རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་དེ་ལས་རིམ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། དགེ་ལེགས་ཕུག་གི་རྩི་ས་བཀྲམ་མི་ལས་སྡེ་ཚུ་འབད་ས་རྩི་ས་ལངམ་སྦེ་མེད་པར་བདུན་ཕྲག་གཉིས་ལྷགཔ་ཅིག་སོང་ནུག། ཏེ་རྩི་སའི་ལས་སྡེ་ཚུ་གིས་སླབ་མི་ནང་དེ་སྦེ་རྩི་ས་ལང་མ་ཚུགས་པའི་གི་དཀའ་ངལ་དེ་ཡང་རྒྱལ་ཁབ་ནང་འཁོད་ལུ་རྩི་ས་བཟོ་མི་འཕྲུལ་ཁང་ཚུ་ནང་ལས་ར་ཚད་ཅིག་ལས་བརྒལ་བཀྲམ་ནི་མིན་ནུག་ཟེར་ཨིན་མས། ཨིན་རུང་རྒྱལ་ཁབ་ནང་ལུ་རྩི་ས་བཟོ་མི་དབང་འཛིན་གསུམ་དང་འཁྲིལ་བ་ཅིན་ད་རེས་རྩི་ས་བཀྲམ་མ་ཚུགས་མི་དེ་ཡང་འཕྲུལ་ཁང་ཚུ་ལོ་ལྟར་ཉམས་བཅོས་ཀྱི་ལཱ་འབད་དོ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་གསར་སྤང་རྫོང་ཁག་ནང་ལུ་རྩི་ས་ལས་སྡེ་དགུ་དེ་ཅིག་ཡོདཔ་ཨིན་མས། ད་རེས་ནངས་པ་དགེ་ལེགས་ཕུག་ལུ་ཡོད་མི་རྩི་ས་བཀྲམ་མི་ལས་སྡེ་ག་ར་ནང་རྩི་ས་མེད་པར་ཡོདཔ་ད་དེ་ཡང་རྩི་ས་བཀྲམ་མི་ལས་སྡེ་ཚུ་གིས་སླབ་མི་ནང་ད་རེས་འཕྲུལ་ཁང་ནང་ལས་ར་རྩི་ས་འོང་དོ་མེདཔ་སྦེ་བཤད་ཅི། དེ་དང་གཅིག་ཁར་རྩི་ས་བཟོ་མི་འཕྲུལ་ཁང་ཚུ་ནང་ལས་རྩི་ས་ཚུ་ཉིནམ་བཞི་དང་ལྔ་དེ་ཅིག་གི་བར་ན་ཚར་རེ་བཀྲམ་དོ་ཟེར་ཨིན་མས། ཨིན་རུང་རྩི་ས་བཀྲམ་མི་ལས་སྡེ་ཚུ་གིས་རྩི་ས་ལངམ་སྦེ་བཀྲམ་ནི་མེདཔ་ལས་ལྷོད་མི་ཚུ་ཡང་དུས་ཡུན་དག་པ་ཅིག་ནང་རྫོགསཔ་མས་ཟེར་ཨིན་མས། དེ་ཡང་རྫོང་ཁག་དེ་ནང་ཚོང་འབྲེལ་གྱི་དོན་ལས་སྒྲིང་ཁྱིམ་རྐྱབ་མི་དང་གཞུང་གི་ལས་འགུལ་ཚུ་བཟོ་སྐྲུན་འབད་བའི་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཕར་ད་ཕེཀ་ཊི་ནང་ལུ་བཏབ་མི་འདུག་ཅི་ཟེར་མས། ཨ་ནི་འབད་ནི་དེ་ད་ལྟོ་སྐབས་ཅིག་ཉིནམ་10་11་དེ་ཅིག་ཡར་སོང་ན་མེད་པར་ཕར་ལས་གདུང་བསམ་གྱི་དེ། ལྷ་སྐྱིད་ཀྱི་དེ་ཡང་དང་ཅིག་ལྷ་སྐྱིད་དེ་ཁོང་ཡང་ཨ་ཙི་སྟབས་མ་བདེ་ཐོན་ཏེ་དེ་ལས་ཕར་ནང་སྐབས་ཅིག་ལས་ད་རེས་ཉིནམ་ལྔ་དྲུག་ཅིག་ཡར་སོང་ན་དེ་ལས་ཐོབ་པས། ང་བཅས་ཀྱིས་དེ་ཏ་རིག་བཞི་ནང་ལས་བཟོ་དོ་ཟེར་འབད་ནི་ཡར་སོ་ཡི་ལགས་སོ། ཏེ་ཨ་ནི་ད་ཁ་ཙ་བར་ན་བར་ན་ལས་འོང་ཡི་ལགས་སོ། འོང་མི་འདི་ང་བཅས་ག་ར་ཀསི་ཊ་མར་ག་ར་ག་ར་གཅིག་ལུ་མ་བྱིན་པ་ལགས། ག་ར་ལུ་བགོ་བཤའ་རྐྱབ་སྟེ་ཕུལ་དོ་བ་ལགས། ཏེ་འོང་ནི་འདི་འོང་སྟེ་ར་སྡོད་ཡི་ལགས། ཏེ་ཞག་10་15་ཨ་ནི་བཟུམ་གྱི་བར་ན་འོང་། ཏེ་དགེ་ལེགས་ཕུག་དཔལ་ལྡན་རྩི་སའི་ལུང་ཕྱོགས་ཡིག་ཚང་དང་འཁྲིལཝ་ད་དུས་ཚོད་ཨ་ནེམ་ཅིག་ཁར་ཁོང་གི་འཕྲུལ་ཁང་གིས་ལོ་ལྟར་ཉམས་བཅོས་ཀྱི་ལཱ་འདི་འབད་བའི་བསྒང་ར་ཡོདཔ་ལས་རྩི་ས་བཀྲམ་མི་འདི་བཀག་བཞག་ཡི་ཟེར་ཨིན་མས། ཨིན་རུང་རྩི་ས་ཚུ་ད་རེས་ཀྱི་བདུན་ཕྲག་ནང་ལུ་ར་ལོག་སྟེ་བཀྲམ་སྤེལ་འབད་འོང་ཟེར་བཤད་ཅི། དེ་བཟུམ་སྦེ་གདུང་བསམ་རྩི་ས་དང་ལྷ་སྐྱིད་རྩི་ས་གིས་ཡང་འཕྲུལ་ཁང་ཚུ་ལོ་ལྟར་གྱི་ཉམས་བཅོས་འབད་བའི་བསྒང་ཡོདཔ་ལས་རྩི་ས་བཀྲམ་ནི་འདི་གནས་སྐབས་ཅིག་བཀག་བཞག་ཡི་ཟེར་ཨིན་མས། ཏེ་ལྷ་སྐྱིད་ཀྱི་རྩི་ས་ཚུ་ཉིནམ་དག་པ་ཅིག་གི་ཧེ་མ་ལས་བཀྲམ་ནི་འགོ་བཙུགས་ཡོད་རུང་གདུང་བསམ་རྩི་ས་གི་རྩི་ས་ཚུ་ད་རེས་ཀྱི་ཟླ་མཇུག་ཁ་ལས་ལོག་སྟེ་ར་བཀྲམ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་ཨམ་སྲུ་གཉིས་ཟ་ཁང་ཅིག་ནང་ལུ་སྨད་འཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་དོ་དམ་ནང་ལུ་བཞག་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་ཨམ་སྲུ་གཉིས་ཀྱི་གྲས་ལས་གཅིག་ཟ་ཁང་གི་ཇོ་བདག་དང་གཞན་མི་འདི་སྨད་འཚོང་འཐབ་མི་སྦེ་བཞག་ནུག་ཟེར་ཨིན་མས། དེ་དང་གཅིག་ཁར་མི་སྡེ་བདག་གི་ཚུ་ནང་ལས་ཕར་དགེ་ལེགས་ཕུག་ཁྲོམ་ཁ་ལུ་སྨད་འཚོང་འཐབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་དྲི་བའི་གི་ཤུལ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ཚུ་གིས་ཉིན་ནུབ་མེད་པར་ལྟ་རྟོག་འབད་ནི་འགོ་བཙུགས་ནུག། ཨིན་རུང་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་གི་ཧོངས་ལས་གནད་དོན་འདི་གི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། བསམ་རྩེ་ལུ་ལྗིད་ཏི་དང་བིམ་ཊར་གྱི་ས་མཚམས་འགག་སྲུང་ཚུ་མཐའ་མཇུག་ལུ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་ནི་གི་དོན་ལས་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ས་མཚམས་འགག་སྲུང་གཉིསཔ་འདི་ཡང་སྤྱི་ལོ་2021ལུ་རྒྱལ་ཁབ་ནང་ལུ་ནད་ཡམས་ཐོན་ཏེ་ས་མཚམས་ཚུ་སྒོ་བསྡམས་པའི་གི་ཤུལ་ལུ་ལོག་མ་ཕྱེ་བར་བཞག་ཡོདཔ་ཨིན་མས། ཨིན་རུང་ད་རེས་འགག་སྲུང་ལོག་སྟེ་སྒོ་ཕྱེ་མི་དང་བསྟུན་ཏེ་བཀྲ་ཤིས་ཆོས་གླིང་དྲུང་ཁག་དང་སྦོ་ལོགས་ཁའི་རྒེད་འོག་གི་མི་སེར་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་འགག་སྲུང་སྒོ་བསྡམས་ཏེ་བཞག་པའི་གི་སྐབས་མི་སེར་ཚུ་རྒྱ་གར་གྱི་ཁྲོམ་ཁ་ལུ་འགྱོ་ནི་གི་དོན་ལུ་བསམ་རྩེ་གི་ཁྲོམ་ཁ་ལས་བསྐོར་ཏེ་འགྱོ་དགོཔ་ད་དུས་ཚོད་ཐེབས་དགོཔ་མ་ཚད་ཟད་འགྲོ་ཡང་ལེ་ཤ་གནས་དོ་ཡོདཔ་ཨིན་མས། ནད་ཡམས་ཀྱི་བྱེལཝ་ཚུ་ཞི་སྟེ་རྒྱལ་སྤྱིའི་ས་མཚམས་ཚུ་ལོག་སྒོ་ཕྱེ་བའི་སྐབས་གསང་སྔགས་ཆོས་གླིང་རྒེད་འོག་གི་ལྗིད་ཏི་འགག་སྲུང་དང་ནོར་བུ་སྒང་རྒེད་འོག་གི་བིམ་ཊར་འགག་སྲུང་ཚུ་ནང་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་རྒྱུན་འགྲུལ་འཐབ་བཅུག་ནུག། ཏེ་བློན་ཆེན་གྱིས་ད་རེས་ཀྱི་བདུན་ཕྲག་ནང་བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་འགག་སྲུང་དེ་ལུ་སྣུམ་འཁོར་ཆུང་བ་རྒྱུན་འགྲུལ་གྱི་དོན་ལུ་ལོག་སྟེ་སྒོ་ཕྱེ་ནི་སྦེ་གསལ་བསྒྲགས་གནང་ནུག། མི་སེར་ཚུ་གིས་སླབ་མིའི་ནང་འགག་སྲུང་གཉིསཔ་དེ་སྒོ་བསྡམས་བཞག་པའི་སྐབས་ཁོང་ཆ་ཁྱབ་རྒྱ་གར་གྱི་ཁྲོམ་ཚུ་ནང་འགྱོ་ནི་ལུ་ལཱ་ཁག་བཏང་དོ་ཡི་ཟེར་ཨིན་མས། དཔེར་ན་ཕུན་ཚོགས་གླིང་ལས་འགྱོ་དགོ་པ་ཅིན་བསམ་རྩེ་ལས་བསྐོར་ཏེ་འགྱོ་དགོཔ་ལས་དུས་ཡུན་ཆུ་ཚོད་3་དང་4་དེ་རེ་འགོརཝ་ཨིན། ནཱ་ལས་འགྱོ་བ་ཅིན་རང་གི་སྣུམ་འཁོར་ཚུ་ནཱ་བཞག་སྟེ་རྒྱ་གར་གྱི་སྣུམ་འཁོར་ཚུ་ནང་འཛུལ་འགྱོ་དགོ། ད་ང་བཅས་ར་ད་རྫོང་ཁག་ལས་རྩ་འདི་གིས་ཕར་བསམ་རྩེ་རྫོང་ཁག་མེན་གེཊ་སྨོ་ལགས། ཅེཀ་པོསཊ་ནང་ལས་འཐོན་དགོ་པས་གཟིགས་དགོ་པས་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དུས་ཚོད་གནམ་མེད་ས་མེད་འགོར་ཡི་ཟེར་ཞུ་ནི་ལགས། ཏེ་ད་ལྟོ་འབད་བའི་སྒང་ལས་ཏེ་ང་བཅས་ར་ནཱ་ལས་མར་འཇམ་ཏོང་ཏོ་སྦེ་ལགས། ཏེ་དུས་ཚོད་ཡང་འཕྲོ་བརླག་མེད་པར་ཡུདཔ་ཐེངས་ཅིག་ནང་ལས་མར་འགྱོ་སྟེ་ནཱ་ནཱ་གཟིགས་ཏེ་ཅ་ལ་འདི་ཚུ་ཡང་ཏེ་ང་བཅས་ར་ཕར་དང་ཚུར་ཚོང་འབྲེལ་འཐབ་དགོ་རུང་འཇམ་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། འགག་སྲུང་ལོག་སྟེ་སྒོ་ཕྱེ་མི་དེ་གིས་ང་བཅས་ལུ་གློ་བུར་གྱི་གནས་སྟངས་རེ་ཐོན་ཏེ་ཕུན་ཚོགས་གླིང་དང་སི་ལི་གུ་རི་ལུ་འགྱོ་དགོཔ་ཐོནམ་ད་ཕན་སྦོམ་སྦེ་ཐོགས་ཚུགས། ས་གནས་འདི་ཚུ་ནང་འགྱོ་ནིའི་དོན་ལུ་དུས་ཡུན་ཆུ་ཚོད་1་དང་2་ལས་བརྒལ་མི་དགོ། अनि सिलगढी འགག་སྲུང་ལོག་སྟེ་སྒོ་ཕྱེ་མི་དེ་བཀྲ་ཤིས་ཆོས་གླིང་གི་མི་སེར་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཨིན་རུང་ས་གནས་ནང་ཚོང་རྐྱབ་མི་ཚུ་ཁོང་གི་ཚོང་ལཱ་དེ་ལེགས་ཤོམ་མི་འགྱོ་འོང་ཟེར་ཚ་གྱང་ལངས་ཏེ་འདུག། མི་སེར་གྱིས་ཅ་ལ་ཡོདཔ་ཅིག་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་རྒྱ་གར་གྱི་ཁྲོམ་ཚུ་ནང་ལས་ཉོཝ་མས། ང་བཅས་ནཱ་ལུ་ཅ་ལ་ཚུ་ཁྲལ་སྟབས་བདེ་སྦེ་འབག་འོང་དགོ་དོ་ཡོདཔ་ལས་རྒྱ་གར་གྱི་ཚོང་ཁང་ཚུ་དང་ཕྱདཔ་ད་གོང་ཨ་ཙི་མཐོ་སུ་ཡོད། ཁོང་ལ་ལུ་ཅིག་གིས་དུས་ཚོད་རྫོགས་ཏེ་ཡོད་པའི་ཅ་ལ་ཚུ་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་ང་བཅས་ཀྱི་མི་ཚུ་གིས་ལྟ་ར་མ་ལྟ་བར་ཉོཝ་མས། बस्तीको मान्छेहरूलाई थाहा छैन। དེ་འབདཝ་ལས་ཚོང་པ་ཚུ་གིས་འབད་བ་ཅིན་རྒྱ་གར་གྱི་ཁྲོམ་ཚུ་ནང་ལས་འབག་འོང་མི་ཅ་ཆས་ཚུ་གུ་ཁྲལ་བཀལ་ནིའི་ལམ་ལུགས་དམ་དམ་ཅིག་འགོ་བཙུགས་དགོཔ་འདུག་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་རྒྱ་གར་གྱི་ས་གོ་ནང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཆུང་བ་བཏང་མི་ཚུ་གིས་ལམ་འདི་བདའ་སྟེ་དེ་ཅིག་ར་མི་འགྱོ་བས་ཟེར་ཨིན་མས། ཏེ་བསམ་རྩེ་གི་ས་མཚམས་འགག་སྲུང་ག་རའི་ནང་ལས་མི་ཚུ་གིས་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་བསམ་གྲུབ་ལྗོངས་མཁར་ལུ་འགྱོ་ཆོགཔ་ཨིན་མས། ཨིན་རུང་མི་མང་སྐྱེལ་འདྲེན་བཱས་ཚུ་རྒྱ་གར་གྱི་ལམ་བདའ་སྟེ་མི་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སའུ་ཏི་ཨ་ར་བི་ཡ་ལུ་སྦེ་འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལེ་པ་ནོན་གྱི་ཨམ་སྲུའི་སྡེ་ཚན་དང་གཅིག་ཁར་མཐུན་འབྲེལ་གྱི་རྩེད་འགྲན་ཐེངས་གཉིས་པ་དེ་ལྟག་མ་ཕྱི་རུ་ཆུ་ཚོད་9:30དེ་ཅིག་ལུ་རྩེད་འགྲན་འབད་ནི་ཨིན་མས། རྒྱལ་ཁབ་དྲུག་གི་བར་ན་ཡི་མཐུན་འབྲེལ་གྱི་རྩེད་འགྲན་དེ་ཡང་གཟའ་མིག་དམར་ལས་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རེས་འབྲུག་པའི་ཨམ་སྲུའི་སྡེ་ཚན་དེ་ཕི་ཕ་གི་གནས་རིམ་169ནང་ཚུད་དེ་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སྡེ་ཚན་ཁ་ནང་ཁའི་ནང་ལུ་ཕི་ཕ་གི་གནས་རིམ་137ནང་ལུ་ཡོད་མི་ལེ་པ་ནོན་དང་གནས་རིམ་87ནང་ལུ་ཡོད་མི་ལའོསི་གི་སྡེ་ཚན་གཉིས་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་འབྲུག་པའི་ཨམ་སྲུའི་སྡེ་ཚན་གྱིས་ཨེ་ཤི་ཡ་ཨམ་སྲུའི་ཨོ་ལིམ་པིག་གི་གོ་སྐབས་རྩེད་འགྲན་ནང་ལུ་རྩེད་འགྲན་ལེགས་ཤོམ་སྦེ་ར་འབད་ནུག། ཏེ་ད་རེས་ཀྱི་འབྲུག་པའི་སྡེ་ཚན་གྱི་མཐུན་འབྲེལ་གྱི་རྩེད་འགྲན་དེ་ཕི་ཕ་གི་ཡོངས་འབྲེལ་ནང་ལས་དངོས་མཐོང་སྦེ་བལྟ་ཚུགས་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཏེ་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་ཁྱིམ་ལཱ་དང་ས་བརྐོ་རྡོ་སློག་འབད་ནི་ཏེ་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཏེ་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་8ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ཤིང་འབུབ་ཀྱི་ལཱ་དེ་ལས་ཁྱིམ་ཐོག་བཀབ་ནི་ཚུ་མེད་དོ་སྦེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་བྱ་སྦེ་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323་111་དེ་ལས་ཐད་ཀར་ཨང་232ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་6གི་ནང་འཁོད་ངོ་བཅར་དང་ཡང་ཅིན་e-recruitment system གི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་white water rafting ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་ངོ་བཅར་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་110,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་4ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMD ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་པྲོ་གརམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅི་ཅི་ལྟ་མས་ག་དེ་ཅིག་ཟེར་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ་ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་རྐྱབ་པའི་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323-111 དེ་ལས་ཐད་ཀར་ཨང་232 ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10 པའི་སྤྱི་ཚེས་6 གི་ནང་འཁོད་ངོ་བཅར་དང་ཡང་ཅིན་ཨི་རི་ཀུ་རུཊ་མེནཊ་སིས་ཊེམ་གྱི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023 དང་24 ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་17 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10 པའི་སྤྱི་ཚེས་23 ལས་སྤྱི་ཟླ་11 པའི་སྤྱི་ཚེས་6 ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000 རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661 དང་17469794 དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11 པའི་སྤྱི་ཚེས་13 ལས་15 ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་ངོ་བཅར་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827 དང་17235346 དེ་ལས་17766771 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22 ཀྱི་རིང་འཐུས་110,085 སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་སི་ཊི་བི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10 པའི་གི་སྤྱི་ཚེས་3 ཕྱི་རུ་ཆུ་ཚོད་5 གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4 ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ཨི་ཨེམ་ཌི་ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་འཕྲལ་ར་རན་ནི་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། གནད་དོན་འདི་གུ་གཞི་བཟུང་སྦེ་ཞུ་ནི། ཏེ་ང་བཅས་བརྡ་བརྒྱུད་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་སྒོ་ལས་སྦེ་ཏེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་འགན་ཁུར་འབད་རུང་ཏེ་འགྲེམས་ཐོག་ཚོགས་རྒྱན་གྱི་ ཐོབ་རིམ་པ་གི་སྐོར་ལས་འབད་རུང་འདྲ་ག་ཅི་ཐད་ཁར་ལས་འབད་རུང་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་བའི་གི་རེ་བ་འདི་རེ་བ་ཅིག་བསྐྱེད་དེ་གིས་སྦེ་ད་རེས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་ད་ཨ་རྟག་ར་བྱོན་བྱོན་ནི་འདི་གིས་ག་ར་གིས་མ་མཁྱེནམ་མི་འོང་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་མདོ་ཆེན་ཕུརཔ་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། ང་ར་གིས་ཞུ་བ་ཕུལ་བཞིན་དུ་ད་རེས་ཞལ་གྱིས་བཞེས་གནང་བ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་དུས་ཅི་སང་ཕོད་ཟེརཝ་མེན་པར་བཙག་འཐུ་གི་རིམ་པ་ཚུ་འོངམ་ད་ལུ་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་འདི་རྣམ་པ་སྣ་ཚོགས་སྦེ་འགོ་འདྲེན་འཐབ་པ་གིས་མ་ཚད་གཅིག་འདི་དོན་ཚན་གཅིག་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་དང་པ་ར་ཡང་ད་རེས་ཨ་ནི་འགྲེམས་ཐོག་ཚོགས་རྒྱན་ལས་སྦེ་འགོ་བཙུགས་དགོ་འདྲས་མནོ་བའི་གི་མནོ་བསམ་ཅིག་བཏང་སྦེ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་མ་པ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་འདི་ཚུ་འདི་ལུ་ཐོབ་དང་འདི་ལུ་མི་ཐོབ་ཟེར་མི་འདི་མ་པ་མཁྱེན་དགོ་རུང་མཁྱེན་ནི་གི་དུས་ཚོད་རན་ཅི་ཟེར། ཨིན་རུང་འདི་ལུ་སྐྱོན་བརྗོད་འབད་མི་དང་དེ་ལས་དོགས་པ་ཟ་མི་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་ཅིག་མི་གིས་ག་ཅི་སླབ་སྨོ་ཟེར་བ་ཅིན་མི་གིས་ཟེར་མེན་པར་ཏེ་ང་བཅས་ར་གི་མཐོང་སྣང་ལུ་འབད་རུང་ཏེ་མི་གི་ལོ་རྒྱུས་རེ་ཉན་ཤེསཔ་མཐོངམ་ཚུ་ལུ་དྲིས་སྦེ་བལྟཝ་ད་ལུ་2018ཀྱི་བཙག་འཐུ་ནང་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་ག་ར་ལུ་ཐོབ་དབང་ཡོདཔ་བཟུམ་མའི་གི་རིམ་པ་ཅིག་བཟོ་གནང་ཡི་ཟེར། དེ་གི་ཤུལ་ལས་ལྷན་ཐབས་ཀྱི་ས་གོ་འདི་ཚུ་ནང་ལས་ཚོགས་རྒྱན་བཙུགས་ནི་གི་གོ་སྐབས་ཐེམ་ཐེ་ཁ་ལས་ཕར་གནང་ཡི་ཟེར། ཨིན་རུང་ད་རེས་ཀྱི་དུས་ཚོད་ཁར་ལྷོདཔ་འབདཝ་ད་དེ་མ་ཚད་2021གི་ས་གནས་གཞུང་གི་བཙག་འཐུ་ནང་དེ་བཟུམ་མའི་གི་གོ་སྐབས་བཟོ་གནང་ཡི་ཟེར། ད་རེས་འབདཝ་ད་ལུ་དེ་བཟུམ་མེད་ཟེར། ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་ཁོངས་དང་ཏེ་འགྲེམས་ཐོག་ཚོགས་རྒྱན་འདི་ཚུ་ཡང་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་རྐྱབ་སྟེ་ཡོདཔ་ད་ལུ་མི་འདི་ཚུ་གིས་བཙག་འཐུ་གི་འགོ་འདྲེན་འཐབ་ད་ལུ་བཙག་འཐུ་ཁོང་ར་དགའ་སྟབས་བདེ་མི་འདི་འབདཝ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ག། ལགས་སོ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་གྱི་གོ་སྐབས་གནང་། ཏེ་ང་བཅས་བཙག་འཐུ་ལྷན་ཚོགས་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་དང་ང་རའི་ཁ་ཐུག་ལས་སྦེ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་དང་དམིགས་བསལ་གྱིས་ཏེ་སློབ་དཔོན་ཁྱོད་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་འདི་ཚུ་ལུ་དེ་ལས་ང་བཅས་ར་ཏེ་སྐྱབས་རྗེ་གིས་དབུ་གཙོས་ཏེ་སྦེ་ཏེ་ང་བཅས་ར་གྲྭ་ཚང་འཕགས་པའི་དགེ་འདུན་འབྲུག་མི་ག་ར་འབྲུག་རྒྱལ་ཁབ་ནང་བཞུགས་མི་ཕྱི་ཁ་ལས་རྒྱང་མཐོང་གཟིགས་ཏེ་བཞུགས་མི་འདི་ཚུ་ག་ར་གིས་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་གིས་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ཏེ་ད་འགྲེམས་ཐོག་ཚོགས་རྒྱན་འདི་ཁ་ཐུག་ལས་ཏེ་ནཱ་བུ་ལུ་ཡང་དེ་སྦེ་གསུང་དོ་ཡོདཔ་ཨིན་མས། ང་བཅས་ལུ་ཡང་དེ་སྦེ་ར་སླབ་མས་ཞུ་ནི་སྦེ་ཨིན་ལགས། ཏེ་ད་དེ་ང་གིས་ནཱ་ལས་མར་ལུ་ཁ་བདེཝ་གུ་ལྕེ་བདེཝ་བཀལ་ཏེ་སྦེ་ཞུ་དོ་ཅིག་འབད་བ་ཅིན་མི་སེར་གྱི་ཐུགས་ཁར་ཡང་མི་ཕོག་འོང་། མི་སེར་གྱིས་བདེན་འཛིན་རེ་མི་ཚུགས་འོང་ཟེར། དེ་ནང་དེ་ཉིད་ལས་ད་རེས་ནངས་པ་ང་བཅས་ར་ཡོངས་འབྲེལ་ལུ་གནམ་མེད་ས་མེད་ཏེ་དར་ཁྱབ་འདུག་ཟེར། ཡོངས་འབྲེལ་ནང་ལུ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདི་ཚུ་བཙུགས་ཏེ་ར་ཡོད་ཞུ་ནི་སྦེ་ཨིན་ལགས། ཡོད་པའི་ནང་དེ་ཉིད་ལས་རྩ་ཚན་331གི་ནང་བྱོནམ་འདྲཝ་ཅིག་འབད་བ་ཅིན་ག་ལུ་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཧིང་སངས་ས་སྦེ་འཁོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོདཔ་ད་ལུ་ད་དེ་ནང་ལས་ཕར་བཤུད་ཚུར་བཤུད་ཨ་ཙི་རེ་རྐྱབ་དགོ་པ་ཅིན་གནད་དོན་སྦོམ་སྦེ་དགོ་པས་པ་ལགས། གནད་དོན་སྦོམ་སྦེ་དགོཔ་ད་ལུ་ད་གནམ་ལོ་2018ལུ་གཞི་བཞག་སྟེ་སྦེ་མི་སེར་གྱིས་དེ་སྦེ་གསུངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟ་བ་གཅིག་ལུ་མཐོང་བ་གཉིས་ཟེར། ང་བཅས་ར་ལྟཝ་ད་ལུ་སེམས་ཅན་སྟག་བཟུམ་སྦེ་མཐོང་མི་ཏེ་སྐབས་ད་རེས་ནངས་པ་ཨ་ལུ་རྩེདམོ་རྩེ་ནི་གི་སེམས་ཅན་སྟག་བཟོ་སྟེ་འདུག་པ། སེམས་ཅན་སྟག་དེ་གིས་སོ་བཏང་ག་མི་བཏང་ག་ཟེར་དོ་བཟུམ་སྦེ་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2008ལུ་དམངས་གཙོ་གི་རིང་ལུགས་འདི་འགོ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ངོ་མ་སྦེ་ལག་ལེན་འཐབ་པའི་སྐབས་སུ་ལུ་ཏེ་ང་བཅས་ཀྱི་བརྡ་བརྒྱུད་འདི་ཚུ་གིས་མཁྱེནམ་འོང་། མི་སེར་དང་དེ་ནང་གྲལ་གཏོགས་འབད་མི་ཚུ་གིས་ལེ་ཤ་སླབ་ཅི་ལགས། བཙག་འཐུ་ལྷན་ཚོགས་ཀྱི་ཏེ་འགྲེམས་ཐོག་ཚོགས་རྒྱན་འདི་ཆ་མེད་ལེ་ཤ་ཡར་སོང་ཡི་ཟེར། ཏེ་ཆ་མེད་ལེ་ཤ་ཡར་སོངམ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་མི་ཚུ་ལུ་བློ་ཕམ་བྱུང་བྱུངམ་འོང་། ང་བཅས་བཙག་འཐུ་ལྷན་ཚོགས་ལུ་བློ་ཕམ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་སྐབས་སུ་ལུ་ང་བཅས་ཀྱིས་ཤེས་ཡོན་སྤེལ་ཚུགས་ཚུགས་སྤེལ་ཡི། མི་སེར་གྱིས་ཏེ་གོ་བརྡ་སྤེལ་བའི་སྐབས་སུ་ལུ་ཤེས་ཅི་མཐོང་ཅི་ཟེར་ར་འབད་ཞིན་ན་ཏེ་ཕར་འབདཝ་ད་དུམ་གྲ་ཅིག་ཆ་མེད་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆ་མེད་འགྱོ་བའི་རྗེས་སུ་ལུ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་བཏོན་ཞིནམ་ལས་ག་དེ་དྲག་དྲག་མི་སེར་ལུ་ཏེ་གོ་བརྡ་སྤེལ་ཏེ་འབད་ཐངས་བཅའ་ཐངས་འདི་ཚུ་ང་བཅས་ཀྱིས་དུས་ཐུང་གློག་བརྙན་འདི་ཚུ་ནང་ང་བཟོ་སྟེ་སྦེ་ཏེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཕུལ་བའི་རྗེས་སུ་ལུ་ཏེ་ལོག་ཤུལ་ལས་འབད་ག་ལས་ཏེ་ད་དེ་སྦེ་འདི་ང་བཅས་ཀྱིས་ཨ་ཙི་དེ་སྦེ་ད་ཚོགས་རྒྱན་ཆ་མེད་འགྱོ་བ་ཅིན་ཏེ་ང་བཅས་ར་ཚོགས་རྒྱན་བཙུགས་མི་ཨིན་རུང་འདྲ་ནངས་པ་གནངས་ཚེ་རྒྱལ་ཕམ་ཏེ་བཙག་འཐུ་གི་ཐོ་བཀོད་གྲུབ་མ་གྲུབ་ག་དེམ་ཅིག་སྦེ་འགྱོ་སྟེ་འབད་ཟེར་ཞུ་རུང་སྟབས་མ་བདེ་ནི་མས་ཟེར་འབད་ཞིནམ་ལས་ཏེ་ང་བཅས་ཀྱིས་ད་ཐོ་བཀོད་རྐྱབ་ཞིནམ་སྦེ་ཏེ་ཨ་ནི་ཁར་ལུ་ལེགས་ཤོམ་སྦེ་གསལ་ཏེ་ཞུ་གེ་ལགས། སློབ་དཔོན་ལུ་སློབ་དཔོན་གཞུང་གི་ཕྱག་ཞུ་མི་ཅིག་ཨིན་པས། ནཱ་ལུ་འགྲེམས་ཐོག་ཚོགས་རྒྱན་འདི་ཐོབ་ལམ་འདུག་ལགས། ཐོབ་ལོང་ཡོདཔ་ད་ནཱ་གི་ཨའི་ཨ་པ་ནཱ་གི་བུ་བུམོ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ཨ་ནེམ་ཅིག་ཡོད་པ་ཅིན་འདི་ཚུ་ག་ར་ནཱ་ལས་ནཱ་ལུ་བརྟེན་ཏེ་གིས་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཐོབ་ཟེར་མི་འདི་བཅའ་ཁྲིམས་ནང་ཚུད་དེ་ཡོད་པས་ལགས། ཨ་ནི་ཡོདཔ་ད་ལུ་ང་བཅས་གནམ་ལོ་2018ལུ་ནཱ་ལུ་འགྲེམས་ཐོག་ཚོགས་རྒྱན་ཐོབ་ད་ནཱ་གི་ནཱ་ལུ་བརྟེན་ཏེ་སྦེ་སྡོད་མི་མི་འདི་ཚུ་ལས་འགྲེམས་ཐོག་ཚོགས་རྒྱན་ཐོབ་པས་ལགས་བཅའ་ཁྲིམས་ནང་ལུ། ཨ་ནི་འབདཝ་ད་ནཱ་ལུ་འདི་འགྲེམས་ཐོག་ཚོགས་རྒྱན་འདི་ལྷན་ཐབས་ཚོགས་རྒྱན་ནང་ས་གོ་ནང་འོང་སྟེ་སྦེ་བཙུགས་ནི་ཨིན་ན་ནཱ་ཡིག་ཚང་ནང་སྡོད་དེ་ར་ཏེ་ང་བཅས་ཡིག་ཤུབས་བཀང་སྟེ་སྦེ་བཙུགས་ནི་ཨིན་ན་གོ་སྐབས་ཕུལ་ཡི་ལགས། དེ་འབདཝ་ད་ནཱ་ལུ་བརྟེན་ཏེ་སྡོད་མི་དཔེ་བཟུམ་ཅིག་འབད་བ་ཅིན་ནཱ་གི་ཨམ་སྲུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་གི་ཨའི་ཨ་པ་འདི་ཚུ་ཐོ་བཀོད་རྐྱབ་ཞིནམ་ལས་ཨ་ནི་མི་ཆ་ཁྱབ་འདི་མར་ལྷན་ཐབས་ཚོགས་རྒྱན་ནང་ཤོག་ཟེར། ལྷན་ཐབས་ཚོགས་རྒྱན་ནང་འོང་མི་ག་ལས་ང་བཅས་ཀྱིས་མར་འགོ་དཔོན་འདི་ཚུ་བསྡུས་སྦེ་རེ་རེ་བཞིན་དུ་གི་ཡིག་ཤུབས་ག་འདི་ག་ཏེ་བཙུགས་དགོཔ་ཨིན་ན། ཏེ་ཁོང་རའི་གི་ངོ་རྟགས་འདི་ག་དེ་སྦེ་བཀལ་དགོཔ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་འབད་ཞིནམ་ལས་ཏེ་ཕར་ཚོགས་རྒྱན་བཙུགས་མི་ནང་ར་ལྷོད་པའི་སྒང་ལས་ཏེ་དེ་ལས་ཁོང་ར་གསང་བ་ཁོང་ར་བཙུགསཔ་ཨིན་ལགས། ཁོང་ར་གིས་བཙུགས་ཞིནམ་ལས་དེ་ཚུ་ལེགས་ཤོམ་སྦེ་ཁ་བཏགས་སྦེ་ཡིག་ཤུབས་ནང་བཙུགས་ཞིནམ་ལས་ད་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་ཚུ་གིས་ཐ་ན་ལུ་ཡིག་ཤུབས་འདི་ཚུ་ཁ་ལེགས་ཤོམ་སྦེ་བསྡམ་ནུག་ག་མ་བསྡམ་ནུག་ག་བལྟ་ཞིནམ་ལས་འབད་བའི་སྒང་ལས་ཏེ་དེ་ལས་གནམ་ལོ་2018ལུ་ཏེ་ང་བཅས་ཀྱི་འགྲེམས་ཐོག་ཚོགས་རྒྱན་འདི་ཆ་མེད་འདི་གནམ་མེད་ས་མེད་ཉུང་ཡི་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་དོ་རུང་དེ་གུ་ང་བཅས་ཀྱིས་ཏེ་ད་བཏུབ་པས་ཟེར་མ་བཞག་ལགས། དོ་རུང་ང་བཅས་ཀྱིས་ག་དེ་དྲག་དྲག་ཤེས་ཡོན་ཕུལ་འབད་བའི་སྒང་ལས་ཏེ་ད་འབདན་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཚོགས་རྒྱན་བཙུགས་ནི་གི་དབང་ཆ་ཡོད་མི་འདི་ཚུ་གིས་བཙུགས་ཚུགསཔ་འགྲེམས་ཐོག་ཚོགས་རྒྱན་སྦེ་ཟེར། དུས་ཅི་ང་བཅས་ཀྱིས་ཨ་ནི་ལྷན་ཐབས་ཚོགས་རྒྱན་འདི་མ་བཙུགསཔ་མ་གཏོགས་ཅིག་ལུ་ནཱ་ལུ་གནམ་ལོ་2018ལུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ལུ་ཐོབ་སྡོད་མི་འདི་དུས་ཅི་ཕུལ་དོ་ལགས། དུས་ཅི་ལཱ་ཁག་སྦེ་ནཱ་དཔེ་འབད་བ་ཅིན་མུ་ཏིག་ཐང་བཞུགས་པ་ཅིན་མར་ལྕང་གླིང་མའི་ཐང་བྱོན་མ་དགོ་པར་ཡིག་ཤུབས་ནང་བཙུགས་སྦེ་ནཱ་གི་ཕྱག་ལུ་ཕུལ་དོ་ལགས། ནཱ་གི་མུ་ཏིག་ཐང་འབག་སྦེ་ཨའི་གི་འདི་ཨའི་ར་སྤྲོད། ཨ་པ་འདི་ཨ་པ་ར་སྤྲོད། ཨམ་སྲུ་གི་འདི་ཨམ་སྲུ་ར་སྤྲོད་སྦེ་ཁོང་ར་ལུ་བཀང་བཅུག་ནི་གོ་སྐབས་ཡོད་ཞུ་ནི་སྦེ། ཨ་ནི་འབད་ཞིནམ་ལས་ང་བཅས་མི་གིས་གོ་བ་ལེནམ་ད་ལུ་ལྷན་ཐབས་ཚོགས་རྒྱན་ཅིག་འདི་ནཱ་ཡོད་མ་བཙུགས་ནི་འདི་གིས་ཏེ་མཐོང་ནུག། ག་དང་ག་གིས་དེ་ནང་ཐོབ་ཅི་ག་ག་དང་ག་གིས་མ་ཐོབ་ག་ཨ་ནི་ཁྱད་པར་ཅིག་ལེགས་ཤོམ་སྦེ་མཁྱེན་གནང་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་2018ལུ་ག་དང་ག་ལུ་ཕུལ། ཨ་ནི་2023ལུ་ཡང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་གནམ་ལོ་2021ས་གནས་གཞུང་གི་བཙག་འཐུ་འདི་ནང་ལུ་འབདན་ཏེ་ལེའུ་ར་མ་འདྲཝ་སྦེ་སོར་ཡི་ཟེར་ཞུ་ནི་སྦེ། ཨ་ནི་ལེའུ་མ་འདྲཝ་སྦེ་སོར་དགོ་མི་འདི་འབྲུག་རྒྱལ་ཁབ་ཀྱི་འབད་རུང་དེ་སྦེ་ར་ཨིན་མས། འཛམ་གླིང་གསོ་བའི་མཁས་མཆོག་འདི་ཚུ་གིས་མི་སྐྱེས་ལོ་60ཡན་ཆད་ཚུ་ལུ་ཉེན་ཁ་འདི་མངམ་སྦེ་འདུག་ཟེར། སྲོག་ལུ་ཉེན་ཁ་འདི་མངམ་སྦེ་འདུག་ཟེར་ཞིནམ་ལས་རུང་དེ་འབད་ཞིནམ་ལས་ང་བཅས་སྐྱེས་ལོ་60ཡན་ཆད་ལས་ཡན་ཆད་འགྱོ་མི་གི་ཚོགས་རྒྱན་བཙུགས་མི་ཚུ་ལུ་ཁྱེད་ནཱ་བྱོན་མི་དགོ་པས། ཡར་བཞུགས་ད་ང་བཅས་ཀྱིས་ཡར་བཅར་གེ་ཟེར་བཅར་ཏེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱི་ཁྲོམ་སྡེ་རྫོང་ཁག་ཁྲོམ་སྡེ་འདི་ཚུ་བཙག་འཐུ་རྐྱབ་པའི་ནང་འཁོད་ནང་ལུ་དཔེ་འབད་བ་ཅིན་མར་ཕུན་ཚོགས་གླིང་དགེ་ལེགས་ཕུག་ཨ་ནི་ཚུ་ནང་ལུ་འགྲོ་འགྲུལ་བཀག་དམ་གྱི་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ས་གནས་གཞུང་རྐྱབ་པའི་སྒང་ལུ་རྫོང་ཁག་ལ་ལུ་ཅིག་ནང་རྫོང་ཁག་ཧྲིལ་བུམ་སྦེ་མེན་ཏེ་འབད་ཞུ་རུང་རྫོང་ཁག་ནང་ལས་ལ་ལུ་ཅིག་ནང་གཡུས་ཚན་ལ་ལུ་ཅིག་ནང་རྒེད་འོག་ཨ་ནི་ཚུ་འགྲོ་འགྲུལ་བཀག་དམ་གྱི་གནས་ཚུལ་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་བཟུམ་མའི་གནས་ཚུལ་ནང་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་ད་ནད་ཡམས་འདི་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཐིམ་ཕུག་རྒྱལ་ས་ལྟེ་བ་སྦེ་མི་རློབས་མང་ནི་འདི་ཐིམ་ཕུག་ལུ་ནད་ཡམས་འདི་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་19ནང་སྤེལ་མ་བཅུག་གེ་ཟེར། ཐིམ་ཕུག་ར་ཨིན་པ་ཅིན་རུང་གཞུང་གིས་དེ་ནང་ཕྱག་ལཱ་གནང་སྟེ་འབད་ཞུ་རུང་སྟབས་བདེ་ཕར་རྫོང་ཁག་19འི་མི་འདི་ག་ར་ཏེ་ང་བཅས་ར་ཉེན་སྲུང་དང་ལྡན་ཏོག་ཏོ་སྦེ་བཞག་ཚུགས་ནི་མས་ཟེར་ཞིནམ་ལས་ཨ་ནི་སྒང་ལུ་ནད་ཡམས་ལུ་མི་གི་སྲོག་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཅའ་ཁྲིམས་ལུ་ཡང་ཏེ་ད་དེ་ནང་ལུ་ཏེ་ག་ཏེ་ལས་བཀའ་ཕབ་སྟེ་འབད་ཞུ་རུང་ཏེ་ཉེས་ཁྲིམས་ཕོག་རུང་ང་བཅས་ར་གིས་ཕྱག་ཞུ་ནི་ད་མི་གི་སྲོག་ལུ་ཐུག་ནི་མས་ཟེར་ཞིནམ་ལས་ཨ་ནི་སྒང་འབདན་ཏེ་ག་ཡང་ཕར་དང་ཚུར་འགྱོ་མ་དགོ་པར་ཐིམ་ཕུག་སྡོད་ད་པ་ཅིན་ཐིམ་ཕུག་ལས་ར་ཏེ་ག་ར་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་སྦེ་ཞུཝ་ད་ལུ་ཏེ་གཞན་རང་གིས་རང་བསྟོད་རྐྱབ་ཟེར་སླབ་དོ་བཟུམ་སྦེ་ཅིག་སླབ་སྲོལ་ཡོད། ཏེ་དེ་སྦེ་འགྱོ་ནི་མས། དེ་འབདཝ་ད་ལུ་མ་སླབ་ན་མི་གོ་མ་བཅར་ན་མི་ཕོག་ཟེར་མི་འདི་ཏེ་ཐད་ཀར་སྦེ་ར་ཞུ་དགོ་པས་ཞུ་ནི་སྦེ། བཙག་འཐུ་ལས་བརྟེན་ཏེ་གིས་སྦེ་ནད་ཡམས་འདི་ཨ་ནི་སྦེ་སྤེལ་ད་ཡི། དེ་ལས་མི་ལུ་ཨ་ནི་སྦེ་ཤི་རྐྱེན་བྱུང་ཡི་ཟེར་མི་འདི་ཏེ་ནཱ་བུ་གིས་གསན་ཡི་ག་མ་གསན་ག་མ་ཤེས། ང་བཅས་ར་བཙག་འཐུ་ལྷན་ཚོགས་ནང་འདི་སྤུ་ཙམ་ཅིག་ར་མ་གོ་ཟེར། ཏེ་རྒྱལ་ཁབ་ལ་ལུ་ཅིག་ཁ་ལས་ཕར་ལུ་ནད་ཡམས་ལས་བརྟེན་ཏེ་སྦེ་བཙག་འཐུ་འདི་ཚུ་ཕར་བཤུད་ཚུར་བཤུད་བཞག་དགོཔ་ཐལ་ཡི། འབྲུག་རྒྱལ་ཁབ་ནང་ལུ་བཙག་འཐུ་ལྷན་ཚོགས་ཀྱིས་ནད་ཡམས་ལས་བརྟེན་ཏེ་སྦེ་འདི་ལུ་འབད་མི་ཚུགས་པས་ཟེར་ཏེ་བཙག་འཐུ་ཕར་བཤུད་ཚུར་བཤུད་ཉིནམ་གཅིག་རྐྱབ་དགོཔ་མ་ཐལ། ང་བཅས་ག་ཕོག་ས་ལུ་ར་ཕྱག་ཞུ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་མ་མཁྱེན་མི་ཚུ་གིས་དོགས་པ་ཟ་ནི་འདི་བདེན་ར་བདེན་ཞུ་ནི་སྦེ། ད་རིས་ང་གིས་ཧིང་སངས་ས་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལས་མར་ཏེ་དཀརཔོ་དང་གནགཔོ་འདི་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་ཞུ་ཡི། ཞུ་ཞིནམ་ལས་ག་ར་གིས་ཏེ་མཁྱེན་མཁྱེནམ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། དམངས་གཙོའི་རིང་ལུགས་ནང་ལུ་མི་མང་གིས་འབྲེལ་གཏོགས་འབད་ནི་འདི་ག་ནི་བ་ཁག་ཆེཝ་ཨིན་པས་ཟེར་ལགས། དང་པ། གཉིས་པ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྟབས་མ་བདེ་བའི་གི་དུས་ཚོད་རེ་ཐོན་འབདཝ་ད་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གི་སྦེ་ཐབས་ལམ་བཏོན་མི་ཚུ་གི་གྲལ་ཁ་ལས་དམངས་གཙོའི་རིང་ལུགས་ལུ་ཡང་ཁེ་ཕན་ཡོདཔ་ཅིག་མི་མང་ལུ་ཡང་སྟབས་བདེ་ཏོག་ཏོ་ཅིག་འདི་ས་གནས་གཞུང་གི་བཙག་འཐུ་2021ནང་ལུ་ཟེར་མི་འདི་ཨིན་པས་ཟེར། གཞི་འདི་གུ་བཞག་སྟེ་གི་སྦེ་སྟབས་བདེ་ཏོག་ཏོ་ཐལཝ་འདྲཝ་ཅིག་སྦེ་བཙག་འཐུ་གི་རིམ་པ་འདི་ལེགས་ཤོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ད་རེས་ཟེར་བ་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཟེར་མི་ཅིག། ད་ད་ཅི་ང་གིས་ཞུ་ད་ཡི་ལགས། བཅའ་ཁྲིམས་ནང་བཀོད་ད་ནུག་ཟེར་ལགས། བཅའ་ཁྲིམས་ནང་བཀོད་ད་ཞིནམ་ལས་ཏེ་ང་བཅས་འདི་ནང་ལས་དུས་གཏན་འཇགས་ར་ཏེ་བཅའ་ཁྲིམས་གུ་ལས་འབད་རུང་མི་སེར་སྟབས་བདེ་ཟེར་འབད་སྡོད་དོ་རུང་ཏེ་ཁྲིམས་འདི་བཟོ་སྟེ་ཁུངས་ཅིག་མེད་ནི་མས་ཟེར། རོགས་ཧེ་མ་ང་བཅས་ར་རྩ་ཁྲིམས་བརྩམ་པའི་སྐབས་སུ་ལུ་བཙག་འཐུ་གི་བཅའ་ཁྲིམས་བརྩམ་པའི་སྐབས་སུ་ལུ་ཏེ་གོངམ་འདི་ཚུ་གིས་ཐུགས་བཞེད་རྒྱ་ཆེ་ས་ལས་བཏང་སྟེ་སྦེ་མཛད་ནུག་ཞུ་ནི་སྦེ་ཨིན་ལགས། ད་རེས་ནངས་པ་ང་གིས་འབད་བ་ཅིན་གནམ་མེད་ས་མེད་གོ་སྐབས་ལེགས་ཤོམ་མས་ཟེར་མནོ་ཡི་ལགས། ནཱ་སློབ་དཔོན་ཁྱོད་ར་ཨིན་པས། གཡུས་ཁ་ལུ་ལྷོད་མ་ཚུགས་པས། ངལ་འཚོ་གི་སྟབས་ཅིག་མ་བདེ། ད་རེས་འབད་ང་ཚོགས་རྒྱན་བཙུགས་པའི་དུས་ཚོད་ལུ་ང་གཡུས་ཁ་ཚར་གཅིག་འགྱོ་དགོ་མནོ་ཟེར་བ་ཅིན་འདི་ནང་ལུ་ཞི་གཡོགཔ་ཨིན་པ་ཅིན་དེ་དང་བསྟུན་ཏེ་སྦེ་ངལ་འཚོ་ཐོབ། སྒེར་གྱི་ལཱ་འབད་མི་ཅིག་ར་ཨིན་ཟེར་རུང་འདི་ནང་ལུ་ག་ར་གིས་འོས་འབབ་ཡོད་པའི་གི་ངལ་འཚོ་བྱིན་དགོ་ཟེར་མི་འདི་ཧིང་སངས་ས་སྦེ་བཅའ་ཁྲིམས་ནང་བཀོད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཕམ་སྤུན་ཆ་དང་གཡུས་ཁ་གི་འབྲེལ་གཏོགས་འབད་ང་བཅས་ར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་གོ་སྐབས་ཅིག་ཨིན་པས་ཟེར། དེ་གི་ནང་དེ་ཉིད་ལས་ང་བཅས་ལུ་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད་ལགས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཨའོ་ད་གཞུང་ཁར་ར་སྡོད་སྦེ་ཏེ་བཙག་འཐུ་ནང་ཅིག་བཅའ་མར་གཏོགས་ནི་ཟེར་མནོ་གཡུས་ཁར་ར་འགྱོ། ལ་ལུ་ཅིག་གཡུས་ཁར་འགྱོ་ར་མ་འགྱོ་ནཱ་གཞུང་ལུ་ར་མར་སྡོད་སྦེ་རྒྱ་ལ་སྐབས་གནས་སྟངས་ཀྱིས་སྦེ་གཡུས་ཁར་འགྱོཝ་ད་ལུ་གཡུས་ཁའི་མི་ཚུ་གིས་ཝའེ་ད་མེན་ཁྱོད་བཙག་འཐུ་ནང་བཅའ་མར་གཏོགས་ནི་ཨིན་ན་ཟེར་ལོ་རྒྱུས་དྲིཝ་མས་ཟེར་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད། ང་ལུ་འདི་དེ་བཟུམ་ཉམས་མྱོང་བྱུང་མ་མྱོང་། ཨ་ནི་འབདཝ་ད་ལུ་ཨ་ནི་ག་ལས་ར་བལྟཝ་ད་ཤེས་པས་ལགས། ང་བཅས་མི་འདི་གཡུས་ཁ་དང་གཅིག་ཁར་འབྲེལ་གཏོགས་མ་འབད་ཟེར། ཏེའུ་བཅད་ས་ཐོབ་འབོ་དགོ་པ་ཅིན་ལགས། ཐ་དམ་ཚིག་དགོ་ལས་རྒྱུ་འབྲས་དགོ་རང་གི་གཡུས་ཁ་འདི་ཁྲེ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 ་ལྷོད་དགོ་ཟེར་མནོཝ་མས་ལགས། རོགས་རྩ་ཁྲིམས་ནང་ཨིན་རུང་འདྲ་བཙག་འཐུའི་བཅའ་ཁྲིམས་ནང་ཨིན་རུང་འདྲ་གོངམ་འདི་ཚུ་གིས་ཐུགས་བཞེད་ཨ་ནི་གནང་སྟེ་སྦེ་རང་གི་གཡུས་ཁ་ག་ཏེ་རང་སྐྱེས་ས་སྦོམ་ས་ར་ག་ཏེ་མ་ཤེས་པ་ཅིན་དེ་བཟུམ་གྱི་མི་གིས་བཙག་འཐུ་ནང་བཅའ་མར་གཏོགས་མི་འགོ་ཁྲིདཔ་འབད་རུང་ཨ་ཙི་ལཱ་ཁག་མི་རྐྱབ་ག་ཟེར། ལགས་སོ། རང་གི་གཡུས་ཁ་ཁྲེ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 ་གོ་སྐབས་ཐོབ་ནི་འདི་ཁག་ཆེ་ཟེར། ཅོག་ར་ཐི་ད་ལྟོ་དགའ་ལྡན་ཨ་མའི་བུ་ལ་ཡོན་ཏན་ཡོད། དགའ་ལྡན་ལྷ་ལུ་ག་ཅི་ལོ་བདག་པོ་མེད་ཟེར་དོ་བཟུམ་སྦེ་བཙག་འཐུ་འདི་ནཱ་གིས་བཅའ་མར་གཏོགས་ནི་གོ་སྐབས་ཡོད། ང་གིས་རྩ་ནང་བཅའ་མར་གཏོགས་ནི་གོ་སྐབས་ཡོད་ལགས། ཨ་ནི་འབད་ཞིནམ་ལས་ཨིན་ཅི་མིན་ཅི་ར་ད་རེས་ཀྱི་བཙག་འཐུ་ནང་བཅའ་མར་གཏོགས་མི་འདི་ཚུ་ང་བཅས་བཙག་འཐུ་ནང་བཅའ་མར་གཏོགས་མི་མེན་ཟེར་མེན་པར་ང་བཅས་ག་ལུ་ཡང་གོ་སྐབས་ཡོད་ལགས། ས་གནས་གཞུང་ནང་ད་གོ་སྐབས་ཡོད། སྤྱི་ཚོགས་ནང་ལུ་ཕར་གོ་སྐབས་ཡོད། ཨ་ནི་འབད་ཞིནམ་ལས་ང་བཅས་ར་གཡུས་ཁ་ལུ་འབྲེལ་གཏོགས་འབད་ནི་འདི་ཁག་ཆེ། ཨ་ནི་འབད་ནི་ཨ་ནི་གོ་སྐབས་རུང་ནཱ་དེ་སྦེ་མི་སེར་ལུ་གོ་སྐབས་གནང་གནངམ་མེན་ན་ཟེར་ང་གིས་གོ་བ་ཨ་ནི་སྦེ་ལེན་ཡི་ཞུ་ནི་སྦེ་ཨིན་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ལགས། བཙག་འཐུ་གི་རིམ་པ་ནང་ལུ་འབྲུག་པའི་མི་སེར་ཅིག་ཨིན་པའི་ཆ་ལས་བཅའ་མར་གཏོགས་ནི་གི་ཁེ་དབང་ཐོབ་དབང་ག་ར་ལུ་འདུག་ཟེར། དེ་གིས་མ་ཚད་པར་རྩ་ཁྲིམས་ཆེན་མོའི་གི་དགོངས་དོན་འདི་ཚུ་ནང་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོདཔ་སྦེ་དེ་སྦེ་བཤདཔ་ཨིན་པས་ཟེར། དགོངས་དོན་འདི་ཚུ་དེ་སྦེ་འདི་ཚུ་ལུ་གཞི་བཞག་སྟེ་གི་སྦེ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདུག། བཙག་འཐུ་ལྷན་ཚོགས་ཀྱི་སྒྲིག་གཞི་ར་ཡོདཔ་ཅིག་ཁལ་གཅིག་ལྔ་དྲུག་བདུན་དེ་ཅིག་གི་རྩིས་འདུག་ལགས། གཞི་ཨ་ནི་ཚུ་གུ་བཟུངམ་ད་ལུ་བཙག་འཐུ་གི་ཁྲིམས་དང་རྩ་ཁྲིམས་ཆེན་མོའི་གི་དགོངས་དོན་འདི་ཕྱི་འགྱུར་འགྱོཝ་མེན་ན་ཟེར་ལགས། ཁྲིམས་འདི་བཙག་འཐུ་ལྷན་ཚོགས་ཀྱིས་བདག་འཛིན་འཐབ་སྟེ་གི་སྦེ་དམངས་གཙོའི་རིང་ལུགས་ལ་མི་མང་གི་འབྲེལ་གཏོགས་འདི་ག་དེ་དྲག་དྲག་མངམ་སྦེ་གོང་འཕེལ་བཏང་ནི་འདི་བཙག་འཐུ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་ད་རེས་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ལ་ལུ་ཅིག་ལུ་ཐོབ་སྦེ་ཡར་སོང་ལ་ལུ་ཅིག་ལུ་མ་ཐོབ་པའི་གི་གནས་སྟངས་རེ་ཤར་འབདཝ་ད་ལུ་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད་མི་འདི་བཙག་འཐུ་གིས་སྦེ་མེདཔ་བཏང་ད་པའི་གི་ཁ་ཉེས་རེ་ཡང་ཕོགཔ་མེན་པས་ག་ཟེར་ལགས། དེ་ཅིག། སློབ་དཔོན་དེ་ནཱ་གིས་གསུངས་པའི་བདེན་བདེན་སྨོ་ཟེར་ཞུ་ནི་སྦེ་ལགས། བདེན་ཟེར་ང་གིས་རྩ་ལས་ཞུ་ནི་སྦེ་ཤེས། བདེན་སྨོ་ཟེར་ཞུ་ནི་སྦེ། རྩ་ཁྲིམས་ཆེནམོ་དང་བཙག་འཐུ་གི་བཅའ་ཁྲིམས་འདི་གཉིས་འགལ་བ་རྩ་དང་པོ་ལས་མེད་ཟེར་ང་ད་ལྟོ་ར་གན་རྒྱ་ཕུལ་རུང་ཕུལ་ཚུགས་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་ནང་ལུ་ད་དེ་རུང་རྒྱལ་ཁབ་གཞན་ཁར་ལུ་ཡང་དེ་སྦེ་འོང་ག་མི་ཤེས་ལགས། ང་བཅས་འབྲུག་ནང་ཚོར་སྣང་འདི་ག་དེ་སྦེ་འདུག་གོ་ཟེར་བ་ཅིན་རྩ་ཁྲིམས་ཆེནམོ་གིས་སྦེ་འབད་བ་ཅིན་ང་བཅས་ལུ་དལ་དབང་ཡོད་ཟེར་མི་འདི་ཨ་ནི་རྐྱངམ་ཅིག་མྱོང་བ་སྐྱེ་སྡོདཔ་མེན་ན་ཟེར་དོགས་པ་ཨིན་ལགས། ཏེ་དལ་དབང་ཡང་འདུག། དེ་འབདཝ་ད་ང་བཅས་ལུ་འགན་ཁུར་དང་འགན་འཁྲི་འདུག་པ་ལགས། གཞི་རྟེན་ཐོབ་དབང་སྨོ་ལགས། གཞི་རྟེན་འགན་ཁུར་ཟེར་འདུག་པ། ཨ་ནི་འབད་ཞིནམ་ལས་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་དབང་ཚད་འདི་གནང་ནུག། གནངམ་ད་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་ཚོགས་རྒྱན་བཙུགས་པར་འགྱོ་ནི་གི་དབང་ཆ་ཡང་ཕུལ་ནུག་པ། ནཱ་ལས་བཙག་འཐུ་གི་ལཱ་འདི་ནང་ལུ་ནཱ་བུ་གིས་ཕྱག་ཞུ་དགོ་པའི་འབྲེལ་གཏོགས་ལྷོད་སོང་པ་ཅིན་དེ་ཚུ་ལུ་འགྲེམས་ཐོག་ཚོགས་རྒྱན་འདུག་ལགས། བཙག་འཐུ་གི་ཉིནམ་འདི་རྒྱལ་ཁབ་མཐའ་དབུས་མེད་པར་ངལ་འཚོ་བཞག་དོ་ལགས། ཡིག་ཚང་འདི་ཚུ་ཡང་ག་ར་སྒོ་བསྡམས་བཞག་དོ་ལགས། ཏེ་བཙག་འཐུ་གི་དུས་ནང་ལུ་ཕམ་སྤུན་ཆ་འཛོམས་ནི་གི་གོ་སྐབས་ཅིག་ཨིན་པས་ཟེར། རང་གི་གཡུས་ཁར་ལྷོད་ནི་གི་གོ་སྐབས་ཅིག་ཨིན་པས་ཟེར་མེན་ན་ཟེར། རྩ་ཁྲིམས་བརྩམ་མི་ག་ང་དེ་གྲལ་ནང་གྲལ་ད་མ་གཏོགས་ལགས། ལགས། དེ་འབདཝ་ད་ང་ར་གི་གོ་བ་ལེན་ཐངས་འདི་ཨ་ནི་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཁར་འབད་ག་ལས་རྩ་ཁྲིམས་ནང་ལུ་ད་བཙག་འཐུ་གི་བཅའ་ཁྲིམས་ནང་འགལ་བ་མེད་ཟེར་མི་འདི་རྩ་ཁྲིམས་ནང་ལུ་རང་རང་སོ་གི་འདེམས་ཁོངས་ནང་ལུ་ཚོགས་རྒྱན་བཙུགས་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་བཙག་འཐུ་གི་བཅའ་ཁྲིམས་དང་དེ་འགལ་བ་ཐད་ཀར་མེད་ཟེར་མི་འདི་ང་ད་ལྟོ་ནཱ་ཞུ་ཚུགས་ལགས། ང་གིས་རྩ་ཁྲིམས་ང་དང་ཆ་འདི་ཡོད་མི་མེད་རུང་ར་ང་ཞུ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་འགྲེམས་ཐོག་ཚོགས་རྒྱན་གྱི་ཐོབ་ལམ་འདི་ཡོད་ཚད་ཅིག་ལུ་འདི་མ་ཐོབ་འདི་ཏན་ཏན་ཨིན་པས་ཟེར། ཨིནམ་ད་ལུ་རང་གི་འགན་ཁུར་འབག་སྟེ་གི་སྦེ་རང་གི་ས་གོ་ནང་བྱོནམ་འདྲཝ་ཅིག་འབད་བ་ཅིན་ཐོབ་ལམ་མེད་ཟེར་མི་འདི་རྩིས་བདའ་བཏང་མི་མིན་འདུག། དེ་ནང་མ་བཏུབ་པའི་གསུང་མི་ག་ཡང་མེདཔ་ལས་བརྟེན་ཏེ་གི་སྦེ་ད་དོན་རྐང་བཙུགས་སྦེ་རང་གི་ས་གོ་ནང་བྱོན་པ་ཅིན་ཐོབ་འདི་ཏན་ཏན་ཨིན་པས་ཟེར་ཞུ་ནི་ལགས། ད་ཅི་འདི་ད་བཙག་འཐུ་འབད་བའི་སྒང་ལས་མི་ག་ར་གིས་བཅའ་མར་གཏོགས་དགོ་པས་སྨོ་ལགས། ང་བཅས་ར་གི་གཡུས་ཁ་ཁྱིམ་གྱི་གུ་ནང་གང་ག་རྒན་གྱི་སྡོད་མི་རེ་ཡོད། དེ་བཟུམ་སྦེ་མི་སྡེ་ནང་ལུ་ལ་ལུ་དབང་པོ་ལུ་ཐོ་ཕོག། ལ་ལུ་རྐངམ་བཞག། ལ་ལུ་ལགཔ་བཞག། ལ་ལུ་མིག་ཏོ་མ་མཐོང་། དེ་ཚུ་གི་དོན་ལུ་བཙག་འཐུ་གི་ཁ་ཐུག་ལས་ད་རེས་ཚོགས་རྒྱན་གྱི་དུས་ཚོད་འདི་སྦོ་ལོགས་ཁར་སྤར་ཚུགས་སྤར་ཚུགས་འབདཝ་ད་ལུ་ཐབས་རིམ་པ་ཅིག་ག་ཅི་སྒྲིག་དོ་ག་ཟེར་ལགས། ཡང་ཅིན་ས་གནས་གཞུང་གི་བཙག་འཐུ་2021ནང་བཟུམ་སྦེ་ར་མཛད་དོ་ག། ཡང་ཅིན་ད་རེས་ཐབས་ལམ་སོ་སོ་ཅིག་སྟོན་ཏེ་ཡོད་ག་ཟེར་ལགས། ཡ་དེ་ནང་ལུ་ང་བཅས་ཀྱིས་ཧེ་མ་ལས་ར་ཐབས་ལམ་ལེ་ཤ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལེ་ཤ་སྟོནམ་ད་ལུ་བཙག་འཐུ་ལྷན་ཚོགས་ནང་ལུ་ཐད་ཀར་སྦེ་ཞུ་ད་གེ། བཙག་འཐུ་ལྷན་ཚོགས་ནང་ལུ་ད་ལྟོ་ང་བཅས་མར་བདེ་གཡོགཔ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་རྫོང་ཁག་20ནང་ཡོད་མི་བཙག་འཐུ་གི་ཕྱག་ཞུ་མི་ཆ་ཁྱབ་ག་ར་བརྩིཝ་ད་ལུ་མི་107ཡོད་ཟེར་ཞུ་ནི་སྦེ་ཨིན་ལགས། མི་107། ཨ་ནི་མི་107གིས་རྒྱལ་ཁམས་ཀྱི་ཕྱག་ལཱ་ཉིནམ་གཅིག་ནང་ལུ་དྲིན་གཅིག་ལུ་བཙག་འཐུ་རྐྱབ་དགོཔ་ད་ལུ་ཆ་མཉམ་ར་ཏེ་ཞུན་དག་ཏོག་ཏོ་སྦེ་ཕྱག་ཞུ་ནི་རེ་བ་བསྐྱེད་རུང་ར་ཏེ་ཡོདཔ་འབད་ར་མི་ཚུགས་པས་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྔོན་མ་ལས་ལས་ཁུངས་ལས་སྡེ་མི་སྡེ་ནང་ལས་ཕར་ག་ར་ལས་ང་བཅས་ཀྱིས་ཐོ་འདི་ཚུ་བསྡུ་ཡི་ལགས། ལགས། དབང་པོ་སྐྱོན་ཅན་ཡོད་མི་གི་ཐོ་ཅིག་ང་བཅས་ལུ་ཞུ་གེ་ཟེར། ཏེ་ད་ང་བཅས་ཀྱིས་ནཱ་ལས་ཕར་བསྡུ། ད་རུང་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་རེས་ནངས་པ་ལ་ལུ་ཅིག་ཏེ་རྐང་ཁྲི་འཁོར་ལོ་ཅན་ནང་འཛུལ་འགྱོ་དགོ་པའི་གི་གོ་སྐབས་སྦེ་ཨ་ནི་བཟུམ་སྦེ་ཕུལ་ཚུགས་པ་ཅིན་ཟེར་ང་བཅས་དཔའ་བཅམ་སྟེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཐེངས་ཐེངས་སྐབས་མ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 ་འགྱོ་བའི་སྒང་ལས་བློ་འདི་དགྲ་འགྱུར་ཡར་འོང་མས་པ་ལགས། ལགས། ཨ་ནི་སྦེ་བསྡུ་བའི་སྒང་ལས་ང་བཅས་ཀྱིས་ཏེ་ས་གནས་གཞུང་ནང་ལས་ཕར་ལུ་ཨ་ནི་ཐོ་བཀོད་སོངམ་ད་ལུ་རྣམ་ཅོ་ཡ་ཅིག་མ་གོ་རུང་དབང་པོ་སྐྱོན་ཅན་གྱི་གྲལ་ཁར། རྐངམ་དུམ་གྲ་ཅིག་ཞ་ཐེངས་ཅིག་ཡོད་རུང་དབང་པོ་སྐྱོན་ཅན་གྱི་གྲལ་ཁར། མིག་ཏོ་ཡ་ཅིག་མ་མཐོང་རུང་དབང་པོ་སྐྱོན་ཅན་གྱི་གྲལ་ཁར། ནཱ་ཐོ་བལྟ་བའི་སྒང་ལས་དབང་པོ་སྐྱོན་ཅན་གྱི་ཐོ་འདི་རྣོ་རྣོ་ཅིག་ཐོན་སྦེ་ཕར་བལྟ་བའི་སྒང་ལས་མི་ག་ར་ཧུ་རི་རི་སྦེ་ཚོགས་རྒྱན་བཙུགས་པ་བཙུགས་སའི་ཁང་མིག་ནང་འོང་ཚུགས་མི་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་དུས་ཅི་ལས་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་ཚུ་རྐང་བཙུགས་སྦེ་གཡུས་བཤལ་ཏེ་འགྱོ་སྟེ་སྦེ་ཨ་ནི་ཚུ་ཐོ་ལེན་ཟེར། ང་བཅས་ཁ་ཐུག་ལས་འབད་བ་ཅིན་དབང་པོ་སྐྱོན་ཅན་ཚུ་དང་ད་རང་རང་སོ་གི་འགྲེལ་བཤད་འདི་སོ་སོ་སྦེ་མས་པ་ལགས། བཙག་འཐུ་ལྷན་ཚོགས་ཀྱི་འགྲེལ་བཤད་འདི་འབད་བ་ཅིན་ཚོགས་རྒྱན་ཁང་མིག་ནང་འོང་སྟེ་ཚོགས་རྒྱན་བཙུགས་མ་ཚུགས་མི་འདི་ཚུ་ལུ་ཏེ་བཙག་འཐུའི་ཁ་ཐུག་གི་དབང་པོ་སྐྱོན་ཅན་འདི་འགྲེལ་བཤད་འདི་ཨ་ནི་ཨིན་ལགས། ཨ་ནི་བཟུམ་འབད་བ་ཅིན་ང་བཅས་ཐོ་བཀོད་རྐྱབ་ཞིནམ་ལས་ཏེ་ང་བཅས་ཨ་ནི་ཚུ་ལུ་ཏེ་ང་བཅས་འགྲེམས་ཐོག་ཚོགས་རྒྱན་ཕུལ་ནི་སྦེ་ག་ར་ཐག་བཅད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་འབྲུག་པའི་མི་སེར་ཅིག་ཨིན་ཏེ་ཏེ་ཁོ་ལུ་དེ་དབང་འདུག་པ་ལགས་ཚོགས་རྒྱན་བཙུགས་ནི། ལགས། དེ་འབདཝ་ད་ནཱ་མ་པ་ལས་ལྕོགས་གྲུབ་མེད་པར་ཏེ་འགྱོ་མ་ཚུགས་པ་ཅིན་ཨ་ནི་ཚུ་ལུ་ང་བཅས་ཀྱིས་ཐོ་བཀོད་འབད་ཞིནམ་ལས་འགྲེམས་ཐོག་ཚོགས་རྒྱན་འགོ་ཡི་གཙོ་འབག་སྟེ་ཕུལ་ནི་སྦེ་ག་ར་འཆར་གཞི་བརྩམས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དབང་པོ་སྐྱོན་ཅན་ཚུ་གི་དོན་ལུ་དེ་སྦེ་ཕུལ་ད་པ་ཅིན་ཐབས་ལམ་ཅིག་འདི་གུ་ཡང་འགྱོ་མི་བཏུབ་པས་ག་ཟེར་ལགས། ད་རེས་ཕྱི་གསལ་ནང་གསལ་རྐྱབ་འགྲེམས་ཐོག་ཚོགས་རྒྱན་འདི་ལ་ལུ་ལུ་ཐོབ་དབང་ཡོད། ཐོབ་དབང་མེད་པའི་གི་རིགས་ལུ་ཡང་དབང་པོ་སྐྱོན་ཅན་ཚུ་བཟུམ་མའི་གི་གོ་སྐབས་ཅིག་ཁོང་གི་སྒོ་ཁར་སོན་ས་ར་འདི་འགྱོ་དགོཔ་མིན་འདུག། ཨིན་རུང་ཡིག་ཐོག་ལུ་སྦེ་ཁོང་ལུ་ཡང་ཐོབ་ལམ་ཅིག་བདེ་སྒྲིག་འབད་མི་ཚུགས་པས་ག་ཟེར་ལགས། བཙག་འཐུ་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་འདི་གིས་ལྷན་ཐབས་ཅིག་སྦོམ་སྦེ་ར་འབྱུང་ཚུགས་པའི་གི་འོས་འབབ་ཅིག་མཐོང་མས། ད་འོས་འབབ་འདི་གཅིག་ལས་བལྟ་བ་ཅིན་འོས་འབབ་འདི་ལེ་ཤ་ཅིག་ར་མཇལཝ་མས་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ག་ཅི་ར་ཨིན་ཟེར་རུང་མཐར་ཐུག་ས་ག་ཕྱག་ཕྱག་གནམ་ལོ་ཕྱག་རུང་ཐུབ་ཚུགས་ས་ཁར་ཨིན་ལགས། ཨ་ནི་འབད་ཞིནམ་ལས་ག་ཏེ་ར་འབད་ཟེར་རུང་སྟབས་བདེ་རི་སྦེ་ཡར་སོང་པ་ཅིན་དེ་ལུ་ཏེ་ཁྱད་མིན་འདུག་ལགས། སྟབས་མ་བདེཝ་རེ་བྱུང་སོང་པ་ཅིན་ཐུབ་ཚུགས་འདི་བཅའ་ཁྲིམས་ལུ་ཨིན་ལགས། བཅའ་ཁྲིམས་ཀྱི་དགོངས་དོན་ག་དེ་འཁྲིལཝ་ད་ལུ་ཟེར་བ་ཅིན་ཨ་ནི་ལུ་འགྱོ་ནི་མས་ཞུ་ནི་མས། དབང་པོ་སྐྱོན་ཅན་འདི་ད་ཅི་ང་ཞུ་ཡི་ལགས། གནམ་ལོ་2021ལུ་ང་བཅས་ཕར་ཧེ་ད་ཕུལ་ས་ཅིག་ཡོད་པ་ལགས། ནད་ཡམས་ལས་བརྟེན་ཏེ་གིས་སྦེ་ཟེར། ད་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་འབདཝ་ད་དབང་པོ་སྐྱོན་ཅན་ལུ་ཕུལ་མི་འདི་དབང་པོ་སྐྱོན་མེད་མི་ལུ་ཕུལ་བ་ཅིན་ཏེ་དེ་གཉིས་ཆ་འབབ་ད་ལུ་ང་བཅས་ཀྱིས་རོགས་ལུ་ཞུ་བ་ཕུལ་རུང་ཕུལ་དགོ་མི་འདི་རོགས་ཕར་ལུ་ཚུར་ཨེབ་མཐོང་པ་ཅིན་ནཱ་ལས་ཕར་ཞུ་ས་ལེན་མིན་འདུག་ཟེར་མནོ་ཡི་ལགས། ད་ཅི་རྐངམ་གཉིས་སྒྲིང་སྒྲི་སྦེ་ཡོད་མི་དང་རྐངམ་གཅིག་ཡོད་མི་དེ་གཉིས་ཅོག་ར་འཐདཔ་སྦེ་ང་བཅས་རྩིས་དོ་བཟུམ་སྦེ་གི་ཏེ་མཐོང་སྣང་བྱུང་ནི་མས་ཟེར། ང་བཅས་དབང་པོ་སྐྱོན་ཅན་ཚུ་ལུ་ཕུལ་མི་འདི་ཁོང་ཡང་འབྲུག་པའི་མི་སེར་ཅིག་རྐྱབ་ནི་གི་དང་འདོད་འདི་འདུག། དེ་འབདཝ་ད་གནས་སྟངས་ལས་བསྟུན་ཏེ་སྦེ་རྩ་ལས་ར་མེད་ཞིནམ་ལས་ཨ་ནི་ཚུ་ལུ་ཕུལ་ཕུལཝ་ཨིན་ཟེར། གནས་སྟངས་ཡོད་མི་ག་ར་ལུ་ཕུལཝ་ད་ལུ་ ཕུལ་ནི་གི་རེ་བ་ཡོད་ལགས། མི་སེར་ག་ར་ཏེ་ང་བཅས་ར་ཆབ་གསང་ནང་འཛུལ་སྦེ་ཆབ་གསང་འགྱོ་བའི་ཤུལ་ཁ་ལུ་ཡང་ཏེ་ད་རེས་ནངས་པ་ང་བཅས་ར་ཞབས་ཁྲ་དང་ཨ་ནི་ཚུ་འབདཝ་ད་ཚོགས་རྒྱན་འགྲུལ་འཕྲིན་ནང་རྐྱབ་མི་འདུག། ཨ་ནི་བཟུམ་སྦེ་རྐྱབ་ཚུགས་པ་ཅིན་ཟེར་མི་རེ་བ་བསྐྱེད་དེ་ང་བཅས་ཀྱིས་ཏེ་དམིགས་པ་འདི་བསྐྱེད་དེ་ཏེ་ལཱ་འབད་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་རོགས་རྒྱལ་ཁམས་ཏེ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ད་འཕྲུལ་རིག་ཁྱད་ཆོས་འདི་ཚུ་ནང་ལུ་ཕར་ལུ་ཡང་ཏེ་ང་བཅས་ཨ་ནི་ང་བཅས་ར་ཡོངས་འབྲེལ་ནང་རྐྱབ་ནི་འདི་ཏེ་ད་ལྟོ་འདི་ནང་ལུ་ཏེ་ཉེན་སྲུང་ག་དེ་སྦེ་ཡོད་ག་ཟེར་དོགས་པ་གིས་སྦེ་ཏེ་ཁོང་གིས་འགོ་སྤེལ་མ་ཚུགས་པར་སྡོད་ནུག། དེ་འབདཝ་ད་ང་བཅས་ཀྱིས་ཚར་གཅིག་དཔའ་བཅམ་བལྟ་ནི་སྦེ་ད་ད་རེས་ནང་འདི་མི་ཚུད་པས་ལགས། ལོ་ཤུལ་མའི་ནང་ལུ་ཏེ་དེ་ལེགས་ཤོམ་ཅིག་སྦེ་འགྱོ་བཏུབ་པ་ཅིན་ཏེ་ང་བཅས་ར་བཙག་འཐུ་ལྷན་ཚོགས་ནང་ཕྱག་ཞུ་མི་འདི་ཏེ་ལོས་ཏེ་དཔའ་འོང་། ཏེ་འབྲུག་རྒྱལ་ཁབ་མའི་རོགས་ཀྱི་གདོང་ཁ་ལུ་ཝའི་འབྲུག་རྒྱལ་ཁབ་ཀྱིས་ཨ་ནི་སྦེ་འབད་ད་ནུག་ཟེར་ཏེ་དཔའ་སྐྱེད་སྐྱེད་སྦེ་བཟོ་ནི་ཐབས་ང་བཅས་ཀྱིས་ཐབས་ལམ་སྟོན་ཏེ་རྩ་འགྲིག་དོ་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་འདི་བཙག་འཐུ་གི་རིམ་པ་ནང་ལུ་མ་པ་བཅའ་མར་མི་གཏོགས་ཟེར་མི་འདི་ག་ཡང་མི་འོང་ལགས། ཨིན་དེ་གིས་སྦེ་འབད་རུང་འབྲུག་པའི་མི་སེར་བརྒྱ་ཆ་ལས་100་སྦེ་བཅའ་མར་གཏོགས་མི་འདི་ཧེ་མ་ཡང་མེད་སྨོ་ལགས། ག་ནམ་ར་འབད་རུང་བརྒྱ་ཆ་60་ལས་མར་ལྟ་ཅིག་སྦེ་སྡོད་ནུག་ཟེར། ད་འདི་ལས་ཡར་ལྟ་བཟོ་དགོ་པ་ཅིན་བཙག་འཐུ་གི་ཡང་ཅིན་ཁྲིམས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ། ཡང་ཅིན་མ་ཁྲིམས་ཀྱི་གཞི་རྩ་དང་ལྟ་བ་ཚུ་ལུ་གཞི་བཟུང་སྦེ་ཞོན་བཙག་འཐུ་གི་འདི་ཚུ་བདེ་སྒྲིག་ཅིག་གནང་སྟེ་གིས་སྦེ་ཐབས་ལམ་ཅིག་སྟོན་པ་ཅིན་ཙམ་ཅིག་ད་རིས་བ་ལྷག་སྦེ་ཡར་ལྟ་འགྱོ་ནི་གི་འོས་འབབ་ཅིག་ད་ཐབས་ལམ་ཅིག་བཟུམ་སྦེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། དེ་ཅིག་བཙག་འཐུ་གི་ཁ་ཐུག་ལས་མ་འོངས་པའི་ནང་ལུ་ད་དེ་སྦེ་ར་མི་བཏུབ་པས། ལོ་70་སོང་པས་ཟེརཝ་མེན་པར་ང་བཅས་ལུ་སྐྱོན་བརྗོད་འབད་མི་འབདཝ་འབད་ས་དོགས་པ་ཆགས་མི་ཚུ་གིས་ཁྱབ་ཁྱབ་ས་ར་མེན་པར་ཞིན་ན་ཐབས་ལམ་ཅིག་སྟོན་སྦེ་ཞོན་མི་རིགས་ཀྱི་རེ་བ་རེ་ཆེ་ཅིག་ཡང་བསྐང་ཚུགས་པས། དམངས་གཙོ་གི་རིང་ལུགས་ནང་ལུ་ང་བཅས་ར་གི་ཁ་ཐུག་ལས་འདི་ཚུ་བདེ་སྒྲིག་འབད་ཞིན་ག་ར་བཅའ་མར་གཏོགས་ཚུགས་པའི་གོ་སྐབས་ཅིག་བཟོ་དགོ་པས་ཟེར་ཐུགས་བཞེད་ཅིག་མ་གནང་ག། ད་འདི་གོ་སྐབས་བཟོ་དགོ་པས་ཟེར་མི་འདི་ང་བཅས་ཀྱིས་མནོ་བསམ་མ་བཏངམ་རྩ་ལས་ར་མེད། རྩ་འགྲིག་སྟེ་ར་འབད་དོ་ཟེར། ལགས། གཙོ་བོ་གཙོ་བོ་ར་ང་བཅས་ར་ཨ་ནི་འཕྲལ་དང་ཕུགས་ཀྱི་མནོ་བསམ་བཏང་དགོ་པས་ལགས། ད་རེས་འཕྲལ་ཙམ་ཅིག་གི་མནོ་བསམ་བཏང་སྦེ་ད་རིས་དང་ནངས་པ་གི་མནོ་བསམ་བཏང་པ་ཅིན་ནི་ནཱ་གིས་གསུངས་དོ་བཟུམ་སྦེ་ཨིན་པས་ཟེར། ང་བཅས་ཀྱི་ཁ་ཐུག་ལུ་འཕྲལ་ཕུགས་གཉིས་ཀྱི་དོན་ལུ་མནོ་བསམ་བཏང་ཞིནམ་ལས་ང་བཅས་ཀྱི་མི་སེར་ལུ་གོ་བརྡ་སྤེལ་ནི་འདི་དང་ཤེས་ཡོན་སྤེལ་ནི་འདི་ཁག་ཆེ་ཟེར་མནོཝ་མས་ལགས། ལགས། གོ་བརྡ་འདི་དང་ཤེས་ཡོན་འདི་ལེགས་ཤོམ་སྦེ་སྤེལ་ང་བཅས་མི་སེར་གྱིས་བཙག་འཐུ་ཁག་ཆེཝ་ནང་ཐེ་མཁྱེན་ད་པ་ཅིན་ང་བཅས་མི་སེར་ང་བཅས་ཀྱི་ནང་ལས་ཝའི་ད་ད་རིས་ནཱ་མི་མི་ཤོར་མི་ཁྱོད་འོངམ་ཤེས་སྨ་རེ་ཟེར་རུང་མི་སེར་གྱིས་ཐོན་འོང་ཟེར་མནོཝ་མས་ལགས། དཔེ་བཟུམ་ཅིག་འབད་བ་ཅིན་རྒྱལ་ཁམས་ལ་ལུ་ཅིག་ཁར་འབད་ལུ་ང་བཅས་ར་ཚོགས་ཁང་ནང་ལུ་ཏེ་ཕོ་དང་མོ་གི་འདི་འདྲ་མཉམ་དགོ་པས་ཟེར། ཏེ་མོ་གི་འདི་ཕར་བཙག་འཐུ་ལས་མ་གྲུབ་རུང་བརྒྱ་ཆ་ཨ་ནེམ་ཅིག་ཐོབ་ཟེར་བཞག་པ་ལས་ཨ་ནི་མི་འདི་ཚུ་གིས་ལོ་གཅིག་ཕར་དྲང་དྲང་སླབ་ར་རོགས་ཀྱིས་གོ་ར་མི་ཆོད་པར་ཏེ་མར་ལས་ད་ཕྱི་གླིང་པའི་ཁ་ནང་འབད་བ་ཅིན་ཀོ་ཊ་ཟེར་སླབ་མས། ཀོ་ཊ་ནང་འབད་ནི་འདི་ཐབས་མེད་པར་འོངམ་མས་ཟེར་ག་ལས་མི་གིས་ཆ་ཡང་བཞག་མི་བཏུབ། གུས་ཞབས་ཡང་མི་འོང་ལགས། ཏེ་ཨ་ནི་བཟུམ་སྦེ་ང་བཅས་ཐབས་ལམ་ག་མེད་གོ་མེད་སྦེ་སྟོན་ད་པ་ཅིན་ང་བཅས་ར་གཞན་ཁ་ལུ་ད་ལྟོ་བཙག་འཐུ་ནང་ཨ་ནི་གནས་སྟངས་གཞན་ཁ་ལུ་སྟོན་པ་ཅིན་འདི་ལུ་ང་བཅས་ཀྱི་ཏེ་བརྩི་མཐོང་འདི་ཉུང་སུ་ཅིག་འོང་ཟེར། དེ་བ་འདི་དུས་གཏན་འཇགས་ཀྱི་སྦེ་ཏེ་ཧེ་མ་ང་བཅས་འབྲུག་ལུ་ཡང་ལོ་རྒྱུས་ཨ་ནི་བཟུམ་ཐོན་ཡི་ལགས། ང་བཅས་ཀྱིས་རྩ་འགེངས་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་མི་སེར་ལུ་བསྟན་པའི་སྒང་ལས་ང་བཅས་ར་ས་གནས་གཞུང་ནང་དཔེ་བཞག་པ་ཅིན་གནམ་ལོ་2011་ལུ་རྒཔོ་ཨམ་སྲུ་གཅིག་ར་ཨིན་ལགས། 2016་ལུ་རྒཔོ་ཨམ་སྲུ་གཉིས་ཐོན་ཡི་ལགས། བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སེང་ལགས། 2021་ལུ་རྒཔོ་ཨམ་སྲུ་བདུན་ཐོན་ཡི་ལགས། ཏེ་ཨ་ནི་བཟུམ་སྦེ་རོགས་རང་བཞིན་གྱིས་སྦེ་འོང་པ་ཅིན་ད་རེས་ནངས་པ་གི་མནོ་བསམ་མ་བཏང་པར་སང་ཕོད་གཞེས་ཕོད་ཀྱི་མནོ་བསམ་བཏང་སྟེ་སྦེ་ང་བཅས་ག་ར་གིས་རབ་རུབ་བཏང་མི་སེར་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད། མི་སེར་ལུ་རང་བཞིན་གྱིས་ར་ཕྱི་ལས་བང་ཆེན་བཙོང་སྟེ་སྦེ་ཡེབ་སྟེ་སྦེ་མ་ཤེས་ན་ནང་ན་ལས་ར་སེམས་ལས་སྤྲོ་བ་ཅིག་སྐྱེ་བཅུག་པ་ཅིན་དུས་ནམ་ཅིག་ཟེར་ཏེ་ཏེ་བརྒྱ་ཆ་ལས་100་ར་ག་དེ་སྦེ་ཨིན་རུང་བརྒྱ་ཆ་ལས་ཡར་བརྒྱ་ཡི་རྩ་ལུ་འདི་སྤར་འོང་ཟེར་རེ་བ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་རྒྱན་བཙུགས་མི་དང་དམངས་གཙོའི་རིང་ལུགས་ནང་བཙག་འཐུ་གི་རིམ་པ་ནང་མི་གི་ཁ་ཐུག་ལས་འབྲེལ་གཏོགས་འབད་ནི་གི་ཐབས་ཤེས་ཅིག་འདི་གིས་སྦེ་ཐོག་ལུས་སོཔ་བཟུམ་སྦེ་མི་གིས་དེ་སྦེ་ར་གསུངམ་ཨིན་པས་ཟེར། འགྲེམས་ཐོག་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་ཨིན་ལོ། ང་བཅས་བཅའ་མར་གཏོགས་དགོ་མནོ་རུང་བཅའ་མར་གཏོགས་མ་ཚུགས་ཟེར། དེ་བཟུམ་མའི་གི་བདེན་ཁུངས་བཟང་མི་ལེ་ཤ་འདུག་ལགས། ཨིན་རུང་ནཱ་བཙག་འཐུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གུ་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་དགོཔ་ལས་བརྟེན་ཏེ་གིས་སྦེ་དེ་གིས་སྟབས་མ་འགྲིག་པའི་གི་རྒྱབ་ཁུངས་མ་བཏུབ་བཏུབ་སྦེ་གསལ་གནང་དེས་ཟེར། ད་ད་རེས་ཀྱི་འདི་ནང་ངེའི་ཁ་ཐུག་ལས་མཇུག་ཅིག་ད་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་ཧེ་མ་ལས་རྐྱབ་ནུག། གཞི་འདི་གུ་བཟུང་སྟེ་གིས་སྦེ་ར་མཛད་དགོ་པས་ཟེར་ལགས། ད་ཚོགས་རྒྱན་བཙུགས་མི་མངམ་སྦེ་འོང་ནི་དང་བཙག་འཐུ་གི་རིམ་པ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་དུས་ཅི་བཙག་འཐུ་ལྷན་ཚོགས་ཀྱིས་སྤྱི་དང་མ་འདྲ་བའི་གི་ཐབས་ཤེས་གནས་སྐབས་གསརཔ་ཅིག་ག་ཅི་སྟོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར། ད་ཐབས་ཤེས་གནས་སྐབས་གསརཔ་ཟེརཝ་ད་ལུ་ཏེ་ཐད་ཀར་གསརཔ་འབད་བ་ཅིན་གསརཔ་འདི་གོམས་འདྲིས་ཚུད་ཚུད་ལུ་མི་སེར་གྱིས་དུས་ཚོད་ལེ་ཤ་འགོར་ནི་མས་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་ག་ཅི་ར་འབད་དེ་འབད་ཞུ་རུང་ཏེ་ཐབས་ལམ་གསརཔ་ཅིག་སྟོནམ་ད་ལུ་དེ་གིས་གོམས་འདྲིས་ཚུད་ནི་ལུ་ཨ་ཙི་ལཱ་ཁག་འདུག་ཟེར། ཏེ་གནམ་ལོ་2020དང་21ལུ་ནཱ་ག་ར་གིས་མཁྱེན་ས་ཨིན། ང་བཅས་ར་མི་འདི་ཚུ་ཕར་དང་ཚུར་ཡང་འགྱོ་ནི་མེད་ཟེར་ཞུ་ནི་སྦེ་ཨིན་སྨོ་ཤིག་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཨ་ནི་འབད་ནི་གི་དོན་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་མི་མང་གི་ཏེ་བཙག་འཐུ་གི་ཤེས་ཡོན་འདི་ཨིན་ཞུ་ནི་སྦེ་ཨིན་ལགས། བཙག་འཐུ་གི་ཤེས་ཡོན་འདི་ལེགས་ཤོམ་སྦེ་ང་བཅས་མི་སེར་ཚུ་ལུ་སྤེལ་དགོཔ་འདི་ཁག་ཆེ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ ཏེ་ང་བཅས་ཀྱི་ལྷན་འཛིན་གསུམ་གྱིས་སྦེ་དབུ་ཁྲིདཔ་གི་ཐོག་ལུ་སྦེ་རྫོང་ཁག་20ནང་ག་ར་ནང་སོང་། ཨ་ནི་ཁར་ལུ་ཏེ་ང་བཅས་ཀྱིས་སྦྱོང་བརྡར་ཕུལ། དེ་ལས་རྫོང་ཁག་ཨ་ནཱ་ལས་ཕུལ་མི་འདི་གིས་ད་ལས་སྦེ་མར་རྒེད་འོག་སྤྱི་འོག་གཡུས་ཚན་ནང་ལུ་ཕར་སོང་སྦེ་ད་ཡོདཔ་ཅིག་རྫོང་ཁག་ག་ར་ནང་རྫོང་ཁག་གཅིག་གཉིས་ཅིག་ནང་གནས་སྟངས་ཀྱིས་མ་འགྲིག་པར་མཇུག་བསྡུ་མ་ཚུགས། གཞན་མཇུག་བསྡུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ཀྱི་དུས་ཐུང་གི་གློག་བརྙན་འདི་ཚུ་འདྲཝ་མ་འདྲཝ་ལེ་ཤ་བཟོ་སྟེ་སྦེ་ཏེ་ད་ཁ་ཙ་ལས་སྟོན་ནི་ནང་འགོ་བཙུགས་ཡི་ལགས། ཏེ་ད་ལས་མར་དེ་དང་འཁྲིལ་ཏེ་ཕུལ་འོང་ཞུ་ནི་སྦེ། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཏེ་ང་བཅས་ར་རེ་ཌི་ཡོ་ནང་ལུ་སྦེ་ང་བཅས་ཀྱིས་ཕུལ་ཕུལ་ས་ར་ཡོད་ཞུ་ནི་སྦེ། ད་རིས་ལས་ང་བཅས་ནཱ་རྒྱང་མཐོང་ནང་ལུ་ཕུལ་དོ་ཞུ་ནི་སྦེ། ང་བཅས་ཀྱིས་གོ་བ་ཨ་ནེམ་ཅིག་སྤྲོད་དེ་སྦེ་བཙག་འཐུ་ཁག་ཆེ་བའི་སྐོར་ལས་དང་ག་ཅི་འབད་དགོཔ་བྱ་དགོཔ་འབད་དེ་ཨ་ནེམ་ཅིག་འབད་ཞིནམ་ལས་དེ་ལས་ལྷགཔ་འབད་བ་ང་བཅས་ཀྱིས་རེ་རེ་བཞིན་དུ་སྦེ་ཁྱིམ་ནང་འགྱོ་སྟེ་ལག་པར་བཤེད་དེ་འཐེན་ཏེ་ཕར་ཚོགས་རྒྱན་བཙུགས་ས་ནང་བཙུགས་ནི་གི་འོས་འབབ་ཡང་མིན་ནུག། འབད་ཐབས་ཡང་མི་ཆོག་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ག་ཅི་ར་ཨིན་ཞུ་རུང་ང་བཅས་ཀྱི་ནང་ན་ལུ་མི་གི་སྤྲོ་བ་སྐྱེ་ནི་གི་སོན་འདི་ང་བཅས་ཀྱིས་བཙུགས་དོ་ཞུ་ནི་སྦེ། ལགས་སོ། ད་ལས་མར་ལས་ར་འོང་མི་ག་ལས་ང་བཅས་མི་གིས་བཀག་རུང་བཀག་མ་ཚུགས་པར་ཐོན་འོང་། དུས་ཚོད་དུམ་གྲ་ཅིག་འགོར་དོ་འོང་ཟེར། དམངས་གཙོ་གི་རིང་ལུགས་འདི་འབྲུག་རྒྱལ་ཁབ་ནང་ལོ་15ཨིན་མས། མི་ཚེ་ནང་འབད་བ་ཅིན་ལོ་15འདི་ཏེ་རིངམ་ཨིན་པས་ཞུ་ནི་སྦེ་ཨིན་ལགས། རྒྱལ་རབས་ནང་ལུ་ལོ་15འདི་དམངས་གཙོ་གི་རིང་ལུགས་ཕར་གཞན་ཁར་འབད་རུང་ལོ་བརྒྱ་བརྒྱ་སྦེ་འགྱོ་མི་ཚུ་ཡང་ད་ལྟོ་ནཱ་ཏེ་ར་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་བཟུམ་ཅིག་ནང་རིང་ལུགས་ལྷོད་པར་ལཱ་ཁག་རྐྱབ་དོ་ཞུ་ནི་སྦེ། དེ་འབདཝ་ད་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་ཡར་འགྱོ་ཡི། བཙག་འཐུ་ལྷན་ཚོགས་ང་ཡང་ཡོད་ནི་འདི་ཟེར་རྩ་ལས་ར་མེན། ང་བཅས་ནཱ་མི་རློབས་ཉུང་། ཁྲིམས་ལུ་གུས་ཞབས་བྱེད་མི། གོང་མ་གིས་བཀའ་གནང་མི་འོག་མ་གིས་ཉན་མི། འོག་མ་གིས་ཞུ་བ་ཕུལ་མི་གོང་མ་གིས་གསན་མི། ག་ར་ཕུན་སུམ་ཚོགས་ནི་འདི་གིས་ང་བཅས་ཀྱིས་གོམ་པ་མདུན་དུ་སྤོ་ནི་ནང་ལུ་ཏེ་གནམ་མེད་ས་མེད་དོགས་པ་མི་ཟ་བས་ཟེར། ཏེ་འབྲུག་མི་ག་ར་ལུ་ཏེ་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་སོ། ད་རིས་ང་ར་གིས་ཞུ་བ་ཕུལ་བཞིན་དུ་འགྲེམས་ཐོག་ཚོགས་རྒྱན་གྱི་གནད་དོན་གྱི་ཐོག་ལུ་ནཱ་གིས་མ་བཏུབ་བཏུབ་སྦེ་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ནཱ་ལས་ཕར་ཐབས་ལམ་དང་གནས་སྐབས་གསརཔ་འདི་ཚུ་ཟེརཝ་ད་ལུ་གོ་བརྡ་སྤེལ་ནི་དང་ཤེས་ཡོན་སྤེལ་ནི་འདི་ཨིན་པས། ནཱ་ལས་ཕར་རྒྱང་མཐོང་ནང་ཡང་འགོ་བཙུགས་གནང་ཡི་ཟེར་ནཱ་ལས་ཞུ་གནང་དེས་ཟེར་ལགས། ལོག་ཤུལ་ལས་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་ལས་ཕར་རིམ་པ་བཞིན་དུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོགཔ་གི་རིམ་པ། དེ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་འབད་ཆོགཔ་དང་དེ་བཟུམ་སྦེ་ཐེམ་ཐེ་ཁ་ལས་ཕར་བཙག་འཐུ་གི་རིམ་པ་འདི་ཚུ་ང་བཅས་ཀྱིས་གནད་དོན་གདམ་ཁ་རྐྱབ་སྟེ་གིས་སྦེ་གོ་སྐབས་ཞུ་འོང་ལགས། དེ་སྒང་གོ་སྐབས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་བྱ་སྦེ་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323་111་དེ་ལས་ཐད་ཀར་ཨང་232ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་6གི་ནང་འཁོད་ངོ་བཅར་དང་ཡང་ཅིན་ཨི་རི་ཀུ་རུཊ་མེནཊ་སིསི་ཊེམ་གྱི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་ངོ་བཅར་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176823དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་108500སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་མཆོག་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMDཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཡུལ་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ནུབ་དང་གཡུས་ཕྱོགས་ཁ་ཐུག་ལུ་ཡོད་པའི་བཟོ་སྐྲུན་གྱི་ལས་སྡེ་ཚུ་དང་སྣུམ་འཁོར་ཊཱག་བཏང་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ཨིན་མས། དབང་འདུས་ཕོ་བྲང་རིན་ཆེན་སྒང་གི་གཡོན་མཇུག་ལུ་ཡོད་པའི་ཁྱིམ་བརྟེན་ས་གི་ས་གོ་ནང་ལས་མགྱོགས་པ་ར་ཁྱིམ་ཚུ་ལོག་བཀྲམ་ནི་ཨིན་མས། རྒྱལ་ཁབ་ཀྱི་ནུབ་དང་གཡུས་ཕྱོགས་ཁ་ཐུག་ལུ་ཡོད་པའི་བཟོ་སྐྲུན་གྱི་ལས་སྡེ་ཚུ་དང་སྣུམ་འཁོར་ཊཱག་བཏང་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་ལུང་ཕྱོགས་ཀྱི་ཏེ་ཡན་ལག་ཡིག་ཚང་ཚུ་གིས་མགྱོགས་པ་ར་རིན་ཆེན་སྒང་གི་གཡོན་མཇུག་ལུ་ཡོད་པའི་ཁྱིམ་བརྟེན་ས་གི་ས་གོ་ནང་ལས་ཁྱིམ་ཚུ་བཀྲམ་ནི་ཨིན་མས། རྫོང་ཁག་བདག་སྐྱོང་གིས་ཁྱིམ་བཀོ་ས་གི་ས་གོ་དེ་གི་ཆོག་ཐམ་དུས་མཐུན་འབད་མ་བཏུབ་པའི་གི་ཤུལ་དུས་ཅི་སྤྱི་ཟླ་དང་པའི་ནང་ལུ་སྒོ་བསྡམས་ཡོདཔ་ཨིན་རུང་ཏེ་ཁ་ཙ་ཁ་ཉིནམ་གཞུང་གིས་གནང་བ་བྱིན་ཡོདཔ་ཨིན་མས། གཙང་ཆུ་བདའ་སྟེ་རིན་ཆེན་སྒང་གཡུས་ཀྱི་མཇུག་ལུ་ཡོད་པའི་བྱེམ་བཀོ་སའི་ས་གོ་དེ་ནང་ལས་བྱེམ་བཀོ་ནིའི་ལཱ་ཚུ་སྤྱི་ལོ་2014ལས་འགོ་བཙུགས་ནུག། ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ལོ་10མ་ལངམ་ཅིག་ནང་ས་གོ་དེ་ཁ་ལས་ནུབ་དང་དབུས་ཕྱོགས་ཀྱི་རྫོང་ཁག་13ནང་དངུལ་ཀྲམ་ས་ཡ་221དེ་ཅིག་གནས་པའི་བྱེམ་སྣུམ་འཁོར་ཊཱག་སྟོང་ཕྲག་94བཀྲམ་ཡོདཔ་ཨིན་མས། ས་གོ་དེ་ནང་ཉམས་གསོའི་ལཱ་ཚུ་འབད་ཡོདཔ་མ་ཚད་ལམ་དེ་ཡང་བསལ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་རིན་ཆེན་སྒང་གཡུས་ཀྱི་མཇུག་ལུ་ཡོད་པའི་བྱེམ་བརྟེན་སའི་ས་གོ་དེ་སྒོ་བསྡམས་པའི་ཤུལ་YBMཟེར་སའི་ས་གོ་ལས་བྱེམ་བཀྲམ་སྟེ་འབད་རུང་སྤྱི་ཟླ་དྲུག་པ་དང་བདུན་པའི་ནང་བྱེམ་བཀྲམ་སྤེལ་གུ་ཐོ་ཕོག་ཅི་ཟེར་ཨིན་མས། ཏེ་YBMཟེར་མི་ས་གོ་དེ་རིན་ཆེན་སྒང་གི་ས་གོ་ལས་མི་ཊར་100དག་པ་ཅིག་གི་ས་ཁར་ཨིན་མས། ད་རེས་YBMས་གོ་ནང་ལས་ཉིནམ་རེ་ནང་བྱེམ་ཊཱག་150དེ་རེ་བཀྲམ་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་འདི་བྱེམ་ཨ་ཙི་དཀའ་ངལ་ཐོན་ཡི་ལགས། ད་ད་རེས་ནངས་པ་འབད་བ་ཅིན་འདི་ད་རོགས་ཁོང་གིས་ས་གོ་ཅིག་སྦེ་མི་སྟེར་བར་རྩ་འགེངས་ཏེ་ར་བཟའ་ཟླཝ་ཟེར་མི་ཨ་ནི་སྦེ་བརྟེན་ཏེ་ང་བཅས་ལུ་ད་རེས་ནངས་པ་ཨ་ཙི་འཇམ་ཏོང་ཏོ་སྦེ་ཐོབ་དོ་ལགས། ཨ་ནི་བཟུམ་སྦེ་ད་མ་གི་འདི་ཨ་ནི་སྦེ་ལོག་སྟེ་ར་འགོ་བཙུགས་གནང་བ་ཅིན་འདི་གནམ་མེད་ས་མེད་ཀ་རི་ག་ཟེར་ཞུ་ནི་མས་ལགས། དེ་དང་གཅིག་ཁར་སྣུམ་འཁོར་ཊཱག་བཏང་མི་ལ་ལུ་ཅིག་གིས་སླབ་མིའི་ནང་ད་རེས་ཁྱིམ་དང་ཟ་ཁང་གསརཔ་རྐྱབ་ནིའི་དོན་ལས་སྐྱིན་འགྲུལ་བཀག་ཆ་འབད་དེ་ཡོདཔ་ལས་བྱེམ་མཁོ་འདོད་བཀལ་མི་ཡང་ཚད་ཅིག་ལས་བརྒལ་མིན་འདུག་ཟེར་ཨིན་མས། རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་བྱེམ་བརྟེན་སའི་ས་གོ་བསྡམས་པའི་སྐབས་བྱེམ་བཀྲམ་མ་ཚུགས་པར་ལུས་མི་ལས་ད་ལྟོ་ཚུན་ཚོད་བརྒྱ་ཆ་90དེ་ཅིག་བཀྲམ་ཚར་ཡི་ཟེར་ཨིན་མས། ད་རུང་གནས་ཚུལ་གསར་བཏོན་དེ་ནང་སྤུ་ན་གཙང་ཆུ་བདའ་སྟེ་ཆུའི་ཚད་དེ་ཞོབ་དོ་ཡོདཔ་ལས་མགྱོགས་པ་ར་བྱེམ་ཐེབས་སྦེ་ཟ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་གི་རྩི་ས་བཀྲམ་མི་ལས་སྡེ་ཚུ་འབད་སར་རྩི་ས་ལངམ་སྦེ་མེད་པར་བདུན་ཕྲག་གཉིས་ལྷགཔ་ཅིག་སོང་ནུག། ཏེ་རྩི་ས་གི་ལས་སྡེ་ཚུ་གིས་སླབ་མིའི་ནང་ལུ་དེ་སྦེ་རྩི་ས་ལངམ་མ་ཚུགས་པའི་གི་དཀའ་ངལ་དེ་ཡང་རྒྱལ་ཁབ་ནང་འཁོད་ལུ་རྩི་ས་བཟོ་མི་འཕྲུལ་ཁང་ནང་ལས་ར་ཚད་ཅིག་ལས་བརྒལ་བཀྲམ་ནི་མིན་ནུག་ཟེར་ཨིན་མས། ཨིན་རུང་རྒྱལ་ཁབ་ནང་ལུ་རྩི་ས་བཟོ་མི་དབང་འཛིན་གསུམ་དང་འཁྲིལ་བ་ཅིན་ད་རེས་རྩི་ས་བཀྲམ་མ་ཚུགས་མི་དེ་ཡང་འཕྲུལ་ཁང་ཚུ་ལོ་ལྟར་ཉམས་བཅོས་ཀྱི་ལཱ་འབད་དོ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་གསར་སྤང་རྫོང་ཁག་ནང་ལུ་རྩི་ས་བཀྲམ་མི་ལས་སྡེ་དགུ་དེ་ཅིག་ཡོདཔ་ཨིན་མས། ད་རེས་ནངས་པ་དགེ་ལེགས་ཕུག་ལུ་ཡོད་མི་རྩི་ས་བཀྲམ་མི་ལས་སྡེ་ག་ར་ནང་རྩི་ས་མེད་པར་ཡོདཔ་ད་དེ་ཡང་རྩི་ས་བཀྲམ་མི་ལས་སྡེ་ཚུ་གིས་སླབ་མིའི་ནང་ད་རེས་འཕྲུལ་ཁང་ནང་ལས་ར་རྩི་ས་འོང་དོ་མེདཔ་སྦེ་བཤད་ཅི། དེ་དང་གཅིག་ཁར་རྩི་ས་བཟོ་མི་འཕྲུལ་ཁང་ཚུ་ནང་ལས་རྩི་ས་ཚུ་ཉིནམ་བཞི་དང་ལྔ་དེ་ཅིག་གི་བར་ན་ཚར་རེ་བཀྲམ་དོ་ཟེར་ཨིན་མས། ཨིན་རུང་རྩི་ས་བཀྲམ་མི་ལས་སྡེ་ཚུ་གིས་རྩི་ས་ལངམ་སྦེ་བཀྲམ་ནི་མེདཔ་ལས་ལྷོད་མི་ཚུ་ཡང་དུས་ཡུན་དག་པ་ཅིག་ནང་རྫོགསཔ་མས་ཟེར་ཨིན་མས། དེ་ཡང་རྫོང་ཁག་དེ་ནང་ཚོང་འབྲེལ་གྱི་དོན་ལས་དྲིན་ཅན་རྐྱབ་མི་དང་གཞུང་གི་ལས་འགུལ་ཚུ་བཟོ་སྐྲུན་འབད་བའི་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཕར་ད་ཕེཀ་ཊི་རི་ནང་ལུ་ད་མིན་འདུག་ཟེར་དོ་མས། ཨ་ནི་འབད་ནི་དེ་ད་ལྟོ་སྐབས་ཅིག་ཉིནམ་བཅུ་ཐམ་བཅུ་གཅིག་དེ་ཅིག་ཡར་སོང་ན་མེད་པར་ཕར་ལས་གདུང་སེམས་ཀྱི་དེ། ལྷ་སྐྱིད་ཀྱི་དེ་དང་ཅིག་ལྷ་སྐྱིད་དེ་ཁོང་ཡང་ཨ་ཙི་ད་མ་དེ་ཐོན་ཏེ་དེ་ལས་བར་ན་ཁོབ་ཅིག་ལས་ད་རེས་ཉིནམ་ལྔ་དྲུག་ཅིག་ཡར་སོང་ན་དེ་ལས་ཐོབ་པས། ང་བཅས་ཀྱིས་དེ་ཏ་རིག་བཞི་ནང་ལས་བཟོ་དོ་ཟེར་འབད་ནི་ཡར་སོ་ཡི་ལགས་ཟེར། ཏེ་ཨ་ནི་ད་ཁ་ཙ་བར་ན་བར་ན་ལས་འོང་ཡི་ལགས་ཟེར། འོང་མི་འདི་ང་བཅས་ག་ར་ཀསི་ཊ་མར་ག་ར་ག་ར་གཅིག་ལུ་མ་བྱིན་པས་ལགས། ག་ར་ལུ་བགོ་བཤའ་རྐྱབ་སྟེ་ཕུལ་དོ་བ་ལགས། ཏེ་འོང་ནི་འདི་འོང་སྟེ་ར་སྡོད་ཡི་ལགས། ཏེ་ཞག་བཅུ་ཐམ་15ཨ་ནི་བཟུམ་གྱི་བར་ན་འོང་། ཏེ་དགེ་ལེགས་ཕུག་དཔལ་ལྡན་རྩི་ས་ལུང་ཕྱོགས་ཡིག་ཚང་དང་འཁྲིལཝ་ད་དུས་ཚོད་ཨ་ནེམ་ཅིག་ཁར་ཁོང་གི་འཕྲུལ་ཁང་གི་ལོ་ལྟར་ཉམས་བཅོས་ཀྱི་ལཱ་འདི་འབད་བའི་བསྒང་ར་ཡོདཔ་ལས་རྩི་ས་བཀྲམ་མི་འདི་བཀག་བཞག་ཡི་ཟེར་ཨིན་མས། ཨིན་རུང་རྩིས་ཚར་ཚུ་ད་རེས་ཀྱི་བདུན་ཕྲག་ནང་ལུ་ར་ལོག་སྟེ་བཀྲམ་སྤེལ་འབད་འོང་ཟེར་བཤད་ཅི། དེ་བཟུམ་སྦེ་གདུང་བསམ་རྩིས་ཚར་དང་ལྷ་ཁང་རྩིས་ཚར་གྱིས་ཡང་ཁྲུས་ཁང་ཚུ་ལོ་ལྟར་གྱི་ཉམས་བཅོས་འབད་བའི་བསྒང་ཡོདཔ་ལས་རྩིས་ཚར་བཀྲམ་ནི་འདི་གནས་སྐབས་ཅིག་བཀག་བཞག་ཡི་ཟེར་ཨིན་མས། ཏེ་ལྷ་ཁང་གི་རྩིས་ཚར་ཚུ་ཉིནམ་དག་པ་ཅིག་གི་ཧེ་མ་ལས་བཀྲམ་ནི་འགོ་བཙུགས་ཡོད་རུང་གདུང་བསམ་རྩིས་ཚར་གྱི་རྩིས་ཚར་ཚུ་ད་རེས་ཀྱི་ཟླ་མཇུག་ཁ་ལས་ལོག་སྟེ་ར་བཀྲམ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་ཨམ་སྲུ་གཉིས་ཟ་ཁང་ཅིག་ནང་ལུ་སྨད་འཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་དོ་དམ་ནང་ལུ་བཞག་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་ཨམ་སྲུ་གཉིས་ཀྱི་གྲས་ལས་གཅིག་ཟ་ཁང་གི་ཇོ་བདག་དང་ཏེ་གཞན་མི་འདི་སྨད་འཚོང་འཐབ་མི་སྦེ་བཞག་ནུག་ཟེར་ཨིན་མས། དེ་དང་གཅིག་ཁར་མི་སྡེ་བདག་གི་ཚུ་ནང་ལས་ཕར་དགེ་ལེགས་ཕུག་ཁྲོམ་ཁ་ལུ་སྨད་འཚོང་འཐབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་འཁྲིལ་བའི་གི་ཤུལ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ཚུ་གིས་ཉིན་ནུབ་མེད་པར་ལྟ་རྟོག་འབད་ནི་འགོ་བཙུགས་ནུག། ཨིན་རུང་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་གི་ཧོངས་ལས་གནད་དོན་འདི་གི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། བསམ་རྩེ་ལུ་ཇི་ཏི་དང་བིམ་ཊར་གྱི་ས་མཚམས་འགེགས་སྲུང་ཚུ་མཐའ་མཇུག་ལུ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་ནི་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ས་མཚམས་འགེགས་སྲུང་གཉིསཔ་འདི་ཡང་སྤྱི་ལོ་2020ལུ་རྒྱལ་ཁབ་ནང་ལུ་ནད་ཡམས་ཐོན་ཏེ་ས་མཚམས་ཚུ་སྒོ་བསྡམས་པའི་གི་ཤུལ་ལུ་ལོག་མ་ཕྱེ་བར་བཞག་ཡོདཔ་ཨིན་མས། ཨིན་རུང་ད་རེས་འགེགས་སྲུང་ལོག་སྟེ་སྒོ་ཕྱེ་མི་དང་བསྟུན་ཏེ་བཀྲ་ཤིས་ཆོས་གླིང་དྲུང་ཁག་དང་སྦོ་ལོགས་ཁའི་རྒེད་འོག་གི་མི་སེར་ཚུ་སེམས་དགའ་སྟེ་ཡོདཔ་ཨིན་མས། འགེགས་སྲུང་སྒོ་བསྡམས་ཏེ་བཞག་པའི་གི་སྐབས་ལུ་མི་སེར་ཚུ་རྒྱ་གར་གྱི་ཁྲོམ་ཁར་འགྱོ་ནི་གི་དོན་ལུ་བསམ་རྩེ་གི་ཁྲོམ་ཁ་ལས་བསྐོར་ཏེ་འགྱོ་དགོཔ་ལས་དུས་ཚོད་ཐེབས་དགོཔ་མ་ཚད་ཟད་འགྲོ་ཡང་ལེ་ཤ་གནས་དོ་ཡོདཔ་ཨིན་མས། ནད་ཡམས་ཀྱི་བྱེལཝ་ཚུ་ཞི་སྟེ་རྒྱལ་སྤྱིའི་ས་མཚམས་ཚུ་ལོག་སྒོ་ཕྱེ་བའི་སྐབས་གསང་སྔགས་ཆོས་གླིང་རྒེད་འོག་གི་ཇི་ཏི་འགེགས་སྲུང་དང་ནོར་བུ་སྒང་རྒེད་འོག་གི་བིམ་ཊར་འགེགས་སྲུང་ཚུ་ནང་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་རྒྱུན་འགྲུལ་འཐབ་བཅུག་ནུག། ཏེ་བློན་ཆེན་གྱིས་ད་རེས་ཀྱི་བདུན་ཕྲག་ནང་བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་འགེགས་སྲུང་དེ་ལུ་སྣུམ་འཁོར་ཆུང་བ་རྒྱུན་འགྲུལ་གྱི་དོན་ལུ་ལོག་སྟེ་སྒོ་ཕྱེ་ནི་སྦེ་གསལ་བསྒྲགས་གནང་ནུག། མི་སེར་ཚུ་གིས་སླབ་མིའི་ནང་འགེགས་སྲུང་གཉིསཔ་དེ་སྒོ་བསྡམས་བཞག་པའི་སྐབས་ཁོང་ཆ་ཁྱབ་རྒྱ་གར་གྱི་ཁྲོམ་ཚུ་ནང་འགྱོ་ནི་ལུ་ལཱ་ཁག་བཏང་དོ་ཡོད་ཟེར་ཨིན་མས། ཕུན་ཚོགས་གླིང་འདི་ལས་ག་ལས་ཐོན། དཔེར་ན་ཕུན་ཚོགས་གླིང་ལས་འགྱོ་དགོ་པ་ཅིན་བསམ་རྩེ་ལས་བསྐོར་ཏེ་འགྱོ་དགོཔ་ལས་དུས་ཡུན་ཆུ་ཚོད་3དང་4དེ་རེ་འགོརཝ་ཨིན། ནཱ་ལས་འགྱོ་བ་ཅིན་རང་གི་སྣུམ་འཁོར་ཚུ་ནཱ་བཞག་སྟེ་རྒྱ་གར་གྱི་སྣུམ་འཁོར་ཚུ་ནང་འཛུལ་འགྱོ་དགོ། ད་ང་བཅས་ར་ད་རྫོང་ཁག་ལས་བཙགས་ཏེ་གི་ཕར་བསམ་རྩེ་རྫོང་ཁག་མེན་གེཊ་སྨོ་ལགས། ཅེཀ་པོསཊ་ནང་ལས་འཐོན་དགོ་པས་གཟིགས་དགོ་པས་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དུས་ཚོད་གནམ་མེད་ས་མེད་འགོར་ཅི་ཟེར་ཞུ་ནི་ལགས། ཏེ་ད་ལྟོ་འབད་བའི་སྒང་ལས་ཏེ་ང་བཅས་ར་ནཱ་ལས་མར་འཇམ་ཏོང་ཏོ་སྦེ་ལགས། ཏེ་དུས་ཚོད་ཡང་འཕྲོ་བརླག་མེདཔ་སྦེ་ཡུདཔ་ཐེངས་ཅིག་ནང་ལས་མར་འགྱོ་སྟེ་ནཱ་ནཱ་གཟིགས་ཏེ་ཅ་ལ་འདི་ཚུ་ཡང་ཏེ་ང་བཅས་ར་ཕར་དང་ཚུར་ཚོང་ལས་འཐབ་དགོ་རུང་འཇམ་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། यहाँबाट कुनै बिमारीहरू འགེགས་སྲུང་ལོག་སྟེ་སྒོ་ཕྱེ་མི་དེ་གིས་ང་བཅས་ལུ་གློ་བུར་གྱི་གནས་སྟངས་རེ་ཐོན་ཏེ་ཕུན་ཚོགས་གླིང་དང་སི་ལི་གུ་རི་ལུ་འགྱོ་དགོཔ་ཐོནམ་ད་ཕན་སྦོམ་སྦེ་ཐོགས་ཚུགས། ས་གནས་འདི་ཚུ་ནང་འགྱོ་ནིའི་དོན་ལུ་དུས་ཡུན་ཆུ་ཚོད་1དང་2ལས་བརྒལ་མི་དགོ། अनि सिलगढी འགེགས་སྲུང་ལོག་སྟེ་སྒོ་ཕྱེ་མི་དེ་བཀྲ་ཤིས་ཆོས་གླིང་གི་མི་སེར་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཨིན་རུང་ས་གནས་ནང་ཚོང་རྐྱབ་མི་ཚུ་ཁོང་གི་ཚོང་ལཱ་དེ་ལེགས་ཤོམ་མི་འགྱོ་འོང་ཟེར་ཚ་གྱང་ལངས་ཏེ་འདུག། མི་ཚུ་གིས་ཅ་ལ་ཡོདཔ་ཅིག་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་རྒྱ་གར་གྱི་ཁྲོམ་ཚུ་ནང་ལས་ཉོཝ་མས། ང་བཅས་ནཱ་ལུ་ཅ་ལ་ཚུ་ཁྲལ་སྟབས་བདེ་སྦེ་འབག་འོང་དགོ་དོ་ཡོདཔ་ལས་རྒྱ་གར་གྱི་ཚོང་ཁང་ཚུ་དང་ཕྱདཔ་ད་གོང་ཨ་ཙི་མཐོ་སུ་ཡོད། ཁོང་ལ་ལུ་ཅིག་གིས་དུས་ཚོད་རྫོགས་ཏེ་ཡོད་པའི་ཅ་ལ་ཚུ་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་ང་བཅས་ཀྱི་མི་ཚུ་གིས་ལྟ་ར་མ་ལྟ་བར་ཉོཝ་མས། बस्तीको मान्छेहरूलाई थाहा छैन। དེ་འབདཝ་ལས་ཚོང་པ་ཚུ་གིས་འབད་བ་ཅིན་རྒྱ་གར་གྱི་ཁྲོམ་ཚུ་ནང་ལས་འབག་འོང་མི་ཅ་ཆས་ཚུ་གུ་ཁྲལ་བཀལ་ནིའི་ལམ་ལུགས་དམ་དམ་ཅིག་འགོ་བཙུགས་དགོཔ་འདུག་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་རྒྱ་གར་གྱི་ས་གོ་ནང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཆུང་བ་བཏང་མི་ཚུ་གིས་ལམ་འདི་བདའ་སྟེ་དེ་ཅིག་ར་མི་འགྱོ་བས་ཟེར་ཨིན་མས། ཏེ་བསམ་རྩེ་གི་ས་མཚམས་འགེགས་སྲུང་ག་རའི་ནང་ལས་མི་ཚུ་གིས་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་བསམ་གྲུབ་ལྗོངས་མཁར་ལུ་འགྱོ་ཆོགཔ་ཨིན་མས། ཨིན་རུང་མི་མང་སྐྱེལ་འདྲེན་བཱས་ཚུ་རྒྱ་གར་གྱི་ལམ་བདའ་སྟེ་མི་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སའུ་ཏི་ཨ་ར་བི་ཡ་ལུ་སྦེ་འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལེ་བྷ་ནོན་གྱི་ཨམ་སྲུའི་སྡེ་ཚན་དང་གཅིག་ཁར་མཐུན་འབྲེལ་གྱི་རྩེད་འགྲན་ཐེངས་གཉིས་པ་འདི་ལྟག་མ་ཕྱི་རུ་ཆུ་ཚོད་9:30ལུ་རྩེད་འགྲན་འབད་ནི་ཨིན་མས། རྒྱལ་ཁབ་དྲུག་གི་བར་ན་གི་མཐུན་འབྲེལ་གྱི་རྩེད་འགྲན་འདི་ཡང་གཟའ་མིག་དམར་ལས་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རེས་འབྲུག་པའི་ཨམ་སྲུའི་སྡེ་ཚན་འདི་ཕི་ཕ་གི་གནས་རིམ་169ནང་ཚུད་དེ་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སྡེ་ཚན་ཁའི་ནང་ཕི་ཕ་གི་གནས་རིམ་137ནང་ལུ་ཡོད་མི་ལེ་བྷ་ནོན་དང་གནས་རིམ་87ནང་ཡོད་མི་ལའོསི་གི་སྡེ་ཚན་གཉིས་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འབྲུག་པའི་ཨམ་སྲུའི་སྡེ་ཚན་གྱིས་ཨེ་ཤེ་ཡ་ཨམ་སྲུའི་ཨོ་ལིམ་པིག་གི་གོ་སྐབས་རྩེད་འགྲན་ནང་ལུ་རྩེད་འགྲན་ལེགས་ཤོམ་སྦེ་ར་འབད་ནུག། ཏེ་ད་རེས་ཀྱི་འབྲུག་པའི་སྡེ་ཚན་གྱི་མཐུན་འབྲེལ་གྱི་རྩེད་འགྲན་འདི་ཕི་ཕ་གི་ཡོངས་འབྲེལ་ནང་ལས་དངོས་མཐོང་སྦེ་བལྟ་ཚུགས་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། དབང་འདུས་ཕོ་བྲང་རིན་ཆེན་སྒང་གི་གཡོན་མཇུག་ལུ་ཡོད་པའི་ཁྱིམ་སྟོན་སའི་ས་གོ་ནང་ལས་མགྱོགས་པ་ར་ཁྱིམ་ཚུ་ལོག་བཀྲམ་ནི་ཨིན་མས། འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱིས་སྟག་མ་ཕྱི་རུ་ཆུ་ཚོད་9:30ལུ་སའུ་དི་ཨ་ར་བི་ཡ་ལུ་སྦེ་ལེ་བྷ་ནོན་གྱི་རྐང་རྩེད་སྡེ་ཚན་དང་གཅིག་ཁར་མཐུན་འབྲེལ་གྱི་རྩེད་འགྲན་ཐེངས་གཉིས་པ་དེ་རྩེད་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་དང་ཏེ་ཁྱིམ་ལཱ་དང་ས་བརྐོ་རྡོ་སློག་འབད་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཏེ་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་8ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉེ་མི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གཤིན་པོ་གི་ལཱ་འབད་ནི་དང་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་བྱ་སྦེ་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དེ་ལས་ཐད་ཀར་ཨང་232ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་6གི་ནང་འཁོད་ངོ་བཅར་དང་ཡང་ཅིན་ཨི་རི་ཀུ་རུཊ་མེནཊ་སིསི་ཊེམ་གྱི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་དེ་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་ངོ་བཅར་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་ 235346 དེ་ལས་17766771 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་BBF-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་180,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་7773739གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་4ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMDཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་འཕྲལ་ར་རན་ནི་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། གནད་དོན་འདི་གུ་གཞི་བཟུང་སྦེ་ཞུ་ནི། ཏེ་ང་བཅས་བརྡ་བརྒྱུད་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་སྒོ་ལས་སྦེ་ཏེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་འགན་ཁུར་འབད་རུང་ཏེ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་གི་སྐོར་ལས་འབད་རུང་ཏེ་ག་ཅིའི་ཐད་ཁར་ལས་འབད་རུང་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་བའི་གི་རེ་བ་འདི་རེ་བ་ཅིག་བསྐྱེད་དེ་གིས་སྦེ་ད་རེས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་ད་ཨ་རྟག་ར་བྱོན་བྱོན་ནི་དེ་གིས་ག་ར་གིས་མ་མཁྱེན་མི་འོང་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་མདོ་ཆེན་ཕུརཔ་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། ང་ར་གིས་ཞུ་བ་ཕུལ་བཞིན་དུ་ད་རེས་ཞལ་གྱིས་བཞེས་གནང་བ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་དུས་ཅི་སང་ཕོད་ཟེརཝ་མེན་པར་བཙག་འཐུ་གི་རིམ་པ་ཚུ་འོངམ་ད་ལུ་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་འདི་རྣམ་པ་སྣ་ཚོགས་སྦེ་འགོ་འདྲེན་འཐབ་པ་གིས་མ་ཚད་གཅིག་འདི་དོན་ཚན་གཅིག་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་དང་པ་ར་ཡང་ད་རེས་ནི་འགྲེམས་ཐོག་ཚོགས་རྒྱན་ལས་སྦེ་འགོ་བཙུགས་དགོ་འདྲས་མནོ་བའི་གི་མནོ་བསམ་ཅིག་བཏང་སྦེ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་མ་པ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་འདི་ཚུ་འདི་ལུ་ཐོབ་དང་འདི་ལུ་མི་ཐོབ་ཟེར་མི་འདི་མ་པ་མཁྱེན་དགོ་རུང་མཁྱེན་ནི་གི་དུས་ཚོད་རན་ཆི་ཟེར། ཨིན་རུང་འདི་ལུ་སྐྱོན་བརྗོད་འབད་མི་དང་དེ་ལས་དོགས་པ་ཟ་མི་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་ཅིག་མི་གིས་ག་ཅི་སླབ་སྨོ་ཟེར་བ་ཅིན་མི་གིས་ཟེར་མེན་པར་ཏེ་ང་བཅས་ར་གི་མཐོང་སྣང་ལུ་འབད་རུང་ཏེ་མི་གི་ལོ་རྒྱུས་རེ་ཉན་ཤེསཔ་མཐོངམ་ཚུ་ལུ་དྲིས་སྦེ་བལྟཝ་ད་ལུ་2018ཀྱི་བཙག་འཐུ་ནང་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་ག་ར་ལུ་ཐོབ་དབང་ཡོདཔ་བཟུམ་མའི་གི་རིམ་པ་ཅིག་བཟོ་གནང་ཡི་ཟེར། དེ་གི་ཤུལ་ལས་ལྷན་ཐབས་ཀྱི་ས་གོ་འདི་ཚུ་ནང་ལས་ཚོགས་རྒྱན་བཙུགས་ནི་གི་གོ་སྐབས་ཐེམ་ཐེ་ཁ་ལས་ཕར་གནང་ཡི་ཟེར། ཨིན་རུང་ད་རེས་ཀྱི་དུས་ཚོད་ཁར་ལྷོདཔ་འབདཝ་ད་དེ་མ་ཚད་2021གི་ས་གནས་གཞུང་གི་བཙག་འཐུ་ནང་དེ་བཟུམ་མའི་གི་གོ་སྐབས་བཟོ་གནང་ཡི་ཟེར། ད་རེས་འབདཝ་ད་ལུ་དེ་བཟུམ་མེད་ཟེར། ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་ཁོངས་དང་ཏེ་འགྲེམས་ཐོག་ཚོགས་རྒྱན་འདི་ཚུ་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་རྐྱབ་སྟེ་ཡོདཔ་ད་ལུ་མི་འདི་ཚུ་གིས་བཙག་འཐུ་གི་འགོ་འདྲེན་འཐབ་ད་ལུ་བཙག་འཐུ་ཁོང་ར་ག་སྟབས་བདེ་མི་འདི་འབདཝ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ག། ལགས་སོ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། དེ་བཟུམ་གྱི་གོ་སྐབས་གནང་། ཏེ་ང་བཅས་བཙག་འཐུ་ལྷན་ཚོགས་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་དང་ང་རའི་ཁ་ཐུག་ལས་སྦེ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་དང་དམིགས་བསལ་གྱིས་ཏེ་སློབ་དཔོན་ཁྱོད་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་འདི་ཚུ་ལུ་དེ་ལས་ང་བཅས་ར་ཏེ་སྐྱབས་རྗེ་གིས་དབུ་གཙོས་ཏེ་སྦེ་ཏེ་ང་བཅས་ར་གྲྭ་ཚང་འཕགས་པའི་དགེ་འདུན་འབྲུག་མི་ག་ར་འབྲུག་རྒྱལ་ཁབ་ནང་བཞུགས་མི་ཕྱི་ཁ་ལས་རྒྱང་མཐོང་གཟིགས་ཏེ་བཞུགས་མི་འདི་ཚུ་ག་ར་གིས་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་གིས་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ཏེ་ད་འགྲེམས་ཐོག་ཚོགས་རྒྱན་འདི་ཁ་ཐུག་ལས་ཏེ་ནཱ་བུ་ལུ་ཡང་དེ་སྦེ་གསུང་དོ་ཡོདཔ་ཨིན་མས། ང་བཅས་ལུ་ཡང་དེ་སྦེ་ར་སླབ་མས་ཞུ་ནི་སྦེ་ཨིན་ལགས། ཏེ་ད་དེ་ང་གིས་ནཱ་ལས་མར་ལུ་ཁ་བདེཝ་གུ་ལྕེ་བདེཝ་བཀལ་ཏེ་སྦེ་ཞུ་དོ་ཅིག་འབད་བ་ཅིན་མི་སེར་གྱི་ཐུགས་ཁར་ཡང་མི་ཕོག་འོང་། མི་སེར་གྱིས་བདེན་འཛིན་རེ་མི་ཚུགས་འོང་ཟེར། དེ་ནང་དེ་ཉིད་ལས་ད་རེས་ནངས་པ་ང་བཅས་ར་ཡོངས་འབྲེལ་ལུ་གནམ་མེད་ས་མེད་ཏེ་དར་ཁྱབ་འདུག་ཟེར། ཡོངས་འབྲེལ་ནང་ལུ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདི་ཚུ་བཙུགས་ཏེ་ར་ཡོད་ཞུ་ནི་སྦེ་ཨིན་ལགས། ཡོད་པའི་ནང་དེ་ཉིད་ལས་རྩ་ཚན་331གི་ནང་བྱོནམ་འདྲཝ་ཅིག་འབད་བ་ཅིན་ག་ལུ་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཧིང་སངས་ས་སྦེ་འཁོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོདཔ་ད་ལུ་ད་དེ་ནང་ལས་ཕར་བཤུད་ཚུར་བཤུད་ཨ་ཙི་རེ་རྐྱབ་དགོ་པ་ཅིན་གནད་དོན་སྦོམ་སྦེ་དགོ་པས་པ་ལགས། གནད་དོན་སྦོམ་སྦེ་དགོཔ་ད་ལུ་ད་གནམ་ལོ་2018ལུ་གཞི་བཞག་སྟེ་སྦེ་མི་སེར་གྱིས་དེ་སྦེ་གསུངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟ་བ་གཅིག་ལུ་མཐོང་བ་གཉིས་ཟེར། ང་བཅས་ར་ལྟཝ་ད་ལུ་སེམས་ཅན་སྟག་བཟུམ་སྦེ་མཐོང་མི་ཏེ་སྐབས་ད་རེས་ནངས་པ་ཨ་ལུ་རྩེདམོ་རྩེ་ནི་གི་སེམས་ཅན་སྟག་བཟོ་སྟེ་འདུག་པ། སེམས་ཅན་སྟག་དེ་གིས་སོ་བཏང་ག་མི་བཏང་ག་ཟེར་དོ་བཟུམ་སྦེ་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2008ལུ་དམངས་གཙོ་གི་རིང་ལུགས་འདི་འགོ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ངོ་མ་སྦེ་ལག་ལེན་འཐབ་པའི་སྐབས་སུ་ལུ་ཏེ་ང་བཅས་ཀྱི་བརྡ་བརྒྱུད་འདི་ཚུ་གིས་མཁྱེནམ་འོང་། མི་སེར་དང་དེ་ནང་འབྲེལ་གཏོགས་འབད་མི་ཚུ་གིས་ལེ་ཤ་སླབ་ཅི་ལགས། བཙག་འཐུ་ལྷན་ཚོགས་ཀྱིས་ཏེ་འགྲེམས་ཐོག་ཚོགས་རྒྱན་འདི་ཆ་མེད་ལེ་ཤ་ཡར་སོ་ཡི་ཟེར། ཏེ་ཆ་མེད་ལེ་ཤ་ཡར་སོངམ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་མི་ཚུ་ལུ་བློ་ཕམ་བྱུང་བྱུངམ་འོང་། ང་བཅས་བཙག་འཐུ་ལྷན་ཚོགས་ལུ་བློ་ཕམ་ཡོད་ཞུ་ནི་སྦེ་ཨིན་ལགས། དེའི་སྐབས་སུ་ལུ་ང་བཅས་ཀྱིས་ཤེས་ཡོན་སྤེལ་ཚུགས་ཚུགས་སྤེལ་ཡི། མི་སེར་གྱིས་ཏེ་གོ་བརྡ་སྤེལ་བའི་སྐབས་སུ་ལུ་ཤེས་ཅི་མཐོང་ཅི་ཟེར་ར་འབད་ཞིན་ན་ཏེ་ཕར་འབདཝ་ད་དུམ་གྲ་ཅིག་ཆ་མེད་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆ་མེད་འགྱོ་བའི་རྗེས་སུ་ལུ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་བཏོན་ཞིནམ་ལས་ག་དེ་དྲག་དྲག་མི་སེར་ལུ་ཏེ་གོ་བརྡ་སྤེལ་ཏེ་འབད་ཐངས་བཅའ་ཐངས་འདི་ཚུ་ང་བཅས་ཀྱིས་དུས་ཐུང་གློག་བརྙན་འདི་ཚུ་ནང་ང་བཟོ་སྟེ་སྦེ་ཏེ་ང་བཅས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཕུལ་བའི་རྗེས་སུ་ལུ་ཏེ་ལོག་ཤུལ་ལས་འབད་ག་ལས་ཏེ་ད་དེ་སྦེ་འདི་ང་བཅས་ཀྱིས་ཨ་ཙི་དེ་སྦེ་ད་ཚོགས་རྒྱན་ཆ་མེད་འགྱོ་བ་ཅིན་ཏེ་ང་བཅས་ར་ཚོགས་རྒྱན་བཙུགས་མི་ཨིན་རུང་འདྲ་ ནངས་པ་གནངས་ཚེ་རྒྱལ་ཕམ་ཏེ་བཙག་འཐུ་གི་ཐོ་བཀོད་གྲུབ་མ་གྲུབ་ག་དེམ་ཅིག་སྦེ་འགྱོ་སྟེ་འབད་ཟེར་ཞུ་རུང་སྟབས་མ་བདེ་ནི་མས་ཟེར་འབད་ཞིནམ་ལས་ཏེ་ང་བཅས་ཀྱིས་ད་ཐོ་བཀོད་རྐྱབ་ཞིནམ་ལས་ཏེ་ཨ་ནི་ཁར་ལུ་ལེགས་ཤོམ་སྦེ་གསལ་ཏེ་ཞུ་གེ་ལགས། སློབ་དཔོན་ལུ་སློབ་དཔོན་གཞུང་གི་ཕྱག་ཞུ་མི་ཅིག་ཨིན་པས། ནཱ་ལུ་འདེམས་ཐོན་ཚོགས་རྒྱན་འདི་ཐོབ་ལམ་འདུག་ལགས། ཐོབ་ལམ་ཡོདཔ་ད་ནཱ་གི་ཨའི་ཨ་པ་ནཱ་གི་བུ་བུམོ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ཨ་ནེམ་ཅིག་ཡོད་པ་ཅིན་འདི་ཚུ་ག་ར་ནཱ་ལས་ནཱ་ལུ་བརྟེན་ཏེ་གིས་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ལུ་ང་བཅས་ཀྱིས་འདེམས་ཐོན་ཚོགས་རྒྱན་ཐོབ་ཟེར་མི་འདི་བཅའ་ཁྲིམས་ནང་ཚུད་དེ་ཡོད་པས་ལགས། ཨ་ནི་ཡོདཔ་ད་ལུ་ང་བཅས་གནམ་ལོ་2018ལུ་ནཱ་ལུ་འདེམས་ཐོན་ཚོགས་རྒྱན་ཐོབ་ད་ནཱ་གི་ནཱ་ལུ་བརྟེན་ཏེ་སྦེ་སྡོད་མི་མི་འདི་ཚུ་ལས་འདེམས་ཐོན་ཚོགས་རྒྱན་ཐོབ་པས་པ་ལགས་བཅའ་ཁྲིམས་ནང་ལུ། ཨ་ནི་འབདཝ་ད་ནཱ་ལུ་འདི་འདེམས་ཐོན་ཚོགས་རྒྱན་འདི་ལྷན་ཐབས་ཚོགས་རྒྱན་ནང་ས་གོ་ནང་འོང་སྟེ་སྦེ་བཙུགས་ནི་ཨིན་ན་ནཱ་ཡིག་ཚང་ནང་སྡོད་དེ་ར་ཏེ་ང་བཅས་ཡིག་ཤུབས་བཀང་སྟེ་སྦེ་བཙུགས་ནི་ཨིན་ན་གོ་སྐབས་ཕུལ་ཡི་ལགས། དེ་འབདཝ་ད་ནཱ་ལུ་བརྟེན་ཏེ་སྡོད་མི་དཔེ་བཟུམ་ཅིག་འབད་བ་ཅིན་ནཱ་གི་ཨམ་སྲུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་གི་ཨའི་ཨ་པ་འདི་ཚུ་ཐོ་བཀོད་རྐྱབ་ཞིནམ་ལས་ཨ་ནི་མི་ཆ་ཁྱབ་འདི་མར་ལྷན་ཐབས་ཚོགས་རྒྱན་ནང་ཤོག་ཟེར། ལྷན་ཐབས་ཚོགས་རྒྱན་ནང་འོང་མི་ག་ལས་ང་བཅས་ཀྱིས་མར་འགོ་དཔོན་འདི་ཚུ་འདུས་སྦེ་རེ་རེ་བཞིན་དུ་གི་ཡིག་ཤུབས་ག་འདི་ག་ཏེ་བཙུགས་དགོཔ་ཨིན་ན། ཏེ་ཁོང་རའི་གི་ངོ་རྟགས་འདི་ག་དེ་སྦེ་བཀལ་དགོཔ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་འབད་ཞིནམ་ལས་ཏེ་ཕར་ཚོགས་རྒྱན་བཙུགས་མི་ནང་ར་ལྷོད་པའི་སྒང་ལས་ཏེ་དེ་ལས་ཁོང་ར་གསང་བ་ཡང་ཁོང་ར་བཙུགས་པས་ལགས། ཁོང་ར་གིས་བཙུགས་ཞིནམ་ལས་དེ་ཚུ་ལེགས་ཤོམ་སྦེ་ཁ་བཏགས་སྦེ་ཡིག་ཤུབས་ནང་བཙུགས་ཞིནམ་ལས་ད་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་ཚུ་གིས་ཐ་ན་ལུ་ཡིག་ཤུབས་འདི་ཚུ་ཁ་ལེགས་ཤོམ་སྦེ་བསྡམ་ནུག་ག་མ་བསྡམ་ནུག་བལྟ་ཞིནམ་ལས་འབད་བའི་སྒང་ལས་ཏེ་དེ་ལས་གནམ་ལོ་2018ལུ་ཏེ་ང་བཅས་ཀྱི་འགྲེམས་ཐོག་ཚོགས་རྒྱན་འདི་ཆ་མེད་འདི་གནམ་མེད་ས་མེད་ཉུང་ཡི་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་དོ་རུང་དེ་གུ་ང་བཅས་ཀྱིས་ཏེ་ད་བཏུབ་པས་ཟེར་མ་བཞག་ལགས། དོ་རུང་ང་བཅས་ཀྱིས་ག་དེ་དྲག་དྲག་ཤེས་ཡོན་ཕུལ་འབད་བའི་སྒང་ལས་ཏེ་ད་འབདན་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཚོགས་རྒྱན་བཙུགས་ནི་གི་དབང་ཆ་ཡོད་མི་འདི་ཚུ་གིས་བཙུགས་ཚུགསཔ་འགྲེམས་ཐོག་ཚོགས་རྒྱན་ལུ་འབད་ཟེར། དུས་ཅི་ང་བཅས་ཀྱིས་ཨ་ནི་ལྷན་ཐབས་ཚོགས་རྒྱན་འདི་མ་བཙུགསཔ་མ་གཏོགས་ཅིག་ལུ་ནཱ་ལུ་གནམ་ལོ་2018ལུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ལུ་ཐོབ་སྡོད་མི་འདི་དུས་ཅི་ཕུལ་དོ་ལགས། དུས་ཅི་ལཱ་ཁག་སྦེ་ནཱ་དཔེ་འབད་བ་ཅིན་མུ་ཏིག་ཐང་བཞུགས་པ་ཅིན་མར་ལྕང་གླིང་མའི་ཐང་བྱོན་མ་དགོ་པར་ཡིག་ཤུབས་ནང་བཙུགས་སྦེ་ནཱ་གི་ཕྱག་ལུ་ཕུལ་དོ་ལགས། ནཱ་གི་མུ་ཏིག་ཐང་འབག་སྦེ་ཨའི་གི་འདི་ཨའི་ར་སྤྲོད། ཨ་པ་འདི་ཨ་པ་ར་སྤྲོད། ཨམ་སྲུ་གི་འདི་ཨམ་སྲུ་ར་སྤྲོད་སྦེ་ཁོང་ར་ལུ་བཀང་བཅུག་ནི་གོ་སྐབས་ཡོད་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་ང་བཅས་མི་གིས་གོ་བ་ལེནམ་ད་ལུ་ལྷན་ཐབས་ཚོགས་རྒྱན་ཅིག་འདི་ནཱ་ཡོད་མར་བཙུགས་ནི་འདི་གིས་འདི་མཐོང་ནུག། ག་དང་ག་གིས་འདི་ནང་ཐོབ་ཅི་ག་ག་དང་ག་གིས་མ་ཐོབ་ག་ཨ་ནི་ཁྱད་པར་ཅིག་ལེགས་ཤོམ་སྦེ་མཁྱེན་གནང་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་2018ལུ་ག་དང་ག་ལུ་ཕུལ། ཨ་ནི་2023ལུ་ཡང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གནམ་ལོ་2021ས་གནས་གཞུང་གི་བཙག་འཐུ་འདི་ནང་ལུ་འབདན་ཏེ་ལེའུ་ར་མ་འདྲཝ་སྦེ་སོང་ཡི་ཟེར་ཞུ་ནི་སྦེ། ཨ་ནི་ལེའུ་མ་འདྲཝ་སྦེ་སོང་དགོ་མི་འདི་འབྲུག་རྒྱལ་ཁབ་ཀྱི་འབད་རུང་དེ་སྦེ་ར་ཨིན་མས། འཛམ་གླིང་གསོ་བའི་མཁས་མཆོག་འདི་ཚུ་གིས་མི་སྐྱེས་ལོ་60ཡན་ཆད་ཚུ་ལུ་ཉེན་ཁ་འདི་མངམ་སྦེ་འདུག་ཟེར། སྲོག་ལུ་ཉེན་ཁ་འདི་མངམ་སྦེ་འདུག་ཟེར་ཞིནམ་ལས་རོགས་དེ་འབད་ཞིནམ་ལས་ང་བཅས་སྐྱེས་ལོ་60ཡན་ཆད་ལས་ཡན་ཆད་འགྱོ་མི་གི་ཚོགས་རྒྱན་བཙུགས་མི་ཚུ་ལུ་ཁྱེད་ནཱ་བྱོན་མི་དགོ་པས། ཡར་བཞུགས་ད་ང་བཅས་ཀྱིས་ཡར་བཅར་གེ་ཟེར་བཅར་ཏེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱི་ཁྲོམ་སྡེ་རྫོང་ཁག་ཁྲོམ་སྡེ་འདི་ཚུ་བཙག་འཐུ་རྐྱབ་པའི་ནང་འཁོད་ནང་ལུ་དཔེ་འབད་བ་ཅིན་མར་ཕུན་ཚོགས་གླིང་དགེ་ལེགས་ཕུག་ཨ་ནི་ཚུ་ནང་ལུ་འགྲོ་འགྲུལ་བཀག་དམ་གྱི་ནང་ན་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ས་གནས་གཞུང་རྐྱབ་པའི་སྒང་ལུ་རྫོང་ཁག་ལ་ལུ་ཅིག་ནང་རྫོང་ཁག་ཧྲིལ་བུམ་སྦེ་མེན་ཏེ་འབད་ཞུ་རུང་རྫོང་ཁག་ནང་ལས་ལ་ལུ་ཅིག་ནང་གཡུས་ཚན་ལ་ལུ་ཅིག་ནང་རྒེད་འོག་ཨ་ནི་ཚུ་འགྲོ་འགྲུལ་བཀག་དམ་གྱི་གནས་ཚུལ་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་བཟུམ་མའི་གནས་ཚུལ་ནང་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་ད་ནད་ཡམས་འདི་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཐིམ་ཕུག་རྒྱལ་ས་ལྟེ་བ་སྦེ་མི་རློབས་མང་ནི་འདི་ཐིམ་ཕུག་ལུ་ནད་ཡམས་འདི་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་19ནང་སྤེལ་མ་བཅུག་གེ་ཟེར། ཐིམ་ཕུག་ར་ཨིན་པ་ཅིན་རོགས་གཞུང་གིས་དེ་ནང་ཕྱག་ལཱ་གནང་སྟེ་འབད་ཞུ་རུང་སྟབས་བདེ་ཕར་རྫོང་ཁག་19འི་མི་འདི་ག་ར་ཏེ་ང་བཅས་ར་ཉེན་སྲུང་དང་ལྡན་ཏོག་ཏོ་སྦེ་བཞག་ཚུགས་ནི་མས་ཟེར་ཞིནམ་ལས་ཨ་ནི་སྒང་ལུ་ནད་ཡམས་ལུ་མི་གི་སྲོག་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཅའ་ཁྲིམས་ལུ་ཡང་ཏེ་ད་དེ་ནང་ལུ་ཏེ་ག་ཏེ་ལས་བཀའ་ཕབ་སྟེ་འབད་ཞུ་རུང་ཏེ་ཉེས་ཁྲིམས་ཕོག་རུང་ང་བཅས་ར་གིས་ཕྱག་ཞུ་ནི་ད་མི་གི་སྲོག་ལུ་ཐུག་ནི་མས་ཟེར་ཞིནམ་ལས་ཨ་ནི་སྒང་འབདན་ཏེ་ག་ཡང་ཕར་དང་ཚུར་འགྱོ་མ་དགོ་པར་ཐིམ་ཕུག་སྡོད་ད་པ་ཅིན་ཐིམ་ཕུག་ལས་ར་ཏེ་ག་ར་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་སྦེ་ཞུཝ་ད་ལུ་ཏེ་གཞན་རང་གིས་རང་བསྟོད་རྐྱབ་ཟེར་སླབ་དོ་བཟུམ་སྦེ་ཅིག་སླབ་སྲོལ་ཡོད། ཏེ་དེ་སྦེ་འགྱོ་ནི་མས། དེ་འབདཝ་ད་ལུ་མ་སླབ་ན་མི་གོ་མ་བཅར་ན་མི་ཕོག་ཟེར་མི་འདི་ཏེ་ཐད་ཀར་སྦེ་ར་ཞུ་དགོ་པས་ཞུ་ནི་སྦེ། བཙག་འཐུ་ལས་བརྟེན་ཏེ་གིས་སྦེ་ནད་ཡམས་འདི་ཨ་ནི་སྦེ་སྤེལ་ད་ཡི། དེ་ལས་མི་ལུ་ཨ་ནི་སྦེ་ཤི་རྐྱེན་བྱུང་ཡི་ཟེར་མི་འདི་ཏེ་ནཱ་བུ་གིས་གསན་ཡི་ག་མ་གསན་ག་མ་ཤེས། ང་བཅས་ར་བཙག་འཐུ་ལྷན་ཚོགས་ནང་འདི་སྤུ་ཙམ་ཅིག་ར་མ་གོ་ཟེར། ཏེ་རྒྱལ་ཁབ་ལ་ལུ་ཅིག་ཁ་ལས་ཕར་ལུ་ནད་ཡམས་ལས་བརྟེན་ཏེ་སྦེ་བཙག་འཐུ་འདི་ཚུ་ཕར་བཤུད་ཚུར་བཤུད་བཞག་དགོཔ་ཐལ་ཡི། འབྲུག་རྒྱལ་ཁབ་ནང་ལུ་བཙག་འཐུ་ལྷན་ཚོགས་ཀྱིས་ནད་ཡམས་ལས་བརྟེན་ཏེ་སྦེ་འདི་ལུ་འབད་མི་ཚུགས་པས་ཟེར་ཏེ་བཙག་འཐུ་ཕར་བཤུད་ཚུར་བཤུད་ཉིནམ་གཅིག་རྐྱབ་དགོཔ་མ་ཐལ། ང་བཅས་ག་ཕོ་སོ་ལུ་ར་ཕྱག་ཞུ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་མ་མཁྱེན་མི་ཚུ་གིས་དོགས་པ་ཟ་ནི་འདི་བདེན་ར་བདེན་ཞུ་ནི། ད་རིས་ང་གིས་ཧིང་སངས་ས་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལས་མར་ཏེ་དཀརཔོ་དང་གནགཔོ་འདི་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་ཞུ་ཡི། ཞུ་ཞིནམ་ལས་ག་ར་གིས་ཏེ་མཁྱེན་མཁྱེནམ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། དམངས་གཙོའི་རིང་ལུགས་ནང་ལུ་མི་མང་གིས་འབྲེལ་གཏོགས་འབད་ནི་འདི་ག་ནི་བ་ཁག་ཆེཝ་ཨིན་པས་ཟེར་ལགས། དང་པ། གཉིས་པ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྟབས་མ་བདེ་བའི་གི་དུས་ཚོད་རེ་ཐོན་འབདཝ་ད་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཐབས་ལམ་བཏོན་མི་ཚུ་གི་གྲལ་ཁ་ལས་དམངས་གཙོའི་རིང་ལུགས་ལུ་ཡང་ཁེ་ཕན་ཡོདཔ་ཅིག་མི་མང་ལུ་ཡང་སྟབས་བདེ་ཏོག་ཏོ་ཅིག་འདི་ས་གནས་གཞུང་གི་བཙག་འཐུ་2021ནང་ལུ་ཟེར་མི་འདི་ཨིན་པས་ཟེར། གཞི་འདི་གུ་བཞག་སྟེ་གིས་སྦེ་སྟབས་བདེ་ཏོག་ཏོ་ཐལཝ་འདྲཝ་ཅིག་སྦེ་བཙག་འཐུ་གི་རིམ་པ་འདི་ལེགས་ཤོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ད་རེས་ཟེར་བ་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཟེར་མི་ཅིག། ད་ད་ཅི་ང་གིས་ཞུ་ད་ཡི་ལགས། བཅའ་ཁྲིམས་ནང་བཀོད་ད་ནུག་ཟེར་ལགས། བཅའ་ཁྲིམས་ནང་བཀོད་ད་ཞིནམ་ལས་ཏེ་ང་བཅས་འདི་ནང་ལས་དུས་གཏན་འཇགས་ར་ཏེ་བཅའ་ཁྲིམས་གུ་ལས་འབད་རུང་མི་སེར་སྟབས་བདེ་ཟེར་འབད་སྡོད་དོ་རུང་ཏེ་ཁྲིམས་འདི་བཟོ་སྟེ་ཁུངས་ཅིག་མེད་ནི་མས་ཟེར། རོགས་ཧེ་མ་ང་བཅས་ར་རྩ་ཁྲིམས་བརྩམ་མི་སྐབས་སུ་ལུ་བཙག་འཐུ་གི་བཅའ་ཁྲིམས་བརྩམ་མི་སྐབས་སུ་ལུ་ཏེ་གོངམ་འདི་ཚུ་གིས་ཐུགས་བཞེད་རྒྱ་ཆེ་ས་ལས་བཏང་སྟེ་སྦེ་མཛད་ནུག་ཞུ་ནི་སྦེ་ཨིན་ལགས། ད་རིས་ནངས་པ་ང་གིས་འབད་བ་ཅིན་གནམ་མེད་ས་མེད་གོ་སྐབས་ལེགས་ཤོམ་མས་ཟེར་མནོ་ཡི་ལགས། ནཱ་སློབ་དཔོན་ཁྱོད་ར་ཨིན་པས། གཡུས་ཁ་ལུ་ལྷོད་མ་ཚུགས་པས། ངལ་འཚོ་གི་སྟབས་ཅིག་མ་བདེ། ད་རེས་འབད་ང་ཚོགས་རྒྱན་བཙུགས་པའི་དུས་ཚོད་ལུ་ང་གཡུས་ཁ་ཚར་གཅིག་འགྱོ་དགོ་མནོ་ཟེར་བ་ཅིན་འདི་ནང་ལུ་ཞི་གཡོགཔ་ཨིན་པ་ཅིན་དེ་དང་བསྟུན་ཏེ་སྦེ་ངལ་འཚོ་ཐོབ། སྒེར་གྱི་ལཱ་འབད་མི་ཅིག་ར་ཨིན་ཟེར་རུང་འདི་ནང་ལུ་ག་ར་གིས་འོས་འབབ་ཡོད་པའི་གི་ངལ་འཚོ་བྱིན་དགོ་ཟེར་མི་འདི་ཧིང་སངས་ས་སྦེ་བཅའ་ཁྲིམས་ནང་བཀོད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཕམ་སྤུན་ཆ་དང་གཡུས་ཁ་གི་འབྲེལ་གཏོགས་འབད་ང་བཅས་ར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་གོ་སྐབས་ཅིག་ཨིན་པས་ཟེར། དེ་གི་ནང་དེ་ཉིད་ལས་ང་བཅས་ལུ་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད་ལགས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཨའོ་ད་གཞུང་ཁར་ར་སྡོད་སྦེ་ཏེ་བཙག་འཐུ་ནང་ཅིག་བཅའ་མར་གཏོགས་ནི་ཟེར་མནོ་གཡུས་ཁར་ར་འགྱོ། ལ་ལུ་ཅིག་གཡུས་ཁར་འགྱོ་ར་མ་འགྱོ་ནཱ་གཞུང་ལུ་ར་མར་སྡོད་སྦེ་རྒྱ་ལཱ་སྐབས་གནས་སྟངས་ཀྱིས་སྦེ་གཡུས་ཁར་འགྱོཝ་ད་ལུ་གཡུས་ཁའི་མི་ཚུ་གིས་ཝའི་ད་མེན་ཁྱོད་བཙག་འཐུ་ནང་བཅའ་མར་གཏོགས་ནི་ཨིན་ན་ཟེར་ལོ་རྒྱུས་དྲིཝ་མས་ཟེར་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད། ང་ལུ་འདི་དེ་བཟུམ་ཉམས་མྱོང་བྱུང་མ་མྱོང་། ཨ་ནི་འབདཝ་ད་ལུ་ཨ་ནི་ག་ལས་ར་བལྟཝ་ད་ཤེས་པས་ལགས། ང་བཅས་མི་འདི་གཡུས་ཁ་དང་གཅིག་ཁར་འབྲེལ་གཏོགས་མ་འབད་ཟེར། ཏེའུ་བཅད་ས་ཐོདཔ་འབོ་དགོ་པ་ཅིན་ལགས། ཐ་དམ་ཚིག་དགོ། ལས་རྒྱུ་འབྲས་དགོ། རང་གི་གཡུས་ཁ་འདི་ཁྲེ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 ་ལྷོད་དགོ་ཟེར་མནོཝ་མས་ལགས། རོགས་རྩ་ཁྲིམས་ནང་ཨིན་རུང་འདྲ་བཙག་འཐུའི་བཅའ་ཁྲིམས་ནང་ཨིན་རུང་འདྲ་གོངམ་འདི་ཚུ་གིས་ཐུགས་བཞེད་ཨ་ནི་གནང་སྟེ་སྦེ་རང་གི་གཡུས་ཁ་ག་ཏེ་རང་སྐྱེས་ས་སྦོམ་ས་ར་ག་ཏེ་མ་ཤེས་པ་ཅིན་དེ་བཟུམ་གྱི་མི་གིས་བཙག་འཐུ་ནང་བཅའ་མར་གཏོགས་མི་འགོ་ཁྲིདཔ་འབད་རུང་ཨ་ཙི་ལཱ་ཁག་མི་རྐྱབ་ག་ཟེར། ལགས་སོ། རང་གི་གཡུས་ཁ་ཁྲེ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 ་གོ་སྐབས་ཐོབ་ནི་འདི་ཁག་ཆེ་ཟེར། ཅོག་ར་འཐད། ད་ལྟོ་དགའ་ལྡན་ཨ་མའི་བུ་ལ་ཡོན་ཏན་ཡོད། དགའ་ལྡན་ལྷ་ལུ་ག་ཅི་ལོ་བདག་པོ་མེད་ཟེར་དོ་བཟུམ་སྦེ་བཙག་འཐུ་འདི་ནཱ་གིས་བཅའ་མར་གཏོགས་ནི་གོ་སྐབས་ཡོད། ང་གིས་བཅའ་མར་གཏོགས་ནི་གོ་སྐབས་ཡོད་ལགས། ཨ་ནི་འབད་ཞིནམ་ལས་ཨིན་ཅི་མིན་ཅི་ར་ད་རེས་ཀྱི་བཙག་འཐུ་ནང་བཅའ་མར་གཏོགས་མི་འདི་ཚུ་ང་བཅས་བཙག་འཐུ་ནང་བཅའ་མར་གཏོགས་མི་མེན་ཟེར་མེན་པར་ང་བཅས་ག་ལུ་ཡང་གོ་སྐབས་ཡོད་ལགས། ས་གནས་གཞུང་ནང་ད་གོ་སྐབས་ཡོད། སྤྱི་ཚོགས་ནང་ལུ་ཕར་གོ་སྐབས་ཡོད། ཨ་ནི་འབད་ཞིནམ་ལས་ང་བཅས་ར་གཡུས་ཁ་ལུ་འབྲེལ་གཏོགས་འབད་ནི་འདི་ཁག་ཆེ། ཨ་ནི་འབད་ནི་ཨ་ནི་གོ་སྐབས་རུང་ནཱ་དེ་སྦེ་མི་སེར་ལུ་གོ་སྐབས་གནང་ན་མེན་ན་ཟེར་ང་གིས་གོ་བ་ཨ་ནི་སྦེ་ལེན་ཡི་ཞུ་ནི་སྦེ་ཨིན་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ལགས། བཙག་འཐུ་གི་རིམ་པ་ནང་ལུ་འབྲུག་པའི་མི་སེར་ཅིག་ཨིན་པའི་ཆ་ལས་བཅའ་མར་གཏོགས་ནི་གི་ཁེ་དབང་ཐོབ་དབང་ག་ར་ལུ་འདུག་ཟེར། དེ་གིས་མ་ཚད་པར་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ནང་འབྲུག་པའི་མི་སེར་སྤྱི་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོདཔ་སྦེ་དེ་སྦེ་བཤདཔ་ཨིན་པས་ཟེར། དགོངས་དོན་འདི་ཚུ་དེ་སྦེ་འདི་ཚུ་ལུ་གཞི་བཞག་སྟེ་གིས་སྦེ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདུག། བཙག་འཐུ་ལྷན་ཚོགས་ཀྱི་སྒྲིག་གཞི་ར་ཡོདཔ་ཅིག་ཁལ་གཅིག་ལྔ་དྲུག་བདུན་དེ་ཅིག་གིས་བརྩིས་འདུག་ལགས། གཞི་ཨ་ནི་ཚུ་གུ་བཟུངམ་ད་ལུ་བཙག་འཐུ་གི་ཁྲིམས་དང་རྩ་ཁྲིམས་ཆེན་མོ་གི་དགོངས་དོན་འདི་ཕྱི་འགྱུར་འགྱོཝ་མེན་ན་ཟེར་ལགས། ཁྲིམས་འདི་བཙག་འཐུ་ལྷན་ཚོགས་ཀྱིས་བདག་འཛིན་འཐབ་སྟེ་གིས་སྦེ་དམངས་གཙོའི་རིང་ལུགས་ལ་མི་མང་གི་འབྲེལ་གཏོགས་འདི་ག་དེ་དྲག་དྲག་མངམ་སྦེ་གོང་འཕེལ་བཏང་ནི་འདི་བཙག་འཐུ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་ད་རེས་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ལ་ལུ་ཅིག་ལུ་ཐོབ་སྦེ་ཡར་སོང་། ལ་ལུ་ཅིག་ལུ་མ་ཐོབ་པའི་གི་གནས་སྟངས་རེ་ཤར་འབདཝ་ད་ལུ་འབྲུག་པའི་མི་སེར་སྤྱི་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད་མི་འདི་བཙག་འཐུ་གིས་སྦེ་མེདཔ་བཏང་བཏང་བའི་གི་ཁ་ཉེས་རེ་ཡང་ཕོགཔ་མེན་པས་ག་ཟེར་ལགས། དེ་ཅིག། ལུ་སྦེ་དེ་ནཱ་གིས་གསུངས་པའི་བདེན་བདེན་སྨོ་ཟེར་ཞུ་ནི་སྦེ་ལགས། བདེན་ཟེར་ང་གིས་རྩ་ལས་ཞུ་མི་ཤེས། བདེན་སྨོ་ཟེར་ཞུ་ནི་སྦེ། རྩ་ཁྲིམས་ཆེནམོ་དང་བཙག་འཐུ་གི་བཅའ་ཁྲིམས་འདི་གཉིས་འགལ་བ་རྩ་དང་པོ་ལས་མེད་ཟེར་ང་ད་ལྟོ་ར་གན་རྒྱ་ཕུལ་རུང་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་ནང་ལུ་ད་དེ་རུང་རྒྱལ་ཁབ་གཞན་ཁར་ལུ་ཡང་དེ་སྦེ་འོང་ག་མི་ཤེས་ལགས། ང་བཅས་འབྲུག་ནང་ཚོར་སྣང་འདི་ག་དེ་སྦེ་འདུག་གོ་ཟེར་བ་ཅིན་རྩ་ཁྲིམས་ཆེནམོ་གིས་སྦེ་འབདཝ་ཅིན་ང་བཅས་ལུ་དལ་དབང་ཡོད་ཟེར་མི་འདི་ཨ་ནི་རྐྱངམ་ཅིག་མྱོང་བ་སྐྱེ་སྡོདཔ་མེན་ན་ཟེར་དོགས་པ་ཨིན་ལགས། ཏེ་དལ་དབང་ཡང་འདུག། དེ་འབདཝ་ད་ང་བཅས་ལུ་འགན་ཁུར་དང་འགན་འཁྲི་འདུག་པ་ལགས། གཞི་རྟེན་ཐོབ་དབང་སྨོ་ལགས། གཞི་རྟེན་འགན་ཁུར་ཟེར་འདུག་པ། ཨ་ནི་འབད་ཞིནམ་ལས་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་དབང་ཚད་འདི་གནང་ནུག། གནངམ་ད་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་ཚོགས་རྒྱན་བཙུགས་པར་འགྱོ་ནི་གི་དབང་ཆ་ཡང་ཕུལ་ནུག་པ། ནཱ་ལས་བཙག་འཐུ་གི་ལཱ་འདི་ནང་ལུ་ ནཱ་བུ་གིས་ཕྱག་ཞུ་དགོ་པའི་གྲལ་ཐོག་ལྷོད་སོང་པ་ཅིན་དེ་ཚུ་ལུ་འགྲེམས་སྟོན་ཚོགས་མཁན་འདུག་ལགས། བཙག་འཐུ་གི་ཉིནམ་འདི་རྒྱལ་ཁབ་མཐའ་དབུས་མེད་པར་ངལ་འཚོ་བཞག་དོ་ལགས། ཡིག་ཚང་འདི་ཚུ་ཡང་ག་ར་སྒོ་བསྡམས་བཞག་དོ་ལགས། ཏེ་བཙག་འཐུ་གི་དུས་ནང་ལུ་ཕམ་སྤུན་ཆ་འཛོམས་ནི་གི་གོ་སྐབས་ཅིག་ཨིན་པས་ཟེར། རང་གི་གཡུས་ཁར་ལྷོད་ནི་གི་གོ་སྐབས་ཅིག་ཨིན་པས་ཟེར་མེན་ན་ཟེར། རྩ་ཁྲིམས་བརྩམ་མི་ག་ང་དེ་གྲལ་ནང་གྲལ་ཐོག་མ་གཏོགས་ལགས། ལགས། དེ་འབདཝ་ད་ང་ར་གི་གོ་བ་ལེན་ཐངས་འདི་ཨ་ནི་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཁར་འབད་ག་ལས་རྩ་ཁྲིམས་ནང་ལུ་དང་བཙག་འཐུ་གི་བཅའ་ཁྲིམས་ནང་འགལ་བ་མེད་ཟེར་མི་འདི་རྩ་ཁྲིམས་ནང་ལུ་རང་རང་སོ་གི་འདེམས་ཁོངས་ནང་ལུ་ཚོགས་རྒྱན་བཙུགས་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་བཙག་འཐུ་གི་བཅའ་ཁྲིམས་དང་དེ་འགལ་བ་ཐད་ཀར་མེད་ཟེར་མི་འདི་ང་ད་ལྟོ་ནཱ་ཞུ་ཚུགས་ལགས། ང་གིས་རྩ་ཁྲིམས་ང་དང་ཆ་འདི་ཡོད་མི་མེད་རུང་ར་ང་ཞུ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་འགྲེམས་ཐོག་ཚོགས་རྒྱན་གྱི་ཐོབ་ལམ་འདི་ཡོད་ཚད་ཅིག་ལུ་འདི་མ་ཐོབ་འདི་ཏན་ཏན་ཨིན་པས་ཟེར། ཨིནམ་ད་ལུ་རང་གི་འགན་ཁུར་འབག་སྟེ་གི་སྦེ་རང་གི་ས་གོ་ནང་བྱོནམ་འདྲཝ་ཅིག་འབད་བ་ཅིན་ཐོབ་ལམ་མེད་ཟེར་མི་འདི་རྩིས་བདའ་བཏང་མི་མིན་འདུག། དེ་ནང་མ་བཏུབ་སྦེ་གསུང་མི་ག་ཡང་མེདཔ་ལས་བརྟེན་ཏེ་གི་སྦེ་ད་དོན་རྐང་བཙུགས་སྦེ་རང་གི་ས་གོ་ནང་བྱོན་པ་ཅིན་ཐོབ་འདི་ཏན་ཏན་ཨིན་པས་ཟེར་ཞུ་ནི་ལགས། ད་ཅི་འདི་ད་བཙག་འཐུ་འབད་བའི་སྒང་ལས་མི་ག་ར་གིས་བཅའ་མར་གཏོགས་དགོ་པས་སྨོ་ལགས། ང་བཅས་ར་གི་གཡུས་ཁ་ཁྱིམ་གྱི་གུ་ནང་གང་ག་རྒན་རྒས་སྡོད་མི་རེ་ཡོད། དེ་བཟུམ་སྦེ་མི་སྡེ་ནང་ལུ་ལ་ལུ་དབང་པོ་ལུ་ཐོ་ཕོག། ལ་ལུ་རྐངམ་ཞཝ། ལ་ལུ་ལགཔ་ཞཝ། ལ་ལུ་མིག་ཏོ་མ་མཐོངམ། དེ་ཚུ་གི་དོན་ལུ་ཡང་བཙག་འཐུ་གི་ཁ་ཐུག་ལས་ད་རེས་ཚོགས་རྒྱན་གྱི་དུས་ཚོད་འདི་སྦོ་ལོགས་ཁར་སྤར་ཚུགས་སྤར་ཚུགས་འབདཝ་ད་ལུ་ཐབས་རིམ་པ་ཅིག་ག་ཅི་སྒྲིག་དོ་ག་ཟེར་ལགས། ཡང་ཅིན་ས་གནས་གཞུང་གི་བཙག་འཐུ་2021ནང་བཟུམ་སྦེ་ར་མཛད་དོ་ག། ཡང་ཅིན་ད་རེས་ཐབས་ལམ་སོ་སོ་ཅིག་སྟོན་ཏེ་ཡོད་ག་ཟེར་ལགས། དེ་ནང་ལུ་ང་བཅས་ཀྱིས་ཧེ་མ་ལས་ར་ཐབས་ལམ་ལེ་ཤ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལེ་ཤ་སྟོནམ་ད་ལུ་བཙག་འཐུ་ལྷན་ཚོགས་ནང་ལུ་ཐད་ཀར་སྦེ་ཞུ་ད་གེ། བཙག་འཐུ་ལྷན་ཚོགས་ནང་ལུ་ད་ལྟོ་ང་བཅས་མར་བདེ་གཡོགཔ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་རྫོང་ཁག་20ནང་ཡོད་མི་བཙག་འཐུ་གི་ཕྱག་ཞུ་མི་ཆ་ཁྱབ་ག་ར་བརྩིཝ་ད་ལུ་མི་107ཡོད་ཟེར་ཞུ་ནི་སྦེ་ཨིན་ལགས། མི་107། ཨ་ནི་མི་107གྱིས་རྒྱལ་ཁམས་ཀྱི་ཕྱག་ལཱ་ཉིནམ་གཅིག་ནང་ལུ་དྲིན་གཅིག་ལུ་བཙག་འཐུ་རྐྱབ་དགོཔ་ད་ལུ་ཆ་མཉམ་ར་ཏེ་ཞུན་དག་ཏོག་ཏོ་སྦེ་ཕྱག་ཞུ་ནི་རེ་བ་བསྐྱེད་རུང་ར་ཏེ་ཡོདཔ་འབད་ར་མི་ཚུགས་པས་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྔོན་མ་ལས་ལས་ཁུངས་ལས་སྡེ་མི་སྡེ་ནང་ལས་ཕར་ག་ར་ལས་ང་བཅས་ཀྱིས་ཐོ་འདི་ཚུ་བསྡུ་ཡི་ལགས། ལགས། དབང་པོ་སྐྱོན་ཅན་ཡོད་མི་གི་ཐོ་ཅིག་ང་བཅས་ལུ་ཞུ་གེ་ཟེར། ཏེ་ད་ང་བཅས་ཀྱིས་ནཱ་ལས་ཕར་འདུག། ད་རུང་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་རེས་ནངས་པ་ལ་ལུ་ཅིག་ཏེ་རྐང་ཁྲི་འཁོར་ལོ་ཅན་ནང་འཛུལ་འགྱོ་དགོ་པའི་གི་གོ་སྐབས་སྦེ་ཨ་ནི་བཟུམ་སྦེ་ཕུལ་ཚུགས་པ་ཅིན་ཟེར་ང་བཅས་དཔའ་བཅམ་སྟེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཐེ་ཐེ་སྐབས་མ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 ་འགྱོ་བའི་སྒང་ལས་བློ་འདི་དགྲ་འགྱུར་ཡར་འོང་མས་པ་ལགས། ལགས། ཨ་ནི་སྦེ་འདུག་པའི་སྒང་ལས་ང་བཅས་ཀྱིས་ཏེ་ས་གནས་གཞུང་ནང་ལས་ཕར་ལུ་ཨ་ནི་ཐོ་བཀོད་སོངམ་ད་ལུ་རྣམ་ཅོ་ཡ་ཅིག་མ་གོ་རུང་དབང་པོ་སྐྱོན་ཅན་གྱི་གྲལ་ཁར། རྐངམ་དུམ་གྲ་ཅིག་ཞ་ཚན་ཅིག་ཡོད་རུང་དབང་པོ་སྐྱོན་ཅན་གྱི་གྲལ་ཁར། མིག་ཏོ་ཡ་ཅིག་མ་མཐོང་རུང་དབང་པོ་སྐྱོན་ཅན་གྱི་གྲལ་ཁར། ནཱ་ཐོ་ལྟ་བའི་སྒང་ལས་དབང་པོ་སྐྱོན་ཅན་གྱི་ཐོ་འདི་རྣོ་རྣོ་ཅིག་ཐོན་སྦེ་ཕར་ལྟ་བའི་སྒང་ལས་མི་ག་ར་ཧུ་རི་རི་སྦེ་ཚོགས་རྒྱན་བཙུགས་པ་བཙུགས་སའི་ཁང་མིག་ནང་འོང་ཚུགས་མི་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་དུས་ཅི་ལས་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་ཚུ་རྐང་བཙུགས་སྦེ་གཡུས་བཤལ་ཏེ་འགྱོ་སྟེ་སྦེ་ཨ་ནི་ཚུ་ཐོ་ལེན་ཟེར། ང་བཅས་ཁ་ཐུག་ལས་འབད་བ་ཅིན་དབང་པོ་སྐྱོན་ཅན་ཚུ་དང་ད་རང་རང་སོ་གི་འགྲེལ་བཤད་འདི་སོ་སོ་སྦེ་མས་པ་ལགས། བཙག་འཐུ་ལྷན་ཚོགས་ཀྱི་འགྲེལ་བཤད་འདི་འབད་བ་ཅིན་ཚོགས་རྒྱན་ཁང་མིག་ནང་འོང་སྟེ་ཚོགས་རྒྱན་བཙུགས་མ་ཚུགས་མི་འདི་ཚུ་ལུ་ཏེ་བཙག་འཐུའི་ཁ་ཐུག་གི་དབང་པོ་སྐྱོན་ཅན་འདི་འགྲེལ་བཤད་འདི་ཨ་ནི་ཨིན་ལགས། ཨ་ནི་བཟུམ་འབད་བ་ཅིན་ང་བཅས་ཐོ་བཀོད་རྐྱབ་ཞིནམ་ལས་ཏེ་ང་བཅས་ཨ་ནི་ཚུ་ལུ་ཏེ་ང་བཅས་འགྲེམས་ཐོག་ཚོགས་རྒྱན་ཕུལ་ནི་སྦེ་ག་ར་ཐག་བཅད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་འབྲུག་པའི་མི་སེར་ཅིག་ཨིན་ཏེ་ཏེ་ཁོ་ལུ་དེ་དབང་འདུག་པ་ལགས་ཚོགས་རྒྱན་བཙུགས་ནི། ལགས། དེ་འབདཝ་ད་ནཱ་མ་པ་ལས་ལྕོགས་གྲུབ་མེད་པར་ཏེ་འགྱོ་མ་ཚུགས་པ་ཅིན་ཨ་ནི་ཚུ་ལུ་ང་བཅས་ཀྱིས་ཐོ་བཀོད་འབད་ཞིནམ་ལས་འགྲེམས་ཐོག་ཚོགས་རྒྱན་འགོ་ཡི་གཙོ་འབག་སྟེ་ཕུལ་ནི་སྦེ་ག་ར་འཆར་གཞི་བརྩམས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དབང་པོ་སྐྱོན་ཅན་ཚུ་གི་དོན་ལུ་དེ་སྦེ་ཕུལ་ད་པ་ཅིན་ཐབས་ལམ་ཅིག་འདི་གུ་ཡང་འགྱོ་མི་བཏུབ་པས་ག་ཟེར་ལགས། ད་རེས་ཕྱི་གསལ་ནང་གསལ་རྐྱབ་འགྲེམས་ཐོག་ཚོགས་རྒྱན་འདི་ལ་ལུ་ལུ་ཐོབ་དབང་ཡོད། ཐོབ་དབང་མེད་པའི་གི་རིགས་ལུ་ཡང་དབང་པོ་སྐྱོན་ཅན་ཚུ་བཟུམ་མའི་གི་གོ་སྐབས་ཅིག་ཁོང་གི་སྒོ་ཁར་ཚུན་ཚོད་ར་འདི་འགྱོ་དགོཔ་མིན་འདུག། ཨིན་རུང་ཡིག་ཐོག་ལུ་སྦེ་ཁོང་ལུ་ཡང་ཐོབ་ལམ་ཅིག་བདེ་སྒྲིག་འབད་མི་ཚུགས་པས་ག་ཟེར་ལགས། བཙག་འཐུ་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་འདི་གིས་ལྷན་ཐབས་ཅིག་སྦོམ་སྦེ་ར་འབྱུང་ཚུགས་པའི་གི་འོས་འབབ་ཅིག་མཐོང་མས། ད་འོས་འབབ་འདི་གཅིག་ལས་བལྟ་བ་ཅིན་འོས་འབབ་འདི་ལེ་ཤ་ཅིག་ར་མཇལཝ་མས་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ག་ཅི་ར་ཨིན་ཟེར་རུང་མཐར་ཐུག་ས་ག་ཕྱག་ཕྱག་གནམ་ལོ་ཕྱག་རུང་ཐུག་ཚུགས་ས་ཁར་ཨིན་ལགས། ཨ་ནི་འབད་ཞིནམ་ལས་ག་ཏེ་ར་འབད་ཟེར་རུང་སྟབས་བདེ་རི་སྦེ་ཡར་སོང་པ་ཅིན་འདི་ལུ་ཏེ་ཁྱད་མིན་འདུག་ལགས། སྟབས་མ་བདེཝ་རེ་བྱུང་སོང་པ་ཅིན་ཐུག་ས་འདི་བཅའ་ཁྲིམས་ལུ་ཨིན་ལགས། བཅའ་ཁྲིམས་ཀྱི་དགོངས་དོན་ག་དེ་འཁྲིལཝ་ད་ལུ་ཟེར་བ་ཅིན་ཨ་ནི་ལུ་འགྱོ་ནི་མས་ཞུ་ནི་མས། དབང་པོ་སྐྱོན་ཅན་འདི་ད་ཅི་ང་ཞུ་ཡི་ལགས། གནམ་ལོ་2021ལུ་ང་བཅས་ཕར་ཧེ་ཏ་ཕུལ་ས་ཅིག་འདུག་པ་ལགས། ནད་ཡམས་ལས་བརྟེན་ཏེ་གིས་སྦེ་ཟེར། ད་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་འབདཝ་ད་དབང་པོ་སྐྱོན་ཅན་ལུ་ཕུལ་མི་འདི་དབང་པོ་སྐྱོན་མེད་མི་ལུ་ཕུལ་བ་ཅིན་ཏེ་དེ་གཉིས་ཆ་འབབ་ད་ལུ་ང་བཅས་ཀྱིས་རོགས་ལུ་ཞུ་བ་ཕུལ་རུང་ཕུལ་དགོ་མི་འདི་རོགས་ཕར་ལུ་ཚུར་ཨེབ་མཐོང་པ་ཅིན་ནཱ་ལས་ཕར་ཞུ་ས་ལེན་མིན་འདུག་ཟེར་མནོ་ཡི་ལགས། ད་ཅི་རྐངམ་ གཉིས་སྒྲིང་སྒྲི་སྦེ་ཡོད་མི་དང་རྐངམ་གཅིག་ཡོད་མི་འདི་གཉིས་ཅོག་ར་འཐདཔ་སྦེ་ང་བཅས་རྩིས་དོ་བཟུམ་སྦེ་གི་ཏེ་མཐོང་སྣང་བྱུང་ནི་མས་ཟེར། ང་བཅས་དབང་པོ་སྐྱོན་ཅན་ཚུ་ལུ་ཕུལ་མི་འདི་ཁོང་ཡང་འབྲུག་པའི་མི་སེར་ཅིག་རྐྱབ་ནི་གི་དང་འདོད་འདི་འདུག། དེ་འབདཝ་ད་གནས་སྟངས་ལས་བརྟེན་ཏེ་སྦེ་རྩ་ལས་ར་མེད་ཞིནམ་ལས་ཨ་ནི་ཚུ་ལུ་ཕུལ་ཕུལཝ་ཨིན་ཟེར། གནས་སྟངས་ཡོད་མི་ག་ར་ལུ་ཕུལཝ་ད་ལུ་ཕུལ་ནི་གི་རེ་བ་ཡོད་ལགས། མི་སེར་ག་ར་ཏེ་ང་བཅས་ར་ཆབ་གསང་ནང་འཛུལ་སྦེ་ཆབ་གསང་འགྱོ་བའི་ཤུལ་ཁ་ལུ་ཡང་ཏེ་ད་རེས་ནངས་པ་ང་བཅས་ར་ཞབས་ཁྲ་དང་ཨ་ནི་ཚུ་འབདཝ་ད་ཚོགས་རྒྱན་འགྲུལ་འཕྲིན་ནང་རྐྱབ་མི་འདུག། ཨ་ནི་བཟུམ་སྦེ་རྐྱབ་ཚུགས་པ་ཅིན་ཟེར་མི་རེ་བ་བསྐྱེད་དེ་ང་བཅས་ཀྱིས་ཏེ་དམིགས་པ་འདི་བསྐྱེད་དེ་ཏེ་ལཱ་འབད་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་རོགས་རྒྱལ་ཁམས་ཏེ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ད་འཕྲུལ་རིག་ཁྱད་ཆོས་འདི་ཚུ་ནང་ལུ་ཕར་ལུ་ཡང་ཏེ་ང་བཅས་ཨ་ནི་ང་བཅས་ར་ཡོངས་འབྲེལ་ནང་རྐྱབ་ནི་འདི་ཏེ་ད་ལྟོ་འདི་ནང་ལུ་ཏེ་ཉེན་སྲུང་ག་དེ་སྦེ་ཡོད་ག་ཟེར་དོགས་པ་གིས་སྦེ་ཏེ་ཁོང་གིས་འགོ་སྤེལ་མ་ཚུགས་པར་སྡོད་ནུག། དེ་འབདཝ་ད་ང་བཅས་ཀྱིས་ཚར་གཅིག་དཔའ་བཅམ་བལྟ་ནི་སྦེ་ད་ད་རེས་ནང་འདི་མི་ཚུད་པས་ལགས། ལོ་ཤུལ་མའི་ནང་ལུ་ཏེ་འདི་ལེགས་ཤོམ་ཅིག་སྦེ་འགྱོ་བཏུབ་པ་ཅིན་ཏེ་ང་བཅས་ར་བཙག་འཐུ་ལྷན་ཚོགས་ནང་ཕྱག་ཞུ་མི་འདི་ཏེ་ལོས་ཏེ་དཔའ་འོང་། ཏེ་འབྲུག་རྒྱལ་ཁབ་མའི་རོགས་ཀྱི་གདོང་ཁ་ལུ་ཝའི་འབྲུག་རྒྱལ་ཁབ་ཀྱིས་ཨ་ནེ་སྦེ་འབད་ད་ནུག་ཟེར་ཏེ་དཔའ་སྐྱེད་སྐྱེད་སྦེ་བཟོ་ནི་ང་བཅས་ཀྱིས་ཐབས་ལམ་སྟོན་ཏེ་རྩ་འགྲིག་དོ་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་འདི་བཙག་འཐུ་གི་རིམ་པ་ནང་ལུ་མ་པ་བཅའ་མར་མི་གཏོགས་ཟེར་མི་འདི་ག་ཡང་མི་འོང་ལགས། ཨིན་དེ་གིས་སྦེ་འབད་རུང་འབྲུག་པའི་མི་སེར་བརྒྱ་ཆ་ལས་100་སྦེ་བཅའ་མར་གཏོགས་མི་འདི་ཧེ་མ་ཡང་མེད་སྨོ་ལགས། ག་ནམ་ར་འབད་རུང་བརྒྱ་ཆ་60་ལས་མར་ལྟ་ཅིག་སྦེ་སྡོད་ནུག་ཟེར། ད་འདི་ལས་ཡར་ལྟ་བཟོ་དགོ་པ་ཅིན་བཙག་འཐུ་གི་ཡང་ཅིན་ཁྲིམས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ། ཡང་ཅིན་མ་ཁྲིམས་ཀྱི་གཞི་རྩ་དང་ལྟ་བ་ཚུ་ལུ་གཞི་བཟུང་སྦེ་ཞོན་བཙག་འཐུ་གི་འདི་ཚུ་བདེ་སྒྲིག་ཅིག་གནང་སྟེ་གིས་སྦེ་ཐབས་ལམ་ཅིག་སྟོན་པ་ཅིན་རྐྱངམ་ཅིག་ད་རེས་བ་ལྷག་སྦེ་ཡར་ལྟ་འགྱོ་ནི་གི་འོས་འབབ་ཅིག་ད་ཐབས་ལམ་ཅིག་བཟུམ་སྦེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། དེ་ཅིག་བཙག་འཐུ་གི་ཁ་ཐུག་ལས་མ་འོངས་པའི་ནང་ལུ་ད་དེ་སྦེ་ར་མི་བཏུབ་པས། ལོ་70་སོང་པས་ཟེརཝ་མེན་པར་ང་བཅས་ལུ་སྐྱོན་བརྗོད་འབད་མི་འབདཝ་འབད་ས་དོགས་པ་ཆགས་མི་ཚུ་གིས་ཁྱབ་ཁྱབ་ས་ར་མེན་པར་ཞིན་ན་ཐབས་ལམ་ཅིག་སྟོན་སྦེ་ཞོན་མི་རིགས་ཀྱི་རེ་བ་རེ་ཆེ་ཅིག་ཡང་བསྐང་ཚུགས་པས། དམངས་གཙོ་གི་རིང་ལུགས་ནང་ལུ་ང་བཅས་ར་གི་ཁ་ཐུག་ལས་འདི་ཚུ་བདེ་སྒྲིག་འབད་ཞིནམ་ག་ར་བཅའ་མར་གཏོགས་ཚུགས་པའི་གོ་སྐབས་ཅིག་བཟོ་དགོ་པས་ཟེར་ཐུགས་བཞེད་ཅིག་མ་གནང་ག། ད་འདི་གོ་སྐབས་བཟོ་དགོ་པས་ཟེར་མི་འདི་ང་བཅས་ཀྱིས་མནོ་བསམ་མ་བཏངམ་རྩ་ལས་ར་མེད། རྩ་འགྲིག་སྟེ་ར་འབད་དོ་ཟེར། ལགས། གཙོ་བོ་གཙོ་བོ་ར་ང་བཅས་ར་ཨ་ནི་འཕྲལ་དང་ཕུགས་ཀྱི་མནོ་བསམ་བཏང་དགོ་པས་ལགས། ད་རེས་འཕྲལ་ཙམ་ཅིག་གི་མནོ་བསམ་བཏང་སྦེ་ད་རེས་དང་ནངས་པ་གི་མནོ་བསམ་བཏང་པ་ཅིན་ནི་ནཱ་གིས་གསུངས་དོ་བཟུམ་སྦེ་ཨིན་པས་ཟེར། ང་བཅས་ཀྱི་ཁ་ཐུག་ལུ་འཕྲལ་ཕུགས་གཉིས་ཀྱི་དོན་ལུ་མནོ་བསམ་བཏང་ཞིནམ་ལས་ང་བཅས་ཀྱི་མི་སེར་ལུ་གོ་བརྡ་སྤེལ་ནི་འདི་དང་ཤེས་ཡོན་སྤེལ་ནི་འདི་ཁག་ཆེ་ཟེར་མནོཝ་མས་ལགས། ལགས། གོ་བརྡ་འདི་དང་ཤེས་ཡོན་འདི་ལེགས་ཤོམ་སྦེ་སྤེལ་ང་བཅས་མི་སེར་གྱིས་བཙག་འཐུ་ཁག་ཆེཝ་ནང་ཏེ་མཁྱེན་ད་པ་ཅིན་ང་བཅས་མི་སེར་ང་བཅས་ཀྱི་ནང་ལས་ཝའི་ད་ད་རེས་ནཱ་མི་མི་ཤོར་མི་ཁྱོད་འོངམ་ཤེས་སྨ་རེ་ཟེར་རུང་མི་སེར་གྱིས་ཐོན་འོང་ཟེར་མནོཝ་མས་ལགས། དཔེ་བཟུམ་ཅིག་འབད་བ་ཅིན་རྒྱལ་ཁམས་ལ་ལུ་ཅིག་ཁར་འབད་ལུ་ང་བཅས་ར་ཚོགས་ཁང་ནང་ལུ་ཏེ་ཕོ་དང་མོ་གི་འདི་འདྲ་མཉམ་དགོ་པས་ཟེར། ཏེ་མོ་གི་འདི་ཕར་བཙག་འཐུ་ལས་མ་གྲུབ་རུང་བརྒྱ་ཆ་ཨ་ནེམ་ཅིག་ཐོབ་ཟེར་བཞག་ཡོད་ག་ལས། ཨ་ནི་མི་འདི་ཚུ་གིས་ལོ་གཅིག་ཕར་དྲང་དྲང་སླབ་རུང་རོགས་ཀྱིས་གོ་ར་མི་ཆོད་པར་ཏེ་མར་ལས་ད་ཕྱི་གླིང་པའི་ཁ་ནང་འབད་བ་ཅིན་ཀོ་ཊ་ཟེར་སླབ་མས། ཀོ་ཊ་ནང་འབད་ནི་འདི་ཐབས་མེད་པར་འོངམ་མས་ཟེར་ག་ལས། མི་གིས་ཆ་ཡང་བཞག་མི་བཏུབ། གུས་ཞབས་ཡང་མི་འོང་ལགས། ཏེ་ཨ་ནི་བཟུམ་སྦེ་ང་བཅས་ཐབས་ལམ་ག་མེད་གོ་མེད་སྦེ་སྟོན་ད་པ་ཅིན་ང་བཅས་ར་གཞན་ཁ་ལུ་ད་ལྟོ་བཙག་འཐུ་ནང་ཨ་ནི་གནས་སྟངས་གཞན་ཁ་ལུ་སྟོན་པ་ཅིན་འདི་ལུ་ང་བཅས་ཀྱི་ཏེ་བརྩི་མཐོང་འདི་ཉུང་སུ་ཅིག་འོང་ཟེར། དེ་བ་འདི་དུས་གཏན་འཇགས་ཀྱི་སྦེ་ཏེ་ཧེ་མ་ང་བཅས་འབྲུག་ལུ་ལོ་རྒྱུས་ཨ་ནི་བཟུམ་ཐོན་ཡི་ལགས། ང་བཅས་ཀྱིས་རྩ་འགེངས་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་མི་སེར་ལུ་བསྟན་པའི་སྒང་ལས་ང་བཅས་ར་ས་གནས་གཞུང་ནང་དཔེ་བཞག་པ་ཅིན་གནམ་ལོ་2011་ལུ་རྒཔོ་ཨམ་སྲུ་གཅིག་ར་ཨིན་ལགས། 2016་ལུ་རྒཔོ་ཨམ་སྲུ་གཉིས་ཐོན་ཡི་ལགས། བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སེང་ལགས། 2021་ལུ་རྒཔོ་ཨམ་སྲུ་བདུན་ཐོན་ཡི་ལགས། ཏེ་ཨ་ནི་བཟུམ་སྦེ་རོགས་རང་བཞིན་གྱིས་སྦེ་འོང་པ་ཅིན་ད་རེས་ནངས་པ་གི་མནོ་བསམ་མ་བཏང་པར་སང་ཕོད་གཞེས་ཕོད་ཀྱི་མནོ་བསམ་བཏང་སྟེ་སྦེ་ང་བཅས་ག་ར་གིས་རབ་རུབ་བཏང་མི་སེར་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད། མི་སེར་ལུ་རང་བཞིན་གྱིས་ར་ཕྱི་ལས་བང་ཆེན་བཙོང་སྟེ་སྦེ་ཨེབ་སྟེ་སྦེ་མ་ཤེས་ན་ནང་ན་ལས་ར་སེམས་ལས་སྤྲོ་བ་ཅིག་སྐྱེ་བཅུག་པ་ཅིན་དུས་ནམ་ཅིག་ཟེར་ཏེ་བརྒྱ་ཆ་ལས་100་ར་ག་དེ་སྦེ་ཨིན་རུང་བརྒྱ་ཆ་ལས་ཡར་བརྒྱ་ཡི་རྩ་ལུ་འདི་སྤར་འོང་ཟེར་བའི་རེ་བ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་རྒྱན་བཙུགས་མི་དང་དམངས་གཙོའི་རིང་ལུགས་ནང་བཙག་འཐུ་གི་རིམ་པ་ནང་མི་གི་ཁ་ཐུག་ལས་འབྲེལ་གཏོགས་འབད་ནི་གི་ཐབས་ཤེས་ཅིག་འདི་གིས་སྦེ་ཐོག་ལུས་སོཔ་བཟུམ་སྦེ་མི་གིས་དེ་སྦེ་ར་གསུངམ་ཨིན་པས་ཟེར། འགྲེམས་ཐོག་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་ཨིན་ལོ། ང་བཅས་བཅའ་མར་གཏོགས་དགོ་མནོ་རུང་བཅའ་མར་གཏོགས་མ་ཚུགས་ཟེར། དེ་བཟུམ་མའི་གི་བདེན་ཁུངས་བཟང་མི་ལེ་ཤ་འདུག་ལགས། ཨིན་རུང་ནཱ་བཙག་འཐུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གུ་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་དགོཔ་ལས་བརྟེན་ཏེ་གིས་སྦེ་དེ་གིས་སྟབས་མ་འགྲིག་པའི་གི་རྒྱབ་ཁུངས་མ་བཏུབ་བཏུབ་སྦེ་སེལ་གནང་དེས་ཟེར། ད་ད་རེས་ཀྱི་འདི་ནང་ངེའི་ཁ་ཐུག་ལས་མཇུག་ཅིག་ད་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་ཧེ་མ་ལས་རྐྱབ་ནུག། གཞི་འདི་གུ་བཟུང་སྟེ་གིས་སྦེ་ར་མཛད་དགོ་པས་ཟེར་ལགས། ད་ཚོགས་རྒྱན་བཙུགས་མི་མངམ་སྦེ་འོང་ནི་དང་བཙག་འཐུ་གི་རིམ་པ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་དུས་ཅི་བཙག་འཐུ་ལྷན་ཚོགས་ཀྱིས་སྤྱི་དང་མ་འདྲ་བའི་གི་ཐབས་ཤེས་གནས་སྐབས་གསརཔ་ཅིག་ག་ཅི་སྟོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར། ད་ཐབས་ཤེས་གནས་སྐབས་གསརཔ་ཟེརཝ་ད་ལུ་ཏེ་ཐད་ཀར་གསརཔ་འབད་བ་ཅིན་གསརཔ་འདི་གོམས་འདྲིས་ཚུད་ཚུད་ལུ་མི་སེར་གྱིས་དུས་ཚོད་ལེ་ཤ་འགོར་ནི་མས་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་ག་ཅི་ར་འབད་དེ་འབད་ཞུ་རུང་ཏེ་ཐབས་ལམ་གསརཔ་ཅིག་སྟོནམ་ད་ལུ་དེ་གིས་གོམས་འདྲིས་ཚུད་ནི་ལུ་ཨ་ཙི་ལཱ་ཁག་འདུག་ཟེར། ཏེ་གནམ་ལོ་2020 དང་21 ལུ་ནཱ་ག་ར་གིས་མཁྱེན་ས་ཨིན། ང་བཅས་ར་མི་འདི་ཚུ་ཕར་དང་ཚུར་ཡང་འགྱོ་ནི་མེད་ཟེར་ཞུ་ནི་སྦེ་ཨིན་སྨོ་ཤིག་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཨ་ནི་འབད་ནི་གི་དོན་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་མི་མང་གི་ཏེ་བཙག་འཐུ་གི་ཤེས་ཡོན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་གི་ཤེས་ཡོན་འདི་ལེགས་ཤོམ་སྦེ་ང་བཅས་མི་སེར་ཚུ་ལུ་སྤེལ་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ལྷན་འཛིན་གསུམ་གྱིས་སྦེ་དབུ་ཁྲིདཔ་གི་ཐོག་ལུ་སྦེ་རྫོང་ཁག་20 ནང་ག་ར་ནང་སོང་། ཨ་ནི་ཁར་ལུ་ཏེ་ང་བཅས་ཀྱིས་སྦྱོང་བརྡར་ཕུལ། དེ་ལས་རྫོང་ཁག་ཨ་ནཱ་ལས་ཕུལ་མི་འདི་གིས་ད་ལས་སྦེ་མར་རྒེད་འོག་སྤྱི་འོག་གཡུས་ཚན་ནང་ལུ་ཕར་སོང་སྦེ་ད་ཡོདཔ་ཅིག་རྫོང་ཁག་ག་ར་ནང་རྫོང་ཁག་གཅིག་གཉིས་ཅིག་ནང་གནས་སྟངས་ཀྱིས་མ་འགྲིག་པར་མཇུག་བསྡུ་མ་ཚུགསཔ་གཞན་མཇུག་བསྡུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ཀྱིས་དུས་ཐུང་གི་གློག་བརྙན་འདི་ཚུ་འདྲཝ་མ་འདྲཝ་ལེ་ཤ་བཟོ་སྟེ་སྦེ་ཏེ་ད་ཁ་ཙ་ལས་བཏོན་ནི་ནཱ་འགོ་བཙུགས་ཡི་ལགས། ཏེ་ད་ལས་མར་དེ་དང་འཁྲིལ་ཏེ་ཕུལ་འོང་ཞུ་ནི་སྦེ། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཏེ་ང་བཅས་ར་རེ་ཌི་ཡོ་ནང་ལུ་སྦེ་ང་བཅས་ཀྱིས་ཕུལ་ཕུལ་ས་ར་ཡོད་ཞུ་ནི་སྦེ། ད་རིས་ལས་ང་བཅས་ནཱ་རྒྱང་མཐོང་ནང་ལུ་ཕུལ་དོ་ཞུ་ནི་སྦེ། ང་བཅས་ཀྱིས་གོ་བ་ཨ་ནེམ་ཅིག་སྤྲོད་དེ་སྦེ་བཙག་འཐུ་ཁག་ཆེའི་སྐོར་ལས་དང་ག་ཅི་འབད་དགོཔ་བྱ་དགོཔ་འབད་དེ་ཨ་ནེམ་ཅིག་འབད་ཞིནམ་ལས་དེ་ལས་ལྷགཔ་འབད་བ་ང་བཅས་རེ་རེ་བཞིན་དུ་སྦེ་ཕྱི་ནང་འགྱོ་སྟེ་ལག་པར་བཤེད་དེ་འཐེན་ཏེ་ཕར་ཚོགས་རྒྱན་བཙུགས་ས་ནང་བཙུགས་ནི་གི་འོས་འབབ་ཡང་མིན་ནུག། འབད་ཐབས་ཡང་མི་ཆོག་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ག་ཅི་ར་ཨིན་ཞུ་རུང་ང་བཅས་ཀྱི་ནང་ན་ལུ་མི་གི་སྤྲོ་བ་སྐྱེ་ནི་གི་སོན་འདི་ང་བཅས་ཀྱིས་བཙུགས་དོ་ཞུ་ནི་སྦེ་ཨིན། ལགས། ད་ལས་མར་ལས་ར་འོང་མི་ག་ལས་ང་བཅས་མི་གིས་བཀག་རུང་བཀག་མ་ཚུགས་པར་ཐོན་འོང་། དུས་ཚོད་དུམ་གྲ་ཅིག་འགོར་དོ་འོང་ཟེར། དམངས་གཙོ་གི་རིང་ལུགས་འདི་འབྲུག་རྒྱལ་ཁབ་ནང་ལོ་15 ཨིན་མས། མི་སེར་ནང་འབད་བ་ཅིན་ལོ་15 འདི་ཏེ་རིངམ་ཨིན་པས་ཞུ་ནི་སྦེ་ཨིན་ལགས། རྒྱལ་རབས་ནང་ལུ་ལོ་15 འདི་དམངས་གཙོ་གི་རིང་ལུགས་ཕར་གཞན་ཁར་འབད་ལོ་བརྒྱ་བརྒྱ་སྦེ་འགྱོ་མི་ཚུ་ཡང་ད་ལྟོ་ནཱ་ཏེ་ར་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་བཟུམ་ཅིག་ནང་རིང་ལུགས་ལྷོད་པར་ལཱ་ཁག་རྐྱབ་དོ་ཞུ་ནི་སྦེ་ཨིན། དེ་འབདཝ་ད་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་ཡར་འགྱོ་ཡི། བཙག་འཐུ་ལྷན་ཚོགས་ང་ཡང་ཡོད་ནི་ཟེར་རྩ་ལས་ར་མེན། ང་བཅས་ནཱ་མི་རློབས་ཉུང་། ཁྲིམས་ལུ་གུས་ཞབས་བྱེད་མི། གོང་མ་གིས་བཀའ་གནང་མི་འོག་མ་གིས་ཉན་མི། འོག་མ་གིས་ཞུ་བ་ཕུལ་མི་གོང་མ་གིས་གསན་མི། ག་ར་ཕུན་སུམ་ཚོགས་ནི་འདི་གིས་ང་བཅས་ཀྱིས་གོམ་པ་མདུན་དུ་སྤོ་ནི་ནང་ལུ་ཏེ་གནམ་མེད་ས་མེད་དོགས་པ་མི་ཟ་བས་ཟེར། ཏེ་འབྲུག་མི་ག་ར་ལུ་ཏེ་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་སོ། ད་རིས་ང་ར་གིས་ཞུ་བ་ཕུལ་བཞིན་དུ་འགྲེམས་ཐོག་ཚོགས་རྒྱན་གྱི་གནད་དོན་གྱི་ཐོག་ལུ་ནཱ་གིས་མ་བཏུབ་བཏུབ་སྦེ་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ནཱ་ལས་ཕར་ཐབས་ལམ་དང་གནས་སྐབས་གསརཔ་འདི་ཚུ་ཟེརཝ་ད་ལུ་གོ་བརྡ་སྤེལ་ནི་དང་ཤེས་ཡོན་སྤེལ་ནི་འདི་ཨིན་པས། ནཱ་ལས་ཕར་རྒྱང་མཐོང་ནང་ཡང་འགོ་བཙུགས་གནང་ཡི་ཟེར་ནཱ་ལས་ཞུ་གནང་དེས་ཟེར་ལགས། ལོག་ཤུལ་ལས་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་ལས་ཕར་རིམ་པ་བཞིན་དུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོགཔ་ཀྱི་རིམ་པ་དེ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་འབད་ཆོགཔ་དང་དེ་བཟུམ་སྦེ་ཐེམ་ཐེ་ཁ་ལས་ཕར་བཙག་འཐུ་གི་རིམ་པ་འདི་ཚུ་ང་བཅས་ཀྱིས་གནད་དོན་གདམ་ཁ་རྐྱབ་སྟེ་གིས་སྦེ་གོ་སྐབས་ཞུ་འོང་ལགས། དེ་སྒང་གོ་སྐབས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་བྱ་སྦེ་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111་དེ་ལས་ཐད་ཀར་ཨང་232་ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་6་གི་ནང་འཁོད་ངོ་བཅར་དང་ཡང་ཅིན་e-recruitment system གི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2020་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23་ལས་སྤྱི་ཟླ་11པའི་སྤྱི་ཚེས་6་ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000་རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661་དང་17469794་དེ་ལས་གློག་འཕྲིན་ཁ་བྱང་bmhkarma@gmail.com་དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་110,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMDཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་བསྡུས། དབང་འདུས་ཕོ་བྲང་རིན་ཆེན་སྒང་གི་གཡུས་མཇུག་ལུ་ཡོད་པའི་ཁྱིམ་བརྟེན་ས་གི་ས་གོ་ནང་ལས་མགྱོགས་པ་ར་ཁྱིམ་ཚུ་ལོག་བཀྲམ་ནི་ཨིན་མས། དགེ་ལེགས་ཕུག་གི་རྩི་ས་བཀྲམ་མི་ལས་སྡེ་ཚུ་འབད་སར་རྩི་ས་ལངམ་སྦེ་མེད་པར་བདུན་ཕྲག་གཉིས་ལྷགཔ་ཅིག་སོང་ནུག། འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལྟག་མ་ཕྱི་རུ་ཆུ་ཚོད་ 9:30 ལུ་སའུ་དི་ཨ་ར་བི་ཡ་ལུ་སྦེ་ལེ་བ་ནོན་གྱི་རྐང་རྩེད་སྡེ་ཚན་དང་གཅིག་ཁར་མཐུན་འབྲེལ་གྱི་རྩེད་འགྲན་ཐེངས་གཉིས་པ་དེ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ཀྱི་ནུབ་དང་དབུས་ཕྱོགས་ཁ་ཐུག་ལུ་ཡོད་པའི་བཟོ་སྐྲུན་གྱི་ལས་སྡེ་ཚུ་དང་སྣུམ་འཁོར་ཊཱག་བཏང་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་ལུང་ཕྱོགས་ཀྱི་ཡན་ལག་ཡིག་ཚང་གིས་མགྱོགས་པ་ར་རིན་ཆེན་སྒང་གི་གཡུས་མཇུག་ལུ་ཡོད་པའི་ཁྱིམ་བརྟེན་ས་གི་ས་གོ་ནང་ལས་ཁྱིམ་ཚུ་བཀྲམ་ནི་ཨིན་མས། རྫོང་ཁག་བདག་སྐྱོང་གིས་ཁྱིམ་བཀོ་ས་གི་ས་གོ་དེ་གི་ཆོག་ཐམ་དུས་མཐུན་འབད་མ་བཏུབ་པའི་གི་ཤུལ་དུས་ཅི་སྤྱི་ཟླ་དང་པའི་ནང་ལུ་སྒོ་བསྡམས་ཡོདཔ་ཨིན་རུང་ཁ་ཙ་ཁ་ཉིནམ་གཞུང་གིས་གནང་བ་བྱིན་ཡོདཔ་ཨིན་མས། ནང་གཙང་ཆུ་བདའ་སྟེ་རིན་ཆེན་སྒང་གཡུས་ཀྱི་མཇུག་ལུ་ཡོད་པའི་བྱེམ་བཀོ་སའི་ས་གོ་དེ་ནང་ལས་བྱེམ་བཀོ་ནིའི་ལཱ་ཚུ་སྤྱི་ལོ་2014ལས་འགོ་བཙུགས་ནུག། ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ལོ་10ཐམ་མ་ལངམ་ཅིག་ནང་ས་གོ་དེ་ཁ་ལས་ནུབ་དང་དབུས་ཕྱོགས་ཀྱི་རྫོང་ཁག་13ནང་དངུལ་ཀྲམ་ས་ཡ་221དེ་ཅིག་གནས་པའི་བྱེམ་སྣུམ་འཁོར་ཊཱག་ 94000་བཀྲམ་ཡོདཔ་ཨིན་མས། ས་གོ་དེ་ནང་ཉམས་གསོའི་ལཱ་ཚུ་འབད་ཡོདཔ་མ་ཚད་ལམ་དེ་ཡང་བསལ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་རིན་ཆེན་སྒང་གཡུས་ཀྱི་མཇུག་ལུ་ཡོད་པའི་བྱེམ་བརྟེན་སའི་ས་གོ་དེ་སྒོ་བསྡམས་པའི་ཤུལ་YBMཟེར་སའི་ས་གོ་ལས་བྱེམ་བཀྲམ་སྟེ་འབད་རུང་སྤྱི་ཟླ་དྲུག་པ་དང་བདུན་པའི་ནང་བྱེམ་བཀྲམ་སྤེལ་གུ་ཐོ་ཕོག་ཅི་ཟེར་ཨིན་མས། ཏེ་YBMཟེར་མི་ས་གོ་དེ་རིན་ཆེན་སྒང་གི་ས་གོ་ལས་མི་ཊར་100དག་པ་ཅིག་གི་ས་ཁར་ཨིན་མས། ད་རེས་YBMས་གོ་ནང་ལས་ཉིནམ་རེ་ནང་བྱེམ་ཊཱག་150དེ་རེ་བཀྲམ་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་འདི་བྱེམ་ཨ་ཙི་དཀའ་ངལ་ཐོན་ཡི་ལགས། ད་ད་རེས་ནངས་པ་འབད་བ་ཅིན་འདི་ད་རོགས་ཁོང་གིས་ས་གོ་ཅིག་སྦེ་མི་སྟེར་བར་རྩ་འགེངས་ཏེ་ར་བཟའ་ཟླཝ་ཟེར་མི་ཨ་ནི་སྦེ་བརྟེན་ཏེ་ང་བཅས་ལུ་ད་རེས་ནངས་པ་ཨ་ཙི་འཇམ་ཏོང་ཏོ་སྦེ་ཐོབ་དོ་ལགས། ཨ་ནི་བཟུམ་སྦེ་ད་མ་གི་འདི་ཨ་ནི་སྦེ་ལོག་སྟེ་ར་འགོ་བཙུགས་གནང་པ་ཅིན་འདི་གནམ་མེད་ས་མེད་བཀའ་དྲིན་དགའ་ཚོར་ཆེ་ནི་མས་ལགས། དེ་དང་གཅིག་ཁར་སྣུམ་འཁོར་ཊཱག་བཏང་མི་ལ་ལུ་ཅིག་གིས་སླབ་མིའི་ནང་ད་རེས་ཁྱིམ་དང་ཟ་ཁང་གསརཔ་རྐྱབ་ནིའི་དོན་ལས་སྐྱིན་འགྲུལ་བཀག་ཆ་འབད་དེ་ཡོདཔ་ལས་བྱེམ་མཁོ་འདོན་བཀལ་མི་ཡང་ཚད་གཅིག་ལས་བརྒལ་མིན་འདུག་ཟེར་ཨིན་མས། རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་བྱེམ་བརྟེན་སའི་ས་གོ་བསྡམས་པའི་སྐབས་བྱེམ་བཀྲམ་མ་ཚུགས་པར་ལུས་མི་ལས་ད་ལྟོ་ཚུན་ཚོད་བརྒྱ་ཆ་90དེ་ཅིག་བཀྲམ་ཚར་ཡི་ཟེར་ཨིན་མས། ད་རུང་གནས་ཚུལ་གསར་བཏོན་དེ་ནང་སྤུ་ན་གཙང་ཆུ་བདའ་སྟེ་ཆུའི་ཚད་དེ་ཞོབ་དོ་ཡོདཔ་ལས་མགྱོགས་པ་ར་བྱེམ་ཐེབས་སྦེ་ས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་གི་རྩི་ས་བཀྲམ་མི་ལས་སྡེ་ཚུ་འབད་སར་རྩི་ས་ལངམ་སྦེ་མེད་པར་བདུན་ཕྲག་གཉིས་ལྷགཔ་ཅིག་སོང་ནུག། ཏེ་རྩི་སའི་ལས་སྡེ་ཚུ་གིས་སླབ་མིའི་ནང་ལུ་དེ་སྦེ་རྩི་ས་ལང་མ་ཚུགས་པའི་གི་དཀའ་ངལ་འདི་ཡང་རྒྱལ་ཁབ་ནང་འཁོད་ལུ་རྩི་ས་བཟོ་མི་འཕྲུལ་ཁང་ཚུ་ནང་ལས་ར་ཚད་གཅིག་ལས་བརྒལ་བཀྲམ་ནི་མིན་ནུག་ཟེར་ཨིན་མས། ཨིན་རུང་རྒྱལ་ཁབ་ནང་ལུ་རྩི་ས་བཟོ་མི་དབང་འཛིན་གསུམ་དང་འཁྲིལ་བ་ཅིན་ད་རེས་རྩི་ས་བཀྲམ་མ་ཚུགས་མི་འདི་ཡང་འཕྲུལ་ཁང་ཚུ་ལོ་ལྟར་ཉམས་བཅོས་ཀྱི་ལཱ་འབད་དོ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་གསར་སྤང་རྫོང་ཁག་ནང་ལུ་རྩི་ས་བཀྲམ་མི་ལས་སྡེ་དགུ་དེ་ཅིག་ཡོདཔ་ཨིན་མས། ད་རེས་ནངས་པ་དགེ་ལེགས་ཕུག་ལུ་ཡོད་མི་རྩི་ས་བཀྲམ་མི་ལས་སྡེ་ག་ར་ནང་རྩི་ས་མེད་པར་ཡོདཔ་ད་དེ་ཡང་རྩི་ས་བཀྲམ་མི་ལས་སྡེ་ཚུ་གིས་སླབ་མིའི་ནང་ད་རེས་འཕྲུལ་ཁང་ནང་ལས་ར་རྩི་ས་འོང་དོ་མེདཔ་སྦེ་བཤད་ཅི། དེ་དང་གཅིག་ཁར་རྩི་ས་བཟོ་མི་འཕྲུལ་ཁང་ཚུ་ནང་ལས་རྩི་ས་ཚུ་ཉིནམ་བཞི་དང་ལྔ་དེ་ཅིག་གི་བར་ན་ཚར་རེ་བཀྲམ་དོ་ཟེར་ཨིན་མས། ཨིན་རུང་རྩི་ས་བཀྲམ་མི་ལས་སྡེ་ཚུ་གིས་རྩི་ས་ལངམ་སྦེ་བཀྲམ་ནི་མེདཔ་ལས་ཧེ་མི་ཚུ་ཡང་དུས་ཡུན་དག་པ་ཅིག་ནང་རྫོགསཔ་མས་ཟེར་ཨིན་མས། དེ་ཡང་རྫོང་ཁག་དེ་ནང་ཚོང་འབྲེལ་གྱི་དོན་ལས་སྒྲིང་ཁྱིམ་རྐྱབ་མི་དང་གཞུང་གི་ལས་འགུལ་ཚུ་བཟོ་སྐྲུན་འབད་བའི་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཕར་ད་ཕེཀ་ཊི་རི་ནང་ལུ་ད་མིན་འདུག་ཅེས་ཟེར་མས། ཨ་ནི་འབད་ནི་དེ་ད་ལྟོ་སྐབས་ཅིག་ཉིནམ་བཅུ་ཐམ་བཅུ་གཅིག་དེ་ཅིག་ཡར་སོང་ལགས་མེད་པར་ཕར་ལས་གདུང་བསམ་གྱི་དེ། ལྷ་སྐྱིད་ཀྱི་དེ་དང་ཅིག་ལྷ་སྐྱིད་དེ་ཁོང་ཡང་ཨ་ཙི་ད་མ་དེ་ཐོན་ཏེ་དེ་ལས་བར་ན་སྐབས་ཅིག་ལས་ད་རེས་ཉིནམ་ལྔ་དྲུག་ཅིག་ཡར་སོང་ལགས་དེ་ལས་ཐོབ་པས། ང་བཅས་ཀྱིས་དེ་ཏ་རིག་4ནང་ལས་བཟོ་དོ་ཟེར་འབད་ནི་ཡར་སོང་ལགས་ཟེར། ཏེ་ཨ་ནི་ད་ཁ་ཙ་བར་ན་བར་ན་ལས་འོང་ཡི་ལགས་ཟེར། འོང་མི་འདི་ང་བཅས་ག་ར་ཀསི་ཊ་མར་ག་ར་ག་ར་གཅིག་ལུ་མ་བྱིན་པས་ལགས། ག་ར་ལུ་བགོ་བཤའ་རྐྱབ་སྟེ་ཕུལ་དོ་བ་ལགས། ཏེ་འོང་ནི་འདི་འོང་སྟེ་ར་སྡོད་ཡི་ལགས། ཏེ་ཞག་བཅུ་ཐམ་15ཨ་ནི་བཟུམ་གྱི་བར་ན་འོང་། ཏེ་དགེ་ལེགས་ཕུག་དཔལ་ལྡན་རྩི་ས་ལུང་ཕྱོགས་ཡིག་ཚང་དང་འཁྲིལཝ་ད་དུས་ཚོད་ཨ་ནེམ་ཅིག་ཁར་ཁོང་གི་འཕྲུལ་ཁང་གིས་ལོ་ལྟར་ཉམས་བཅོས་ཀྱི་ལཱ་འདི་འབད་བའི་བསྒང་ར་ཡོདཔ་ལས་རྩི་ས་བཀྲམ་མི་འདི་བཀག་བཞག་ཡི་ཟེར་ཨིན་མས། ཨིན་རུང་རྩིས་ས་ཚུ་ད་རེས་ཀྱི་བདུན་ཕྲག་ནང་ལུ་ར་ལོག་སྟེ་བཀྲམ་སྤེལ་འབད་འོང་ཟེར་བཤད་ཅི། དེ་བཟུམ་སྦེ་གདུང་བསམ་རྩིས་ས་དང་ལྷ་ཁང་རྩིས་ས་གིས་ཡང་ཁྲུས་ཁང་ཚུ་ལོ་ལྟར་གྱི་ཉམས་བཅོས་འབད་བའི་བསྒང་ཡོདཔ་ལས་རྩིས་ས་བཀྲམ་ནི་དེ་གནས་སྐབས་ཅིག་བཀག་བཞག་ཡི་ཟེར་ཨིན་མས། ཏེ་ལྷ་ཁང་གི་རྩིས་ས་ཚུ་ཉིནམ་དག་པ་ཅིག་གི་ཧེ་མ་ལས་བཀྲམ་ནི་འགོ་བཙུགས་ཡོད་རུང་གདུང་བསམ་རྩིས་ས་གི་རྩིས་ས་ཚུ་ད་རེས་ཀྱི་ཟླ་མཇུག་ཁ་ལས་ལོག་སྟེ་ར་བཀྲམ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་ཨམ་སྲུ་གཉིས་ཟ་ཁང་ཅིག་ནང་ལུ་སྨད་འཚོང་འཐབ་ཡོད་པའི་གི་དོགས་པ་ལུ་བརྟེན་ཏེ་དོ་དམ་ནང་ལུ་བཞག་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་ཨམ་སྲུ་གཉིས་ཀྱི་གྲས་ལས་གཅིག་ཟ་ཁང་གི་ཇོ་བདག་དང་གཞན་མི་དེ་སྨད་འཚོང་འཐབ་མི་སྦེ་བཞག་ནུག་ཟེར་ཨིན་མས། དེ་དང་གཅིག་ཁར་མི་སྡེ་བདག་གི་ཚུ་ནང་ལས་ཕར་དགེ་ལེགས་ཕུག་ཁྲོམ་ཁ་ལུ་སྨད་འཚོང་འཐབ་མི་དེ་ཡར་སེང་འགྱོ་དོ་ཡོདཔ་སྦེ་དྲི་བའི་གི་ཤུལ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ཚུ་གིས་ཉིན་ནུབ་མེད་པར་ལྟ་རྟོག་འབད་ནི་འགོ་བཙུགས་ནུག། ཨིན་རུང་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་གི་ཧོངས་ལས་གནད་དོན་དེ་གི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། བསམ་རྩེ་ལུ་ཇི་ཏི་དང་བིམ་ཊར་གྱི་ས་མཚམས་འགེགས་སྲུང་ཚུ་མཐའ་མཇུག་ལུ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་ནི་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ས་མཚམས་འགེགས་སྲུང་གཉིསཔ་དེ་ཡང་སྤྱི་ལོ་2020ལུ་རྒྱལ་ཁབ་ནང་ལུ་ནད་ཡམས་ཐོན་ཏེ་ས་མཚམས་ཚུ་སྒོ་བསྡམས་པའི་གི་ཤུལ་ལུ་ལོག་མ་ཕྱེ་བར་བཞག་ཡོདཔ་ཨིན་མས། ཨིན་རུང་ད་རེས་འགེགས་སྲུང་ལོག་སྟེ་སྒོ་ཕྱེ་མི་དང་བསྟུན་ཏེ་བཀྲ་ཤིས་ཆོས་གླིང་དྲུང་ཁག་དང་སྦོ་ལོགས་ཁའི་རྒེད་འོག་གི་མི་སེར་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་འགེགས་སྲུང་སྒོ་བསྡམས་ཏེ་བཞག་པའི་གི་སྐབས་མི་སེར་ཚུ་རྒྱ་གར་གྱི་ཁྲོམ་ཁར་འགྱོ་ནི་གི་དོན་ལུ་བསམ་རྩེ་གི་ཁྲོམ་ཁ་ལས་བསྐོར་ཏེ་འགྱོ་དགོཔ་ལས་དུས་ཚོད་ཐེབས་དགོཔ་མ་ཚད་ཟད་འགྲོ་ཡང་ལེ་ཤ་གནས་དོ་ཡོདཔ་ཨིན་མས། ནད་ཡམས་ཀྱི་བྱེལཝ་ཚུ་ཞི་སྟེ་རྒྱལ་སྤྱིའི་ས་མཚམས་ཚུ་ལོག་སྒོ་ཕྱེ་བའི་སྐབས་གསང་སྔགས་ཆོས་གླིང་རྒེད་འོག་གི་ཇི་ཏི་འགེགས་སྲུང་དང་ནོར་བུ་སྒང་རྒེད་འོག་གི་བིམ་ཊར་འགེགས་སྲུང་ཚུ་ནང་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་རྒྱུན་འགྲུལ་འཐབ་བཅུག་ནུག། ཏེ་བློན་ཆེན་གྱིས་ད་རེས་ཀྱི་བདུན་ཕྲག་ནང་བསམ་རྩེ་གི་མི་སྡེའི་འགོ་ཁྲིདཔ་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་འགེགས་སྲུང་དེ་ལུ་སྣུམ་འཁོར་ཆུང་བ་རྒྱུན་འགྲུལ་གྱི་དོན་ལུ་ལོག་སྟེ་སྒོ་ཕྱེ་ནི་སྦེ་གསལ་བསྒྲགས་གནང་ནུག། མི་སེར་ཚུ་གིས་སླབ་མིའི་ནང་འགེགས་སྲུང་གཉིསཔ་དེ་སྒོ་བསྡམས་བཞག་པའི་སྐབས་ཁོང་ཆ་ཁྱབ་རྒྱ་གར་གྱི་ཁྲོམ་ཚུ་ནང་འགྱོ་ནི་ལུ་ལཱ་ཁག་བཏང་དོ་ཡི་ཟེར་ཨིན་མས། དཔེར་ན་ཕུན་ཚོགས་གླིང་ལས་འགྱོ་དགོ་པ་ཅིན་བསམ་རྩེ་ལས་བསྐོར་ཏེ་འགྱོ་དགོཔ་ལས་དུས་ཡུན་ཆུ་ཚོད་3དང་4དེ་རེ་འགོརཝ་ཨིན། ནཱ་ལས་འགྱོ་བ་ཅིན་རང་གི་སྣུམ་འཁོར་ཚུ་ནཱ་བཞག་སྟེ་རྒྱ་གར་གྱི་སྣུམ་འཁོར་ཚུ་ནང་འཛུལ་འགྱོ་དགོ། ད་ང་བཅས་ར་ད་རྫོང་ཁག་ལས་བཙགས་ཏེ་གི་སྦེ་ཕར་བསམ་རྩེ་རྫོང་ཁག་མེན་གེཊ་སྨོ་ལགས། ཅེཀ་པོསཊ་ནང་ལས་འཐོན་དགོ་པས་གཟིགས་དགོ་པས་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དུས་ཚོད་གནམ་མེད་ས་མེད་འགོར་ཅི་ཟེར་ཞུ་ནི་ལགས། ཏེ་ད་ལྟོ་འབད་བའི་སྒང་ལས་ཏེ་ང་བཅས་ར་ནཱ་ལས་མར་འཇམ་ཏོང་ཏོ་སྦེ་ལགས། ཏེ་དུས་ཚོད་ཡང་འཕྲོ་བརླག་མེདཔ་སྦེ་ཡུདཔ་ཐེངས་ཅིག་ནང་ལས་མར་འགྱོ་སྟེ་ནཱ་ནཱ་གཟིགས་ཏེ་ཅ་ལ་འདི་ཚུ་ཡང་ཏེ་ང་བཅས་ར་ཕར་དང་ཚུར་ཚོང་འབྲེལ་འཐབ་དགོ་རུང་འཇམ་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། यहाँबाट कुनै बिमारीहरू འགེགས་སྲུང་ལོག་སྟེ་སྒོ་ཕྱེ་མི་དེ་གིས་ང་བཅས་ལུ་གློ་བུར་གྱི་གནས་སྟངས་རེ་ཐོན་ཏེ་ཕུན་ཚོགས་གླིང་དང་སི་ལི་གུ་རི་ལུ་འགྱོ་དགོཔ་ཐོནམ་ད་ཕན་སྦོམ་སྦེ་ཐོགས་ཚུགས། ས་གནས་འདི་ཚུ་ནང་འགྱོ་ནིའི་དོན་ལུ་དུས་ཡུན་ཆུ་ཚོད་1དང་2ལས་བརྒལ་མི་དགོ། अनि सिलगढी འགེགས་སྲུང་ལོག་སྟེ་སྒོ་ཕྱེ་མི་དེ་བཀྲ་ཤིས་ཆོས་གླིང་གི་མི་སེར་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཨིན་རུང་ས་གནས་ནང་ཚོང་རྐྱབ་མི་ཚུ་ཁོང་གི་ཚོང་ལཱ་དེ་ལེགས་ཤོམ་མི་འགྱོ་འོང་ཟེར་ཚ་གྱང་ལངས་ཏེ་འདུག། མི་ཚུ་གིས་ཅ་ལ་ཡོདཔ་ཅིག་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་རྒྱ་གར་གྱི་ཁྲོམ་ཚུ་ནང་ལས་ཉོཝ་མས། ང་བཅས་ནཱ་ལུ་ཅ་ལ་ཚུ་ཁྲལ་སྟབས་བདེ་སྦེ་འབག་འོང་དགོ་དོ་ཡོདཔ་ལས་རྒྱ་གར་གྱི་ཚོང་ཁང་ཚུ་དང་ཕྱདཔ་ད་གོང་ཨ་ཙི་མཐོ་སུ་ཡོད། ཁོང་ལ་ལུ་ཅིག་གིས་དུས་ཚོད་རྫོགས་ཏེ་ཡོད་པའི་ཅ་ལ་ཚུ་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་ང་བཅས་ཀྱི་མི་ཚུ་གིས་ལྟ་ར་མ་ལྟ་བར་ཉོཝ་མས། बस्तीको मान्छेहरूलाई थाहा छैन। དེ་འབདཝ་ལས་ཚོང་པ་ཚུ་གིས་འབད་བ་ཅིན་རྒྱ་གར་གྱི་ཁྲོམ་ཚུ་ནང་ལས་འབག་འོང་མི་ཅ་ཆས་ཚུ་གུ་ཁྲལ་བཀལ་ནིའི་ལམ་ལུགས་དམ་དམ་ཅིག་འགོ་བཙུགས་དགོཔ་འདུག་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་རྒྱ་གར་གྱི་ས་གོ་ནང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་ཆུང་བ་བཏང་མི་ཚུ་གིས་ལམ་འདི་བདའ་སྟེ་དེ་ཅིག་ར་མི་འགྱོ་བས་ཟེར་ཨིན་མས། ཏེ་བསམ་རྩེ་གི་ས་མཚམས་འགེགས་སྲུང་ག་རའི་ནང་ལས་མི་ཚུ་གིས་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་བསམ་གྲུབ་ལྗོངས་མཁར་ལུ་འགྱོ་ཆོགཔ་ཨིན་མས། ཨིན་རུང་མི་མང་སྐྱེལ་འདྲེན་བཱསི་ཚུ་རྒྱ་གར་གྱི་ལམ་བདའ་སྟེ་མི་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སའུ་ཏི་ཨ་ར་བི་ཡ་ལུ་སྦེ་འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལེ་པ་ནོན་གྱི་ཨམ་སྲུའི་སྡེ་ཚན་དང་གཅིག་ཁར་མཐུན་འབྲེལ་གྱི་རྩེད་འགྲན་ཐེངས་གཉིས་པ་དེ་སྐར་མ་10དེ་ཅིག་གི་རྒྱབ་ལས་རྩེད་འགྲན་འབད་ནི་ཨིན་མས། རྒྱལ་ཁབ་དྲུག་གི་བར་ན་གི་མཐུན་འབྲེལ་གྱི་རྩེད་འགྲན་དེ་ཡང་གཟའ་མིག་དམར་ལས་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རེས་འབྲུག་པའི་ཨམ་སྲུའི་སྡེ་ཚན་དེ་ཕི་ཕ་གི་གནས་རིམ་169ནང་ཚུད་དེ་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སྡེ་ཚན་ཁའི་ནང་ཕི་ཕ་གི་གནས་རིམ་137ནང་ཡོད་མི་ལེ་པ་ནོན་དང་གནས་རིམ་87ནང་ཡོད་མི་ལའོསི་གི་སྡེ་ཚན་གཉིས་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་འབྲུག་པའི་ཨམ་སྲུའི་སྡེ་ཚན་གྱིས་ཨེ་ཤི་ཡ་ཨམ་སྲུའི་ཨོ་ལིམ་པིག་གི་གོ་སྐབས་རྩེད་འགྲན་ནང་ལུ་རྩེད་འགྲན་ལེགས་ཤོམ་སྦེ་ར་འབད་ནུག། ཏེ་ད་རེས་ཀྱི་འབྲུག་པའི་སྡེ་ཚན་གྱི་མཐུན་འབྲེལ་གྱི་རྩེད་འགྲན་འདི་ཕི་ཕ་གི་ཡོངས་འབྲེལ་ནང་ལས་དངོས་མཐོང་སྦེ་བལྟ་ཚུགས་ནི་མས། འཛམ་གླིང་གསོ་བའི་ཚོགས་པ་གིས་རྒྱལ་སྤྱིའི་ཁྲག་ཤུགས་མཐོ་དྲགས་ཀྱི་སྙན་ཞུ་ཅིག་བཏོན་མི་དང་འཁྲིལ་བ་ཅིན་ཁྲག་ཤུགས་ཀྱི་ནད་གཞི་ཡོད་མི་ལྔ་གི་གྲས་ལས་ཏེ་མི་བཞི་ལུ་སྨན་བཅོས་ལེགས་ཤོམ་སྦེ་མ་འབད་བར་ཡོདཔ་ཨིན་མས། དོ་རུང་སྙན་ཞུ་འདི་ནང་ལུ་རྒྱལ་ཁབ་ཚུ་གི་ཧོངས་ལས་ཏེ་ནད་གཞི་གི་སྨན་བཅོས་ཚུ་ལེགས་ཤོམ་སྦེ་འབད་བ་ཅིན་མི་ས་ཡ་ལས་བཅད་དེ་ཤི་རྐྱེན་འབྱུང་ནི་ལས་བཀག་ཚུགས་ནི་ཨིནམ་སྦེ་བཀོད་དེ་འདུག། འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་ལུ་ཁྲག་ཤུགས་ཀྱི་ནད་གཞི་འདི་མི་གསུམ་གྱི་གྲས་ལས་གཅིག་ལུ་ཐོབ་དོ་ཡོདཔ་ཨིན་མས། ཁྲག་ཤུགས་ཀྱི་ནད་གཞི་འདི་གིས་མི་ཚུ་ལུ་མཛེ་ནད་དང་དོན་ཧིང་གི་ནད་གཞི་ཐོབ་དོ་ཡོདཔ་མ་ཚད་དོན་ཧིང་དང་མཁལ་རྡོག་མེདཔ་ཐལ་མི་དེ་བཟུམ་སྦེ་གཞན་མི་ནད་གཞི་ཚུ་ཐོབ་དོ་ཡོདཔ་ཨིན་མས། ཏེ་སྤྱི་ལོ་1990 ལས་2014ཚུན་ཁྲག་ཤུགས་ཀྱི་ནད་གཞི་ཐོབ་མི་འདི་ལོག་ལྟབ་ཀྱིས་ར་ཡར་སེང་སོང་ཡོདཔ་སྦེ་ཨིནམ་ད་དེ་ཡང་ནད་གཞི་ཐོབ་མི་འདི་ས་ཡ་650འབད་ས་ལས་ཐེར་འབུམ་གཅིག་ལྷགཔ་ཅིག་ལུ་ཡར་སེང་སོང་ནུག། ད་རུང་སྙན་ཞུ་དང་འཁྲིལ་བ་ཅིན་མི་ལོ་ན་རྒས་མི་དང་རིགས་རྒྱུད་ལས་ར་ནད་གཞི་ཡོད་མི་ཚྭ་ལེ་ཤ་ཡོད་པའི་བཞེས་སྒོ་ཟ་མི་དང་གཟུགས་ཁམས་བདེ་ཏོག་ཏོ་སྦེ་མེད་མི་དེ་བཟུམ་སྦེ་ཆང་འཐུང་མི་ཚུ་ལུ་ཁྲག་ཤུགས་ནད་གཞི་འདི་གི་ཉེན་ཁ་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། ཨིན་རུང་བཞེས་སྒོ་བཅུད་ཅན་སྦེ་ཟ་མི་དང་ཆང་དང་ཏམ་ཁུ་བཀོ་བཞག་དེ་ལས་ལུས་སྦྱོང་ཚུ་འབད་བ་ཅིན་དེ་གིས་ཁྲག་ཤུགས་མར་ཕབ་འབད་ནི་ནང་ཕན་ཐོགས་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཁྲག་ཤུགས་ཀྱི་ནད་གཞི་ཡོད་མི་ནདཔ་ཚུ་སྨན་བཅོས་ལེགས་ཤོམ་སྦེ་འབད་བ་ཅིན་སྤྱི་ལོ་1950གི་ནང་འཁོད་མི་ས་ཡ་76དོན་ཧིང་དང་འབྲེལ་བའི་ནད་གཞི་ལས་བརྟེན་ཤི་རྐྱེན་འབྱུང་ནི་ལས་བཀག་ཚུགས་ནི་ཨིནམ་མ་ཚད་མི་ས་ཡ་79མཛེ་ནད་ཐོབ་ནི་དང་མི་ས་ཡ་17དོན་ཧིང་མེདཔ་ཐལ་ནི་ལས་བཀག་ཚུགས་ནི་ཨིན་མས། ཏེ་སྙན་ཞུ་འདི་ནང་ལུ་རྒྱལ་ཁབ་ཚུ་གི་ཧོངས་ལས་ནད་གཞི་འདི་བཀག་ཐབས་འབད་ནི་ནང་ཧེ་མ་ལས་བརྟག་དཔྱད་འབད་ནི་དེ་བཟུམ་སྦེ་སྨན་བཅོས་ལེགས་ཤོམ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། དབང་འདུས་ཕོ་བྲང་རིན་ཆེན་སྒང་གི་གཡུས་མཇུག་ལུ་ཡོད་པའི་བྱེམ་བཏོན་ས་གི་ས་གོ་ནང་ལས་མགྱོགས་པ་ར་བྱེམ་ཚུ་ལོག་བཀྲམ་ནི་ཨིན་མས། དགེ་ལེགས་ཕུག་གི་རྩི་ས་བཀྲམ་མི་ལས་སྡེ་ཚུ་གིས་འབད་བ་ཅིན་རྩི་ས་ལངམ་སྦེ་མེད་པར་བདུན་ཕྲག་གཉིས་ལྷགཔ་ཅིག་སོང་ཡི་ཟེར་ཨིན་མས། འབྲུག་པའི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལྟག་མ་ཕྱི་རུ་ཆུ་ཚོད་9:30ལུ་སའུ་དི་ཨ་ར་བི་ཡ་ལུ་སྦེ་ཏེ་ལེ་བྷ་ནོན་གྱི་རྐང་རྩེད་སྡེ་ཚན་དང་གཅིག་ཁར་མཐུན་འབྲེལ་གྱི་རྩེད་འགྲན་ཐེངས་གཉིས་པ་དེ་རྩེད་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་7་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་དང་དེ་ལས་ཁྱིམ་ལཱ་དང་ས་བརྐོ་རྡོ་སློག་འབད་ནི་ཏེ་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཏེ་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་8་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉི་མའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་གཤིན་པོ་གི་ལཱ་འབད་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་འདི་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་བྱ་སྦེ་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323-111་དེ་ལས་ཐད་ཀར་ཨང་232ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་6གི་ནང་འཁོད་ངོ་བཅར་དང་ཡང་ཅིན་ཨི་རི་ཀུ་རུཊ་མེནཊ་སིསི་ཊེམ་གྱི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་ངོ་བཅར་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176823དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་110,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སི་སི་ཊི་བི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་4ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ཨི་ཨེམ་ཌི་ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་འབྲི་སྟེ་ཡོད་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཡུལ་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ད་རེས་ཐིམ་ཕུག་རྒྱལ་ས་ལུ་སྦེ་ནོར་བུ་ལའིཊ་ཟེར་མི་LED ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་LED ཤེལ་ཏོག་དང་དེའི་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་བུ་ལའིཊ་གིས་འབད་བ་ཅིན་ད་རེས་LED ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་48སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རེས་ཁྲོམ་ཁ་གི་ཚོང་ཁང་ཚུ་ལས་འབད་བ་ཅིན་དངུལ་ཀྲམ་200རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོ་བལྟཝ་ད་ལུ་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་འདི་ཕར་བཞུགས་མི་འདི་ཚུ་གིས་ག་ར་བཱལབ་སྔོན་མ་གི་དང་ཕུ་གི་བཱལབ་ཨ་ནི་དམརཔོ་འདི་ཧེ་ལོ་ཇེན་བཱལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ཝ་ཏེ་བཱལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ག་ཨ་ནི་བཱལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300་400སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བཱལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་འདི་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བཱལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དེ་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་བལྟཝ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བཱལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནང་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤཱན་གཉིས་གསུམ་ཅིག་ཡོད་ཡ་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བཱལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ག་ར་ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བཱལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིན་ན་ཏེ་ང་བཅས་ཨ་ནི་འདི་ཚུ་ཡང་ག་ར་ཊེསཊ་འབད་ཀོ་ལི་ཕའིཌ་འབད་ཞིན་ན་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིན་ན་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་ཟེར་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་ཟེར་ཨིན་ན་ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ། ལགས་ལགས། ང་བཅས་ཀྱིས་ སྟབས་ཅིག་འབད་བ་ཅིན་བལབ་ནང་ན་ལུ་ང་བཅས་ཀྱི་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB ཟེར་སླབ་མས་ལགས། Drivers on Board ཟེར་བལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ར་ནང་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་Drivers on Board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བལབ་དྲོད་བཏབ་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏབ་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་བཏོག་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱི་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཡོད། ཏེ་ཨ་ནི་B22ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱི་དེ་ལས་གཙོ་བོ་ར་ཅིག་ཨ་ནི་IC ཌ་རའི་ཝར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞུ་ན་ལགས། དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིན་ན་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ཁོང་ར་གི་ད་ཨ་ནི་ཝཊ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་དཔྱེ་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་བཅད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རོགས་ཨ་ཕི་ནང་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྟེ་ནཱ་ར་ཨ་ནི་བཟུམ་སྦེ་འབདཝ་ཨིན། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གི་སྦེ་དེ་ལས་ང་བཅས་ར་གི་ཏེ་LED གི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LED གི་ཤེལ་ཏོག་འདི་ལགས་ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LED གི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས། བལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བལབ་གི་100ཝཊ་དང་ད་རིས་ནངས་པ་གི་ད་ཨ་ནི་LED གི་བལབ་ཡོདཔ་ཅིག་ཝཊ་4འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་4འབད་མི་འདི་ལུ་དྭངས་འབད་མི་ཚུགས་པས་ལགས། དྭངས་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་5 6 7 9 10ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100ཝཊ་དང་ད་ནངས་པ་གི་ཝཊ་4གི་བར་ན་ལུ་ཁྱད་པར་ད་100ཝཊ་དང་ཝཊ་4གི་བར་ན་ཁྱད་པར་འདི་ད་96དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དྭངས་འབད་བ་ཅིན་ལགས། ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ཨ་ནི་ང་བཅས་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་LED དང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་དྭངས་དང་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བལབ་འདི་མི་སེར་འདི་ཚུ་གིས་ད་ལྟོ་ཡང་བརྒྱ་ཆ་90དེ་ཅིག་གིས་ཨ་ནི་ཧེ་ལོ་ཇེན་བལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བལབ་དཀརཔོ་འདི་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9ཝཊ་མས། ང་བཅས་ཀྱི་གོང་ཚད་འདི་88རྐྱངམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་བུང་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིན་མི་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་LED བལབ་བཟུམ་སྦེ་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟོ། དེ་ཕྱི་ཁ་ལས་ལྕགས་ཡང་མི་བཅག་ལགས། ག་དེ་ཅིག་ག་དེ་སྦེ་ད་བླུག་ལྕགས་ཡང་མི་བཅག། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུངས་མི་གུ་ད་ལོག་སྟེ་ག་དེམ་ཅིག་སྦེ་ད་ཨ་ནི་ཚུ་ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་LED ཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་ལོག་སྟེ་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་ཏེ་འབདཝ་ད་ལུ་ག་དེ་སྦེ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པོ་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བལབ་འདི་ཁོང་གིས་ཉོ་ཞིན་ན་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ད་བལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བལབ་ལུ་ཡོདཔ་ཅིག་ཏི་རུ་ ཁལ་རེ་འབད་རུང་ཡང་ན་15་རེ་འབད་རུང་ང་བཅས་ཀྱིས་བྱིན་ཞིནམ་ཨ་ནི་ལུག་ང་བཅས་ཀྱིས་ལུག་ཉོ་བས་ལགས། ཨ་ནི་ཉོ་ཞིནམ་དེ་ལས་ཨ་ནི་བལབ་འདི་ཚུ་ག་ར་ཕྱགས་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ན་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིནམ་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིནམ་དེ་ལས་ལུག་འདི་ཁོང་ར་ལུ་གོང་ཚད་ལས་50%་སྦེ་ཕབ་ཞིནམ་ང་བཅས་ཀྱིས་ལུག་འདི་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་གུ་རུ་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བལབ་འདི་ཚུ་ག་ར་སྒྲོམ་ཞིནམ་དེ་ལས་རོགས་གཡུས་ཁ་མཐའ་ཟུར་རོགས་ལྷ་ཁང་གྲྭ་ཚང་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བལབ་ཉོ་མ་ཚུགས་མི་གི་དེ་ལས་མི་ད་བལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རོགས་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པགས་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊ་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20་བཅད་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་LED་ཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གིས་སྒྲིག་ཁང་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་ཅིག་སྦེ་ཞུ་བ་ཅིན་འདི་ཏེ་ནང་ཟེར་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག་ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ཨ་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་DOB་ཟེར་ཨ་ནི་བཟུམ་ལེ་ཤ་ཏེ་ཨ་ནཱ་ལས་ཁོང་ཌའི་ཨོཌ་གིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ནཱ་IC་ཌ་རའི་བར་ཟེར་ལགས། ཏེ་ཨ་ནི་ད་9ཝཊ་གི་མས། 9ཝཊ་གི་IC་ཌ་རའི་བར་ཁོ་ར་གིས་ར་ཚོད་ལྟ་བསྟུན་བསྟུན་གྱིས་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་ད་པ་ལཱསི་ཟེར་ཨ་ནི་པ་ལཱསི་ད་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེ་ལེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུས་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་སྦེ་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་བས། ཕར་པན་ཅིང་ནང་ལུ་ཁོང་ཕར་པན་ཆ་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་DOB་དང་ཨ་ནི་IC་ཌ་རའི་བར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊི་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་མ་འདྲཝ་མ་འདྲཝ་འོན་འདི་མ་འདྲཝ་ལེ་ཤ་འདུག་ལགས། E27་ཨ་ནི་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་བི་ཊི་ཊུ་འདི་ལག་ལེན་འཐབ་སྟེ་ཏེ་ང་བཅས་ནོར་བུ་ལའིཊསི་གིས་ཏེ་བི་ཊི་ཊུ་གིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་ཨ་ནི་བི་ཊི་ཊུའི་པིན་བི་ཊི་ཊུའི་པིན་འདི་དེ་ལས་ང་བཅས་མ་ཝའི་ཡར་ཕིགསི་སིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་ར་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགསི་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀྲིམ་པར་མེ་ཤིན་ནང་བཙུགས། ཏེ་ཀྲིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀྲིམཔ་འབད་ཏེ་ཀྲིམཔ་འབད་ཞིནམ་ལས་དེ་ལས་ང་ནེགསི་པར་སཱན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བས། ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ཨ་ནཱ་9ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་ག་མིང་གི་དོན་ལུ་ཨ་ནི་མར་བཞག་ནི་གི་དོན་ལུ་ཕར་ག་མིང་ནང་ལུ་བཏང་པས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ད་ལྷོད་འོང་ལགས། སྒམ་མ་བཞག་པར། ཏེ་ཨ་ནི་ནང་ལས་ང་གིས་ནཱ་སྒམ་བཞག་སྦེ་ད་ནཱ་སྒམ་སྐམ་ས་ཨིན་ལགས་ནཱ་འདི། ཏེ་སྒམ་འདི་ཨ་ནི་སྦེ་འདི་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་སྒམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་སྒམ་བཞག་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་སྒམ་ཨ་ནི་སྦེ་ནཱ་སྒམ་བཞག་འོང་ལགས་ཨ་ནི་སྦེ། སྒམ་འདི་ཨ་ནི་པིན་ཏང་ཏ་སྦེ་བཞག་དགོ་ལགས་ཨ་ནི། ཏེ་ཨ་ནི་སྒམ་བཞག་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་པ་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནིཊ་1་དེ་ཅིག་ནང་སྐམ་སོང་ལགས་ཏེ། ཏེ་ཨ་ནི་སྦེ་མི་ནིཊ་1་དེ་ཅིག་ནང་སྐམ་ཚརཝ་ཅིག་ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་པ་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས། ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱི་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་སྒམ་བཟུམ་ཅིག་འབད་བ་ཅིན་སྒམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མར་གྱི་B22བཟུམ་ཅིག་འབད་བ་ཅིན་B22ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར་ཏེ་ཁྲིག་ཁྲི་ཨ་ནི་སྐད་ཅིག་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝ་ཡར་ཀ་ནེག་ཤཱན་འདི་ཚུ་ལགས། དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནལ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRP རེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRP སེཊ་སྦེ་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས། ད་གོང་ཚད་ཀྱི་ཐད་ལུ་འབད་རུང་ད་རིས་ནཱ་LED དང་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ད། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱི་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མི་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱི་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ང་བཅས་ཀྱི་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་དགའ་ཐོབ་སྦེ་ཉོ་འབག་མས་པ་ལགས། ཏེ་དགའ་ཐོབ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཕྱདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་སྦེ་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེ་སང་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུང་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་བསྐྱོད་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མེན་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ། ཏེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ཅི་ད་རིས་འདི་བཟུམ་སྦེ་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚར་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རུང་གི་དོ་གཏད་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གིས་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རུང་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལང་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་LED ང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་ད་ཨེ་སེམ་བི་ལི་འདི་ཚུ་བཟོ་སྦེ་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80000དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བལ་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ཐིམ་ཕུག་དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བསྐྱལ་ཡི་ལགས། ཏེ་ཨ་ནེམ་ཅིག་བསྐྱལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བསྐྱལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་འབུམ་25དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ཏེ་དོ་རུང་ར་ད་ ཁ་སྐོང་འབད་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་རིས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་འདི་ཚུ་ག་དེ་སྦེ་འདུག་ལགས། དེ་ཡོད་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་པ་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160དེ་ཅིག། དེ་ལས་ཨ་ནི་ཝཊ་12ལུ་འདི་ང་བཅས་གོང་ཚད་121དེ་ཅིག་སྦེ། ད་གོང་ཚད་པ་ཨ་ནི་ཨེལ་ཨི་ཌི་བཱལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཁ་ཨ་ནི་ཧ་གོ་དགོཔ་འདི་ཁག་ཆེ་བས་པ་ལགས། ཏེ་ཁོང་གིས་ཨ་ནི་སྦེ་ད་དཔྱེ་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་པ་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་བརྡ་ཁྱབ་ཐེབས་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་དགོ་ནི་ཟེར་ང་བཅས་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོངམ་འོང་ས་མས། ད་ང་བཅས་ཀྱིས་ཕར་ནམ་ག་དེ་ཅིག་བསྐྱལ་ཚུགས་ག་ག་དེ་སྦེ་བསྐྱལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བཱལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བཱལབ་ཝཊ་5དང་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་ལྡོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་ གི་ད་རིས་ཨ་རྟག་ལག་ལེན་འཐབ་མི་འདི་བ་ལས་བརྒྱ་ཆ་70དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྲུང་བྱ་སྦེ་ས་སྟོང་ཡོད་ཟེར་ཨིན་མས། དང་འདོད་ཡོད་མི་ཚུ་གིས་www.rma.org.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111་དེ་ལས་ཐད་ཀར་ཨང་232ཀྱི་ནང་འབྲེལ་བ་འཐབ་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་6གི་ནང་འཁོད་ངོ་བཅར་དང་ཡང་ཅིན་ཨི་རི་ཀུ་རུཊ་མེནཊ་སིསི་ཊེམ་གྱི་ཐོག་ལས་བཙུགས་རུང་བཏུབ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱི་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com་དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176827 དང་17235346 དེ་ལས་17766771 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་108,085 སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་CCTV བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་3་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་EMD ཚུ་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16་ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་ཨི་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཆེ་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབའ་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ཨ་ སོས་ཏེ། འགྱུར་མེད་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་ཤེས་ཀུན་གྲོལ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, I'm Chuni Zukselden with the news in English in the headlines. NRDCL's Shar region to resume sand supply from its dredging site below Rinchengang village soon. Cement supply shortage affects construction works in Sarpang. And Bhutan playing Lebanon in ongoing women's international friendly tournament in Saudi Arabia. There is good news for construction companies and truckers in western and central regions. The Shar branch of Natural Resources Development Corporation Limited in Wangdue Phodrang will soon resume its sand supply from the site below Rinchengang village. The dredging site was closed in January this year after the district administration did not approve the renewal of the site. However, the government gave approval recently. This area below Rinchengang village along the Punatsangchhu is the dredging site. Dredging works at the site first began in 2014. In about a decade, the NRDCL supplied almost 94,000 truckloads of sand worth about 220 million ngultrum to 13 districts in western and central regions from the dredging site. Restoration works at the site was carried out and road leading to the site is being constructed. According to the NRDCL officials, sand supply was affected in June and July months despite supplying sand from the YBM area after the closure of the site below Rinchengang village. The YBM area is located about a few hundred meters away from the Rinchengang site. For now, the YBM site supplies around 150 truckloads of sand every day. Truckers BBS talked to welcomed the news of the dredging site reopening. ད་ཧེ་མ་འབད་བ་ཅིན་འདི་བྱེ་མ་ཚུ་དཀའ་ངལ་ཐོན་ཡི་ལགས། Earlier, we faced problems, but these days we are getting enough sand, though there is only one dredging site. NRDCL people are working tirelessly. Likewise, I would be grateful if the dredging site below Rinchengang village could be reopened. ལོག་སྟེ་ར་འགོ་བཙུགས་གནང་བ་ཅིན་འདི་གནམ་མེད་ས་མེད་བཀའ་དྲིན་དགའ་ཚོར་ཆེ་ནི་མས་ལགས། Meanwhile, some truckers said with the moratorium on new housing and hotel construction loans, there is limited demand in the market. According to a news release from the NRDCL, almost 90% of the supply backlog due to the site's closure has been met so far. The news release also stated that with the water level along the Punatsangchhu receding, additional stock sand will be available apart from the dredged sand. For Changa Dorji, Tsering Deki for BBS News. It has been over 2 weeks since cement agents of Gelephu in Sarpang have been grappling with a shortage of cement. This, according to the agents, is due to limited supply from local factories. The three cement factories in the country have halted the supply due to annual factory maintenance. There are about nine cement agents in the district. Most cement stockyards are empty these days. Cement agents say cement factories have halted their regular supply. Meanwhile, the cement factories have been ensuring delivery of limited stock every 4 to 5 days. However, according to cement agents, the limited stock gets exhausted within hours due to the ongoing construction of both commercial buildings and government projects in the district. There is a shortage of cement supply from the factories. It has been about 10 to 11 days since Dungsam Cement last supplied us. Haki had a similar issue, but it has been 4 to 5 days since we started receiving cement from them. We ran out of cement stock on the 4th of this month. While we did receive consignments in between, we had to equally distribute them among our customers. We started receiving the supply in between 10 to 15 days. According to officials from the Penden Regional Cement Depot Office in Gelephu, they carry out their annual factory maintenance at this time of the year, due to which they halted supply. However, Penden Cement will resume supply within this week. Likewise, Dungsam Cement and Lhaki Cement said due to annual factory maintenance, they had to stop regular supply. While Lhaki resumed cement supply a few days ago, Dungsam Cement is expected to resume supply from the end of this month. For Karma Wangdi, Singye Dema, BBS News. In Sarbang, two women are under police custody on suspicion of running a prostitution racket in Gelephu town. The women were arrested from a hotel last evening. According to sources, one of the detained women is the hotel owner and the other has been specifically employed as a prostitute. The Gelephu police have been doing 24-hour patrolling after concerns were expressed on social media about growing trends of prostitution practices in Gelephu town. Meanwhile, the Gelephu police said the case is under investigation. Bhimtal border check posts in Samtse are finally open to light vehicles. The two check posts remained closed since international borders were sealed when the COVID-19 pandemic started in 2020. This latest development has relieved residents of Tashichhoeling Dungkhag and nearby gewogs who otherwise had to take a long detour via Samtse town to go to nearby Indian towns, a routine which residents said was time-consuming and economically burdensome. When international borders reopened following the pandemic, only heavy vehicles were allowed to enter and exit via the Jiti check post in Sangachoeling Gewog and Bhimtal check post in Norbugang Gewog. During a meeting with local leaders in Samtse earlier this week, the Prime Minister announced that the check post can be opened for light vehicles. Residents say the closure of these two check posts has caused them inconveniences while visiting Indian towns. For instance, if we had to go to Phuentsholing, we had to travel till Samtse. It used to take us 3 to 4 hours to reach Phuentsholing. Likewise, while traveling via this border, earlier we were not allowed to take our cars. We had to travel in Indian vehicles. Earlier, for us to visit Indian towns, we had to travel to Samtse, and from there we could only enter India. Now that we have access from the Jiti border, things will be much easier, faster, and convenient for us. This initiative will help us immensely during medical emergencies when we must go to Siliguri or Phuentsholing. It will now only take us about 1 to 2 hours to reach these places. While the news came as a delight to Tashichhoeling residents, local businesses have mixed reaction. They are concerned about losing business to the Indian market. बाहिरबाट त्यस्तै सामानहरू लिएर आउँछ। People will buy almost everything from the nearby Indian towns as they will get it for cheap. Since we pay tax and bring goods here, our prices will be slightly higher compared to the shops in India. They do not have to pay tax, and some of them will also try to sell expired products at even cheaper rates. But our people won't know this and buy everything. बस्तीको मान्छेहरूलाई थाहा छैन। Business owners suggest introduction of stringent taxation system at the check post for goods brought in from neighboring Indian towns. However, officials say light vehicle drivers do not use the check post much for now due to poor road condition on the other side. People can also travel to Phuentsholing, Gelephu and Samdrup Jongkhar from all border check posts in Samtse. However, public transport buses will not be allowed to travel via Indian routes. For Pasang Dorji in Samtse, this is Sonam Yuden for BBS News. The World Health Organization's first ever report on the devastating global impact of high blood pressure show that four out of every five people who live with hypertension are not adequately treated. The report shows if countries can scale up coverage, 76 million deaths could be avoided. Hypertension affects one in three adults worldwide. This common deadly condition leads to stroke, heart attack, heart failure, kidney damage, and many other health problems. The number of people living with hypertension has doubled from 650 million to over 1.3 billion between 1990 and 2019. According to the report, older age, genetics, eating high salt diet, not being physically active, and drinking too much alcohol can increase the risk of hypertension. Lifestyle changes like eating a healthier diet, quitting tobacco, and being more active can help lower blood pressure. The report states that some people may need medicines that can control hypertension effectively and prevent related complications. The report urges countries to prioritize prevention, early detection, and effective management of hypertension, which are the most cost-effective interventions in healthcare. According to the report, the economic benefits of improved hypertension treatment programs far outweighs the costs involved. The report states that if patients are effectively treated, it could prevent 76 million deaths, 120 million strokes, 79 million heart attacks, and 17 million cases of heart failure between now and 2050. Singye Dema, BBS News. In sports, the Bhutanese women's football team is currently trailing Lebanon by one goal in its opening match of the International Women's Friendly Tournament. Bhutan conceded midway through the first half. The Dragon Girls almost equalized a few minutes later, but the goal was ruled out for offside. The Six Nation tournament kicked off on Monday at the King Fahd Sports City Stadium in the city of Taif, Saudi Arabia. Bhutan, ranked 169th in the latest FIFA Women's Ranking, is pegged in Group B with Laos and Lebanon, who are ranked 87th and 137th respectively. The tournament for the Bhutanese team comes at the back of impressive displays during the first round of Women's Olympic Qualifying Asia earlier this year. The match can be viewed on FIFA's website. A recap of the headlines now. NRDCL's Shar region to resume sand supply from its dredging site below Rinchengang village soon. Cement supply shortage affects construction works in Sarpang. And Bhutan leading Lebanon at the break in ongoing Women's International Friendly Tournament in Saudi Arabia. In the weather update from the National Center for Hydrology and Meteorology, the next three days will be cloudy with light rainfall. Southern and central parts of the country can expect moderate to isolated heavy rainfall during the same period. That is all from the newsroom today. For more details and updates, visit bbs.bt. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, Birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed-circuit television, CCTV, 2023. E-bids must be submitted online on 3rd of October 2023 before 5 p.m. and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m. and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed circuit television, CCTV, 2023. E-bids must be submitted online on 3rd of October 2023 before 5 p.m. and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m. and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m. and it will be opened on the same day at 11 a.m. For further clarification, please call 322600 during office hours or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02-322-600 during office hours. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the Million Fruit Tree Plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་གླུ་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་ག་ཕུབ་ཨིན་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་ག་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་20་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་ཌ་ལའི་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་ཨིན། ཏེ་འདི་ནང་ལུ་ང་བཅས་སྡེ་ཚན་ཡོངས་བསྡོམས་40་ཡོད་ཟེར་ཞུ་ནི་ཨིན། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་ཨིན། Hallo, guten Tag. 私は健長です。健長と呼んでください。 Soy de Defensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkholum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐལ་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོག་ཡར་ལོང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིན་ན་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོཔ་སྦེ་བཀའ་གྲོས་ཞིན་ན་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kuri-Sampa-Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། ཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི། ག་དེ་སྦེ་ཡུསི་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་རྐྱངམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་རྐྱངམ་ཅིག་གིས་མ་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed circuit television, CCTV, 2023. E-bids must be submitted online on 3rd of October 2023 before 5 p.m., and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed circuit television, CCTV, 2023. E-bids must be submitted online on 3rd of October 2023 before 5 p.m. and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m. and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m. and it will be opened on the same day at 11 a.m. For further clarification, please call 322600 during office hours or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. Kuzuzangpo, I'm Chunizuk Selden with the news in English in the headlines. NRDCL's Shar region to resume sand supply from its dredging site below Rinchengang village soon. Cement supply shortage affects construction works in Sarpang. And Bhutan playing Lebanon in ongoing Women's International Friendly Tournament in Saudi Arabia. There is good news for construction companies and truckers in western and central regions. The Shar branch of Natural Resources Development Corporation Limited in Wangdue Phodrang will soon resume its sand supply from the site below Rinchengang village. The dredging site was closed in January this year after the district administration did not approve the renewal of the site. However, the government gave approval recently. This area below Rinchengang village along the Punatsangchhu is the dredging site. Dredging works at the site first began in 2014. In about a decade, the NRDCL supplied almost 94,000 truckloads of sand worth about 220 million ngultrum to 13 districts in western and central regions from the dredging site. Restoration works at the site was carried out and road leading to the site is being constructed. According to the NRDCL officials, sand supply was affected in June and July months despite supplying sand from the YBM area after the closure of the site below Rinchengang village. The YBM area is located about a few hundred meters away from the Rinchengang site. For now, the YBM site supplies around 150 truckloads of sand every day. Truckers BBS talked to welcomed the news of the dredging site reopening. ད་ཧེ་མ་འབད་བ་ཅིན་འདི་བྱེ་མ་ཚུ་དཀའ་ངལ་ཐོན་ཡི་ལགས། Earlier, we faced problems, but these days we are getting enough sand, though there is only one dredging site. NRDCL people are working tirelessly. Likewise, I would be grateful if the dredging site below Rinchengang village could be reopened. ལོག་སྟེ་ར་འགོ་བཙུགས་གནང་བ་ཅིན་འདི་གནམ་མེད་ས་མེད་བཀའ་དྲིན་དགའ་ཟེར་ཞུ་ནི་མས་ལགས། Meanwhile, some truckers said with the moratorium on new housing and hotel construction loans, there is limited demand in the market. According to a news release from the NRDCL, almost 90% of the supply backlog due to the site's closure has been met so far. The news release also stated that with the water level along the Punatsangchhu receding, additional stock sand will be available apart from the dredged sand. For Changa Dorji, Tsering Dicki for BBS News. It has been over 2 weeks since cement agents of Gelephu in Sarpang have been grappling with a shortage of cement. This, according to the agents, is due to limited supply from local factories. The three cement factories in the country have halted the supply due to annual factory maintenance. There are about nine cement agents in the district. Most cement stockyards are empty these days. Cement agents say cement factories have halted their regular supply. Meanwhile, the cement factories have been ensuring delivery of limited stock every 4 to 5 days. However, according to cement agents, the limited stock gets exhausted within hours due to the ongoing construction of both commercial buildings and government projects in the district. There is a shortage of cement supply from the factories. It has been about 10 to 11 days since Dungsam Cement last supplied us. Haki had a similar issue, but it has been 4 to 5 days since we started receiving cement from them. ང་བཅས་ཀྱིས་འདི་ཏ་རིག་བཞི་ནང་ལས། We ran out of cement stock on the 4th of this month. While we did receive consignments in between, we had to equally distribute them among our customers. We started receiving the supply in between 10 to 15 days. ཨ་ནི་བཟུམ་གྱི་བར་ན། According to officials from the Penden Regional Cement Depot Office in Gelephu, they carry out their annual factory maintenance at this time of the year, due to which they halted supply. However, Penden Cement will resume supply within this week. Likewise, Dungsam Cement and Lhaki Cement said due to annual factory maintenance, they had to stop regular supply. While Lhaki resumed cement supply a few days ago, Dungsam Cement is expected to resume supply from the end of this month. For Karma Wangdi, Singye Dema, BBS News. In Sarpang, two women are under police custody on suspicion of running a prostitution racket in Gelephu town. The women were arrested from a hotel last evening. According to sources, one of the detained women is the hotel owner and the other has been specifically employed as a prostitute. The Gelephu police have been doing 24-hour patrolling after concerns were expressed on social media about growing trends of prostitution practices in Gelephu town. Meanwhile, the Gelephu police said the case is under investigation. The Jiti and Bhimtal border check posts in Samtse are finally open to light vehicles. The two check posts remained closed since international borders were sealed when the COVID-19 pandemic started in 2020. This latest development has relieved residents of Tashicholing Dungkhag and nearby gewogs who otherwise had to take a long detour via Samtse town to go to nearby Indian towns, a routine which residents said was time-consuming and economically burdensome. When international borders reopened following the pandemic, only heavy vehicles were allowed to enter and exit via the Jiti check post in Sangacholing Gewog and Bhimtal check post in Norbugang Gewog. During a meeting with local leaders in Samtse earlier this week, the Prime Minister announced that the check post can be opened for light vehicles. Residents say the closure of these two check posts has caused them inconveniences while visiting Indian towns. For instance, if we had to go to Phuentsholing, we had to travel till Samtse. It used to take us 3 to 4 hours to reach Phuentsholing. Likewise, while traveling via this border, earlier we were not allowed to take our cars. We had to travel in Indian vehicles. Earlier, for us to visit Indian towns, we had to travel to Samtse, and from there we could only enter India. Now that we have access from the Jiti border, things will be much easier, faster, and convenient for us. This initiative will help us immensely during medical emergencies when we must go to Siliguri or Phuentsholing. It will now only take us about 1 to 2 hours to reach these places. While the news came as a delight to Tashicholing residents, local businesses have mixed reaction. They are concerned about losing business to the Indian market. बाहिरबाट त्यस्तै सामानहरू लिएर आउँछ। People will buy almost everything from the nearby Indian towns as they will get it for cheap. Since we pay tax and bring goods here, our prices will be slightly higher compared to the shops in India. They do not have to pay tax, and some of them will also try to sell expired products at even cheaper rates. But our people won't know this and buy everything. बस्तीको मान्छेहरूलाई थाहा छैन। Business owners suggest introduction of stringent taxation system at the check post for goods brought in from neighboring Indian towns. However, officials say light vehicle drivers do not use the check post much for now due to poor road condition on the other side. People can also travel to Phuentsholing, Gelephu and Samdrup Jongkhar from all border check posts in Samtse. However, public transport buses will not be allowed to travel via Indian roads. For Pasang Dorji in Samtse, this is Sonam Yuden for BBS News. The World Health Organization's first ever report on the devastating global impact of high blood pressure show that four out of every five people who live with hypertension are not adequately treated. The report shows if countries can scale up coverage, 76 million deaths could be avoided. Hypertension affects one in three adults worldwide. This common deadly condition leads to stroke, heart attack, heart failure, kidney damage, and many other health problems. The number of people living with hypertension has doubled from 650 million to over 1.3 billion between 1990 and 2019. According to the report, older age, genetics, eating high salt diet, not being physically active, and drinking too much alcohol can increase the risk of hypertension. Lifestyle changes like eating a healthier diet, quitting tobacco, and being more active can help lower blood pressure. The report states that some people may need medicines that can control hypertension effectively and prevent related complications. The report urges countries to prioritize prevention, early detection, and effective management of hypertension, which are the most cost-effective interventions in healthcare. According to the report, the economic benefits of improved hypertension treatment programs far outweighs the costs involved. The report states that if patients are effectively treated, it could prevent 76 million deaths, 120 million strokes, 79 million heart attacks, and 17 million cases of heart failure between now and 2050. Singye Dema, BBS News. In sports, the Bhutanese women's football team is currently trailing Lebanon by one goal in its opening match of the International Women's Friendly Tournament. Bhutan conceded midway through the first half. The Dragon Girls almost equalized a few minutes later, but the goal was ruled out for offside. The Six Nation tournament kicked off on Monday at the King Fahd Sports City Stadium in the city of Taif, Saudi Arabia. Bhutan, ranked 169th in the latest FIFA Women's Ranking, is pegged in Group B with Laos and Lebanon, who are ranked 87th and 137th respectively. The tournament for the Bhutanese team comes at the back of impressive displays during the first round of Women's Olympic Qualifying Asia earlier this year. The match can be viewed on FIFA's website. A recap of the headlines now. NRDCL's Shar region to resume sand supply from its dredging site below Rinchengang village soon. Cement supply shortage affects construction works in Sarpang. And Bhutan leading Lebanon at the break in ongoing Women's International Friendly Tournament in Saudi Arabia. In the weather update from the National Center for Hydrology and Meteorology, the next three days will be cloudy with light rainfall. Southern and central parts of the country can expect moderate to isolated heavy rainfall during the same period. That is all from the newsroom today. For more details and updates, visit bbs.bt. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed-circuit television, CCTV, 2023. E-bids must be submitted online on 3rd of October 2023 before 5 p.m., and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed-circuit television, CCTV, 2023. E-bids must be submitted online on 3rd of October 2023 before 5 p.m., and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission, satellite, and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02-322-600 during office hours. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། འདི་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the Million Fruit Tree Plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ཡོངས་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚན་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私は健長です。健長と呼んでください。 Soy de Difensora de Paz. Y estou studiando l'italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkholum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla Cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་བཅས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the Nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིན་ན་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོ་པའི་བཀའ་གྲོས་ཞིན་ན་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa-Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། ཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུས་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི། ག་དེ་སྦེ་ཡུས་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ཊི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest national service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མེན། དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The national service programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Royal Monetary Authority of Bhutan announces the vacancy for the post of security personnel. All eligible Bhutanese citizens interested to apply are requested to visit www.rma.org.bt for detailed information or contact Human Resources Division, RMA, at 323111, extension number 232 during office hours. The interested applicants shall submit application within 6th of October 2023, either through RMA e-recruitment system or in person. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, whitewater rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Telecom Limited invites e-bids from eligible firms for the supply of BT closed circuit television, CCTV, 2023. E-bids must be submitted online on 3rd of October 2023 before 5 p.m., and it will be opened on 4th of October 2023 at 2 p.m. EMD must be submitted in hard copy to the nearest BT office. For details, please log on to www.tender.bt or email at procurement@bt.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐད་མར་ཕབ་གནང་ཤིག་ལགས་དང་པ་ར། ལགས་ལགས། ད་འབདན་ག་གསུང་དོ་ལགས། ཧ་ལས་ཤིང་འོང་ཅིག་ཞུ་དོ་ལགས། མེན་ན་མནོ་ཅིག་ད་ཨིན་པས་ལགས། ད་རིས་སྦོ་ལོགས་མར་ཡང་ཆརཔ་རྐྱབ་དོ་འོང་ད་ང་བལྟ་བ་ཅིན་ལགས། ནཱ་ལས་མར་ཁ་ཙ་ཕྱི་རུ་ལས་འགོ་བཙུགས་ད་རེས་རྐྱབ་སྟེ་ར་ཡོད་ཟེར་ཞུ་ལོ་ལགས། ནཱ་ཐིམ་ཕུག་ཡང་ཨ་ནི་ཁ་ཙ་ཡུདཔ་ཅིག་ཧ་ལམ་ད་ཉིམ་འཛུལ་མ་འཛུལ་ཅིག་ཁ་ལས་